ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འགྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཚར་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། ཏེ་དུས་སྟོན་དེ་ནང་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་དང་མི་དབང་སྐུ་འཁོར་དེ་ལས་གཞན་མི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཀི་དེབ་དེ་ཡང་གུ་རུ་རིན་པོ་ཆེ་དང་ཁོ་རའི་གི་ཟངས་མདོག་དཔལ་རི་གི་སྐོར་ལས་འཁོད་དེ་ཡོད་པའི་བམ་ཚན་མཇུག་ཨིན་མས། ཏེ་ཀི་དེབ་དེ་ནང་ལུ་བུམ་ཐང་སྐུ་རྗེས་ལྷ་ཁང་གིས་མ་དོ་བར་དིལ་མགོ་མཁྱེན་བརྩེ་རིན་པོ་ཆེ་དང་མི་དབང་རྒྱལ་ཡུམ་མཆོག་དེ་ལས་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་རྣམས་ཀྱི་བར་ན་ཆོས་ཀྱི་འབྲེལ་བ་ཡོད་པའི་སྐོར་ལས་ཡང་འཁོད་དེ་ཡོདཔ་ཨིན་མས། ད་རུང་དེ་ནང་ལུ་མི་དབང་རྒྱལ་ཡུམ་མཆོག་གི་ཐུགས་མཉེས་ཤོས་ཅིག་ཨིན་མི་སྨོན་ལམ་དང་གསོལ་འདེབས་ཚུ་ཡང་ཚུད་དེ་ཡོདཔ་ཨིན་མས། ཏེ་ཀི་དེབ་དེ་ལས་ཐོབ་པའི་གི་མ་དངུལ་ཚུ་གིས་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་བློ་གཏད་མ་དངུལ་ལུ་ལྷན་ཐབས་འབད་ནི་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ཧཱ་གསོམ་པའི་ཁ་ལུ་གློག་ཤུགས་མེ་ག་ཝཊ་18འབད་མི་སུ་ཆུ་གློག་མེའི་ལས་འགུལ་འདི་སྒོ་འབྱེད་མཛད་གནང་ནུག། ཏེ་བློན་ཆེན་གྱིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ལས་འགུལ་འདི་ནད་ཡམས་ཐོན་པའི་ནམ་དུས་ལུ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་གནངམ་སྦེ་གློག་མེའི་ལས་འགུལ་ཆུང་བ་དང་པ་འབདཝ་ལས་གནམ་མེད་ས་མེད་གལ་གནད་ཅན་ཅིག་ཨིན་ཟེར་བཀོད་གནང་ནུག། ཏེ་གློག་མེའི་ལས་འགུལ་འདི་བཟོ་བཀོད་འབད་ནི་ལས་འགོ་བཙུགས་ཏེ་བཟོ་སྐྲུན་དང་འཛིན་སྐྱོང་འཐབ་ནི་ཚུ་ག་ར་འབྲུག་པའི་མཁས་མཆོག་ཚུ་གིས་འབད་ཡོདཔ་ཨིན་མས། ཏེ་ལས་འགུལ་དེ་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་གནས་ཡོདཔ་ད་ལས་འགུལ་དེ་གིས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་75ལྷགཔ་རེ་བཏོན་ཚུགས་ནི་ཨིན་མས། དེ་གིས་སྦེ་ཧཱ་ལུ་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་ཨིནམ་མ་ཚད་ནང་འཁོད་ཀྱི་ཚོང་ལཱ་ཚུ་ལུ་རྒྱབ་སྐྱོར་འབད་དེ་མི་སེར་ཚུ་ལུ་ཡང་དཔལ་འབྱོར་གྱི་གོ་སྐབས་བཟོ་ཚུགས་ནི་ཨིན་མས། དེ་ལས་གློག་མེ་ཐེབས་ཐོན་མི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། རྒྱལ་ཁབ་ནང་ལུ་མི་རྒན་རྒས་ཚུ་རྩིས་ཏེ་སྦེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་ཁ་ཙ་ཐིམ་ཕུག་ལུ་སྦེ་ཐབས་བྱུས་གསརཔ་ཅིག་སྒོ་འབྱེད་འབད་ནུག། ཏེ་སྐྱེ་རྒྱུན་དང་སེམས་ཁམས་ཨ་ལུ་གསར་སྐྱེས་དང་ཡང་ནཱ་ལོན་དེ་ལས་རྒན་རྒས་འཕྲོད་བསྟེན་ཐབས་བྱུས་ཟེར་མི་ལས་རིམ་དེ་གིས་ལོ་ལྔའི་འཆར་གཞི་13པ་མཇུག་བསྡུ་བའི་སྒང་ལས་ཨ་ལུ་གསར་སྐྱེས་ཀྱི་ཤི་རྐྱེན་གྱི་མར་ཕབ་འབད་དེ་ཨའི་དང་ཨ་ལུ་གི་འཕྲོད་བསྟེན་དེ་ཡར་དྲག་གཏང་ཚུགས་པའི་རེ་བ་འདུག། གསོ་བའི་ལྷན་ཁག་གི་ཐབས་བྱུས་འདི་གི་དམིགས་ཡུལ་འདི་ཡང་སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། ཏེ་དམིགས་ཡུལ་གཅིག་འདི་ཨ་ལུ་1000སྐྱེས་མི་ལས་ལོ་5མན་ཆད་འབད་མི་ཨ་ལུ་19ལྷགཔ་ཅིག་ལུ་ཤི་རྐྱེན་བྱུང་དོ་ཡོད་མི་འདི་15ལུ་མར་ཕབ་འབད་ནི་འདི་ཨིན་མས། ད་རུང་ལྷན་ཁག་གིས་ཨ་ལུ་མ་སྐྱེ་བའི་ཧེ་མ་དང་སྐྱེས་ཚར་བའི་ཤུལ་མ་ཨའི་གི་འཕྲོད་བསྟེན་ཡར་དྲག་གཏང་ནི་དང་ད་རེས་ཨ་ལུ་སྨན་ཁང་ནང་སྐྱེ་ནི་གི་ཚད་གཞི་འདི་བརྒྱ་ཆ་98ལྷགཔ་ཅིག་ལུ་ཡར་སེང་འབད་ནི་གི་འཆར་གཞི་འདུག། དེ་བཟུམ་སྦེ་གཞན་མི་དམིགས་ཡུལ་ཅིག་འདི་གཤག་བཅོས་འབད་དེ་ཨ་ལུ་སྐྱེ་མི་གི་གནས་ཚད་འདི་བརྒྱ་ཆ་29ལྷགཔ་ཅིག་འབད་ས་ལས་བརྒྱ་ཆ་15འོག་འཇུག་ལུ་མར་ཕབ་འབད་ནི་འདི་ཨིན་མས། དེ་ལས་ཐབས་བྱུས་འདི་གིས་གསོ་བའི་གཞི་རྟེན་ཞབས་ཏོག་འདི་བརྒྱ་ཆ་60དེ་ཅིག་འབད་ས་ལས་བརྒྱ་ཆ་67ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་སྤྱི་ལོ་2016ལས་2023ཚུན་གྱི་འཆར་གཞི་ལུ་གཞི་བཞག་སྟེ་སྤྱི་ལོ་2025ལས་2029ཚུན་གྱི་འབྲུག་གི་ཨ་ལུ་གསར་སྐྱེས་དང་ལེན་འཆར་གཞི་འདི་ཡང་སྒོ་འབྱེད་འབད་ནུག། ཏེ་དང་ལེན་འཆར་གཞི་འདི་གིས་ཨ་ལུ་མ་སྐྱེ་བའི་ཧེ་མ་ཨའི་དང་ཨ་ལུ་ལུ་ཤི་རྐྱེན་འབྱུང་ནི་ལས་བཀག་ནི་གི་འཆར་གཞི་འདུག། ཨ་ལུ་མ་སྐྱེས་ཟླཝ་སྐྱེས་ཚར་བའི་ཟླཝ་གཅིག་གི་ཚུན་ཚོད་ཀྱི་ཨ་ལུ་མ་སྐྱེས་འདི་ཚུ་གི་ཁོང་གི་ཡར་རྒྱས་གོང་འཕེལ་གྱི་དོན་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་འཆར་གཞི་ག་ཅི་ར་དགོཔ་ཨིན་ན་མ་དངུལ་གྱི་ཐད་ཁར་འབད་རུང་ཞབས་ཏོག་གི་ཐད་ཁར་འབད་རུང་འཆར་གཞི་གི་ཐད་ཁར་འབད་རུང་ག་ཅི་ར་དགོཔ་ཨིན་ན་འདི་ཁོང་ར་གི་ཤི་རྐྱེན་མར་ཕབ་རྐྱབ་ནི་གི་དོན་ལས་ཁོང་ར་ཡར་རྒྱས་གོང་འཕེལ་ལེགས་ཤོམ་འགྱོ་ནི་གི་དོན་ལས་འདི་ཚུ་ག་ར་ཨ་ནི་འཆར་གཞི་ནང་ལུ་ག་ར་རྒྱས་ཤིང་རྒྱས་པ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་གསོ་བའི་ལྷན་ཁག་གི་ཐབས་བྱུས་འཆར་གཞི་འདི་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཛམ་གླིང་གསོ་བའི་ཚོགས་པ་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་གསར་སྐྱེས་ཀྱི་དང་ལེན་འཆར་གཞི་འདི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བརྩམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027ལོའི་AFC གི་གོ་སྐབས་རྩེད་འགྲན་ནང་འབྲུག་པའི་སྡེ་ཚན་གྱིས་ཤུལ་མའི་ཟླཝ་གི་སྤྱི་ཚེས་10གྱི་ཚེ་བྷུ་རུ་ནའི་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་དེ་གི་དོན་ལས་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྦྱང་བ་ཚུ་འབད་བའི་བསྒང་ར་འདུག། འབྲུག་པའི་སྡེ་ཚན་གྱིས་སྤྱི་ལོ་2023ལུ་ཧོང་ཀོང་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་ཁ་ཐོབ་སྟེ་ཡོདཔ་ལས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པའི་རེ་བ་བསྐྱེདཔ་ཨིན་མས། འབྲུག་པའི་སྡེ་ཚན་གྱི་སྦྱོང་བརྡར་འདི་ཡང་ཐིམ་ཕུག་ལྕང་གླིང་མའི་ཐང་ནང་ཁ་ཙ་ལས་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་ཡང་ཉིནམ་རེ་ནང་དུས་ཡུན་ཆུ་ཚོད་2ཀྱི་རིང་ད་རིས་ཀྱི་ཟླ་མཇུག་ཚུན་འབད་ནི་ཨིན་མས། ད་རིས་རྐང་རྩེདཔ་28ཀྱིས་སྦྱང་བ་ཚུ་འབད་བའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་23གྱིས་འགྲན་བསྡུར་འདི་ནང་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་ཤུལ་མའི་ཟླཝ་གི་སྤྱི་ཚེས་10གྱི་ཚེ་བྷུ་རུ་ནའི་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་བྷུ་རུ་ནའི་ལུ་འགྱོ་ནི་ཨིན་མས། འབྲུག་པའི་རྐང་རྩེདཔ་ཚུ་གི་གྲས་ལས་གཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་20ལང་མི་པདྨ་བཟང་པོ་ཨིནམ་ད་ད་རིས་ཁོ་ར་BOB Bhutan Premier League གི་འགྲན་བསྡུར་ནང་RTC FC གི་ཧོངས་ལས་རྩེད་འགྲན་འབད་དོ་ཡོདཔ་ཨིན་མས། བྷུ་རུ་ནའི་འདི་ད་ལྟོ་སེ་ཀེནཌ་མེཆ་རྐྱབ་མི་འདི་ཨ་ནི་AFC ཀོ་ལི་ཕི་ཀེ་ཤཱནསི་གི་དོན་ལུ་ཨིན། སོ་ང་བཅས་ཨ་ནི་དོན་ལུ་གནམ་མེད་ས་མེད་པི་རི་པེར་འབད་དོ། སོ་ཨ་ནི་དོན་ལུ་ང་བཅས་སང་ལང་འདི་གིས་དེ་ལས་ཨ་ནི་བྷུ་རུ་ནའི་གི་མེཆ་ནང་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་བྱིན་ཏེ་གིས་སྦེ་རྐྱབ་ནི་སྦེ་ཨིན། དེ་ལས་ཨ་ནི་ལས་གྲུབ་འབྲས་ལེགས་ཤོམ་ཐོན་འོང་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་མི་གཅིག་འདི་སྤ་རོ་ལས་སྐྱེས་ལོ་23ལང་མི་ཡེ་ཤེས་རྒྱལ་མཚན་ཨིནམ་ད་ཁོ་ར་ཡང་BOB Bhutan Premier League གི་འགྲན་བསྡུར་ནང་RTC FC གི་ཧོངས་ལས་རྩེད་འགྲན་འབདཝ་ཨིན་མས། ཏེ་ཁོ་གིས་ན་ཧིང་ལས་རྒྱལ་ཡོངས་ཀྱི་རྐང་རྩེདཔ་སྦེ་རྩེད་འགྲན་འབད་ནི་འགོ་བཙུགས་ནུག། ང་བཅས་སའུ་དི་ལིག་ཀོ་ལི་ཕའི་འགྱོ་ནི་གི་དོན་ལུ་ཨིན་ལགས། སོ་ང་བཅས་བྷུ་རུ་ནའི་གི་མེཆ་འདི་ཨིམ་པོར་ཊེནཊ་ཨིན། དེ་ལས་ང་བཅས་ཨེགསི་པེག་ཊེ་ཤཱན་ཡང་རྒྱལ་འོང་ཟེར་རེ་བ་ཡོད། སོ་ང་བཅས་ཊེ་ནིང་ཡང་ད་རིས་ལས་སི་ཊཱཊ་འབད། སོ་ང་བཅས་100%བྱིན་ནི་ལགས། ཏེ་འབྲུག་པའི་སྡེ་ཚན་འདི་ལེ་བྷ་ནོན་དང་ཡེ་མེན་དེ་ལས་བྷུ་རུ་ནའི་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ད་སྤྱི་ཟླ་གསུམ་པའི་ནང་འབྲུག་པའི་སྡེ་ཚན་དང་ཡེ་མེན་གྱི་བར་ན་རྩེད་འགྲན་འབད་བའི་སྐབས་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་པར་འགྲན་བསྡུར་སོང་ཡོདཔ་ཨིན་མས། ཨིན་རུང་བྷུ་རུ་ནའི་གི་སྡེ་ཚན་འདི་ལེ་བྷ་ནོན་གྱི་སྡེ་ཚན་ལས་གོལ་ལྔ་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་གིས་སྦེ་སྡེ་ཚན་ཁ་པའི་ནང་ལེ་བྷ་ནོན་གྱི་སྡེ་ཚན་འདི་གནས་རིམ་དང་པ་ནང་ཡོདཔ་ད་འབྲུག་དང་ཡེ་མེན་གྱིས་སྐུག་རེ་རེ་ཐོབ་སྟེ་ཡོདཔ་ཨིན་མས། We want to win. ང་བཅས་ཀྱི་དམིགས་ཡུལ་ངོ་མ་ར་བྷུ་རུ་ནའི་གི་སྡེ་ཚན་ལས་རྒྱལ་ཁ་ཐོབ་ནི་འདི་ཨིན། མ་གཞི་རྩེད་འགྲན་གྱི་གྲུབ་འབྲས་ཚུ་ག་བཟུམ་ཅིག་ར་ཐོན་སྲིད་ནི་ཨིན་རུང་ལེགས་ཤོམ་སྦེ་ར་རྩེད་འགྲན་འབད་ནི་གི་རེ་བ་ཡོད། We do our best. ཏེ་འབྲུག་པའི་སྡེ་ཚན་གྱིས་དུས་ཅི་སྤྱི་ཟླ་10པའི་ནང་ལེ་བྷ་ནོན་དང་སྤྱི་ཟླ་11པའི་ནང་ཡེ་མེན་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། དེ་ལས་རྩེད་འགྲན་མཇུག་འདི་ར་སང་ཕོད་སྤྱི་ཟླ་གསུམ་པའི་ནང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བྷུ་རུ་ནའི་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པ་ཅིན་འབྲུག་པའི་སྡེ་ཚན་གྱིས་སའུ་དི་ཨ་ར་བི་ཡ་ལུ་སྦེ་ སྤྱི་ལོ་2027ལོའི་ཨེ་ཨེཕ་སི་གི་རྩེད་འགྲན་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། མཇུག་པ་ར་ཊའི་ནེ་ཤཱན་ཀབ་ཟེར་མི་རྒྱལ་ཁབ་གསུམ་གྱི་བར་ན་ཨམ་སྲུའི་རྐང་རྩེད་འགྲན་བསྡུར་ཅིག་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་དེ་གི་དོན་ལུ་འབྲུག་གི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་གྱིས་ཧོང་ཀོང་དང་མ་ལེ་ཤི་ཡ་གི་སྡེ་ཚན་ཚུ་དང་གཅིག་ཁར་རྩེད་དགོ་ནི་ཨིན་མས། འགྲན་བསྡུར་འདི་ནང་བཅའ་མར་གཏོགས་མི་དེ་གིས་རྐང་རྩེདཔ་རང་སོའི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་པ་གིས་མ་ཚད་སྤྱི་ཟླ་དྲུག་པའི་ནང་ཨེ་ཨེཕ་སི་གི་གོ་སྐབས་རྩེད་འགྲན་གྱི་དོན་ལུ་སྦྱང་བ་དང་ཉམས་མྱོང་ཚུ་ཡང་ཐོབ་ཚུགས་ནི་ཨིན་མས། ཏེ་དེ་གི་དོན་ལུ་སྡེ་ཚན་འདི་གིས་ཁ་ཉིནམ་ལས་ཉིནམ་རེ་ནང་དུས་ཡུན་ཆུ་ཚོད་4དེ་ཅིག་གི་རིང་སྦྱང་བ་ཚུ་འབད་ནི་འགོ་བཙུགས་ནུག། རྐང་རྩེདཔ་ཚུ་གིས་སླབ་མི་ནང་ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འགོ་འདྲེན་འཐབ་པའི་བསྒང་འབདཝ་ལས་ཁོང་གི་སྦྱང་བ་འདི་ཧ་སུ་ཅིག་སྦེ་འགོ་བཙུགས་མ་ཚུགས་ཟེར་ཨིན་མས། ང་བཅས་ཧེ་མ་ལས་ར་གཅིག་ཁར་རྩེད་སྡོད་ནི་འདི་གིས་ཨེམ་ཅིག་སྟབས་མ་བདེཝ་འདི་ག་ནི་ཡང་མེད་ལགས། ཏེ་ད་ཨ་ནི་བཟུམ་གོ་སྐབས་ད་རུང་ནཱ་ང་བཅས་འབྲུག་རྒྱལ་ཁབ་ནང་རྩེད་ནི་ཐོབ་ད་ལུ་ཨ་ནི་ཚུ་གིས་ང་བཅས་ནཱ་ཚེ་ཕར་ཇོར་ཌན་ལུ་འགྱོཝ་ད་ལུ་ལགས་ཨ་ནི་གི་དོན་ལས་ཨོ་པོར་ཅུ་ནི་ཊི་དང་པི་རི་པ་རེ་ཤཱན་ལེགས་ཤོམ་བྱུང་ནི་མས་ཟེར་ཞུ་ནི་ཨིན་ལགས། ཨ་ནི་ཊའི་ནེ་ཤཱན་ཀབ་ཀྱིས་ང་བཅས་ལུ་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ཨ་ནི་གིས་ང་བཅས་ལུ་ཨེ་ཨེཕ་སི་ཀོ་ལི་ཕ་ཡརསི་མ་རན་མི་ཧེ་མ་ལུ་ང་བཅས་ཀྱིས་བཅོ་ཁ་རྐྱབ་དགོཔ་ག་ཅི་ག་ཨིམ་པུརུབ་འབད་དགོཔ་ག་ཅི་ག་ཨ་ནི་འདི་ཚུ་ག་ར་སྟོན་ཚུགསཔ་ཨིན། དེ་འབད་ནི་འདི་གིས་ང་བཅས་ཚུ་ག་ར་ཨ་ནི་ཊའི་ནེ་ཤཱན་ཀབ་ནང་ལུ་ང་བཅས་ལེ་ཝེལ་བེསཊ་ནང་པར་ཕོརམ་འབད་ནི་འདི་གནམ་མེད་ས་མེད་ཁག་ཆེ། ཏེ་སློབ་སྟོན་པ་གོངམ་གིས་འབད་བ་ཅིན་འབྲུག་པའི་སྡེ་ཚན་གྱི་བློ་སྟོབས་དང་ལྕོགས་གྲུབ་ལུ་བློ་གཏད་དང་ཡིད་ཆེས་ཡོདཔ་ལས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་བསྐྱེད་དོ་ཟེར་བཤད་ཅི། 하게 돼서 굉장히 반갑습니다. དེ་བཟུམ་མའི་འགྲན་བསྡུར་ཅིག་འབྲུག་ལུ་འགོ་འདྲེན་འཐབ་ནི་འདི་གིས་སེམས་ལུ་དཔའ་ཉམས་བྱུང་ཡི། ང་བཅས་ཀྱི་སྦྱང་བ་ཚུ་ཡང་འབྲུག་རྐང་རྩེད་ཚོགས་པའི་རྒྱབ་སྐྱོར་གྱི་ཐོག་ལུ་འབད་དོ། ང་བཅས་ཀྱི་རྐང་རྩེདཔ་གི་གྱངས་ཁ་ཡར་སེང་དང་རིག་རྩལ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ། ང་བཅས་ཀྱིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་པའི་རེ་བ་ཡོད། 지금 현재 중점적으로 འགྲན་བསྡུར་འདི་རྐང་རྩེད་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་དེ་གི་སྐབས་སྡེ་ཚན་རེ་རེ་གིས་རྩེད་འགྲན་ཚར་གཉིས་གཉིས་རེ་འབད་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་དང་གཞན་མི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་དགོཔ་ཨིན་མས། ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨེསི་བི་ནང་ལས་ཨ་ལུ་གི་སྣོན་ཅིག་ ཅིལ་ཌེནསི་པོ་ལི་སི་ལེན་དགོ་པས། RICB ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ལས་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་11་9དང་221་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཛམ་གླིང་རྒྱལ་ཁབ་ནང་གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་ལྡན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་འོགམ་གཅིག་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་corporate.bll.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔེ་ལ་ལུ་ལྕགས་ཀྱི་དྲ་མིག་རཝ་བསྒོར་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་བརྙན་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ། ད་ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལུ་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ར་ད་རེས་རྫོང་ཁ་གོང་འཕེལ་གྱི་གནས་སྟངས་དེ་ལས་རྫོང་ཁ་གོང་འཕེལ་གྱི་དར་ཁྱབ་དེ་ལས་རྫོང་ཁ་གོང་འཕེལ་གྱི་དོན་ལུ་ལག་ལེན་འདི་ཚུ་ག་དེ་སྦེ་ར་འགྱོ་དོ་ག་གི་གནས་སྟངས་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཐད་ཀར་དུ་འབྲེལ་བ་ཡོད་མི་ལྷན་ཁག་གཉིས་དང་ཏེ་སྒེར་སྡེ་གི་ནང་ལས་ངོ་ཚབ་ཅིག་ཞུ་སྟེ་གི་སྦེ་ཡོད་ཟེར། དང་པ་ར་ནཱ་ནང་སྲིད་ལྷན་ཁག་ནང་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ལས་རིམ་འགོ་དཔོན་སློབ་དཔོན་ཚེ་རིང་དཔལ་འབྱོར་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་ང་བཅས་སྒེར་སྡེ་གི་ཁ་ཐུག་ལས་ཨིན་པ་ཅིན་IBSགི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན། ནཱ་གསུམ་གྱིས་ད་རེས་དུས་ཚོད་བཏོན་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་འདྲས་ཟེར་ལགས། ནཱ་ནང་སྲིད་ལྷན་ཁག་ལས་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཀོད་ཁྱབ་གཙོ་འཛིན་ལས་སྦེ་ག་ཅི་ལོ་ལགས། སྐད་ཡིག་གཙོ་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མ་གཞི་རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་འབདཝ་ད་འབྲུག་པའི་མི་སེར་ག་ར་གི་འགན་ཁུར་ཨིན་པས་ཟེར། ལག་ལེན་འཐབ་གོང་འཕེལ་བཏང་དེ་ལས་དར་ཁྱབ་བཏང་ནི་འདི་ཨིན་རུང་ཐད་ཀར་དུ་འབྲེལ་བ་ཡོད་པའི་གི་ལྷན་ཁག་འདི་ཏེ་ནང་སྲིད་ལྷན་ཁག་འབད་འབདཝ་འདི་གིས་ཏེ་ནཱ་ལུ་ནང་སྲིད་ལྷན་ཁག་གི་སྐད་ཡིག་གོང་འཕེལ་གྱི་དོན་ལུ་ཆ་རྐྱེན་གཙོ་བོ་ཅིག་ག་ཅི་ཨིན་ན་ཟེར་ཆ་རྐྱེན་ངོ་མ་ར་ག་ཅི་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར་དང་པ་ར། ལགས་སོ་ལགས། ད་ད་རེས་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ཏེ་ད་ང་བཅས་ནཱ་ལུ་འབོ་ཕེབས་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་ནེམ་འབདཝ་ད་ལུ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མི་ནང་སྲིད་ལྷན་ཁག་གི་འོག་ལུ་དེ་གི་ཏེ་ཆ་རྐྱེན་ངོ་མ་འདི་ར་ག་ཅི་ཨིན་ན་ཟེར་སྨོ་ལགས། ཏེ་དེ་འདི་ཏེ་ད་ང་བཅས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་ལཱ་འདི་ཏེ་གཙོ་བོ་འདི་ལུ་ར་བརྟེན་པས་ཟེར་ཞུ་ནི་ལགས། ཏེ་དེ་སྒང་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལས་ར་ཏེ་ང་བཅས་ཀྱི་ཆ་རྐྱེན་ངོ་མ་འདི་ར་ཏེ་སྐད་ཡིག་དང་འབྲེལ་བའི་གི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་སྦེ་ར་འཕྲོ་མཐུད་དེ་སྦེ་ར་ཏེ་ཨ་ནེ་སྦེ་ར་འབད་དོ། ཏེ་ད་སྐད་ཡིག་དང་འབྲེལ་བའི་གི་ལཱ་ཟེརཝ་ད་ལུ་སྐད་ཡིག་གི་ཏེ་གནས་ཚད་དང་ལྡནམ་སྐད་ཡིག་འདི་ཏེ་ད་གནམ་མེད་ས་མེད་ཀྱི་ཡོདཔ་ཐེངས་དེ་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་སྐད་ཡིག་འདི་དེ་གི་ཁ་སླབ་ནི་ལུ་ཏེ་ད་ཐོགས་ཆགས་མེདཔ་སྦེ་དགོཔ་འདི་ཏེ་སླབ་ཐངས་ཀྱི་ཁྱད་ཆོས་དང་ལྡནམ་སྦེ་དགོཔ་འདི་དེ་ཨིན་པས་པ་ལགས། ཏེ་དེ་བ་ཡང་ལྷག་པའི་འདི་ཏེ་ད་སྐད་ཡིག་གི་གནས་ཚད་ལུ་ཏེ་ད་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་སྒྲིང་སྒྲིང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྒང་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་བའི་ནམ་དུས་ལས་ར་འགན་ཁུར་འདི་འཛིན་ཏེ་སྦེ་འོང་ནུག། ཏེ་ད་ལྟོ་ཚུན་ཚོད་འབད་རུང་ཡང་ང་བཅས་ཀྱི་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཏེ་རྫོང་ཁ་གི་ཡིག་འགྲུལ་གྱི་རིགས་ཨིན་ཏེ་འབད་ཟེར་ཞུ་རུང་ཏེ་འདི་ཚུ་ཏེ་ཧེ་མ་ལས་ར་ང་བཅས་ཀྱིས་ཀི་དེབ་ཁ་ལེ་ཤ་ར་བརྩམས་ཏེ་ཡོད་ལགས། ཏེ་བརྩམས་ཏེ་སྦེ་བཀྲམ་སྤེལ་འབད་དེ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས་འདི་ཚུ་ད་ལྟོ་ཡང་ང་བཅས་ཀྱིས་ཏེ་ད་དུས་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་དགོཔ་འདི་ཚུ་འབད། དེ་ལས་ཏེ་ཕྱི་ཨིང་ལིཤ་གི་ཡིག་འགྲུལ་ལམ་ལུགས་འདི་ཚུ་ལུ་གཞི་བཞག་སྟེ་གིས་སྦེ་ང་བཅས་ར་ནང་ན་ལུ་ཡང་ག་དེ་སྦེ་དགོ་པས་ག། ཏེ་འདི་ཚུ་གི་ཏེ་ད་གནས་སྐབས་སུ་ཚུར་ལེན་ཏེ་གིས་སྦེ་ཏེ་ད་བསྒྱུར་བཅོས་འབད་ར་ད་རེས་འབད་ར་ཏེ་འབད་དེ་གིས་སྦེ་བཀྲམ་སྤེལ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ལུ་འབད་ར། དེ་ལས་ཡི་གུ་གི་སྡེབ་སྦྱོར་བཟུམ་ཅིག་ཨིན་པ་ཅིན་ཏེ་ད་ག་ཅི་ཨིན་ན་ད་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་གཞི་བཙུགས་འབད་བའི་ནམ་དུས་ལས་ར་ལཱ་འདི་འབད་འོང་ནུག། ད་ལྟོ་མ་རྫོགསཔ་འདྲས་ཟེར་བའི་གི་ཐུགས་ཚོར་བཞེས་ནི་མེད་པ་ལགས། ཏེ་ད་འདི་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཞུ་རུང་ཡང་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རིགས་འདི་ཚུ་ར་ལཱ་ལུ་རྫོགས་ནི་ཟེར་མེད་ཟེར་མས་པ་ལགས། ཏེ་ད་ཚིག་མཛོད་འདི་ད་རེས་འདི་དུས་ཅི་གི་ལོ་འདི་ནང་ལུ་ཅིག་དཔེ་སྐྲུན་འབད་དེ་སྦེ་བཏང་ནུག། སང་ཕོད་ལས་འདི་དོ་རུང་འདི་དུས་མཐུན་བཟོ་ཡི་ར་མིང་ཚིག་གསརཔ་འོང་མི་འདི་ཚུ་འདི་ནང་བཙུགས་ཅི་ར་ཧེ་མ་ལས་འཛོལ་བ་ནོར་བ་ཞུགས་མི་འདི་ཚུ་བཅོ་ཁ་རྐྱབ་ཅི་ར་ཨ་ནི་སྦེ་འབད་དགོ་པའི་གི་རང་བཞིན་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ཀྱིས་འདི་ད་རྫོང་ཁ་ཨིང་ལིཤ་ཚིག་མཛོད་ལོ་ཨིང་ལིཤ་རྫོང་ཁ་གི་ཚིག་མཛོད་ལོ་ཟེར་མི་འདི་ཚུ་ཧེ་མ་ལས་ར་དཔེ་སྐྲུན་འབད་དེ་ཡོད་མི་འདི་ཚུ་ལོག་སྟེ་ར་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་དུས་མཐུན་བཟོ་དགོཔ་འདི་ཚུ་བཟོ། མིང་ཚིག་ཁ་སྐོང་བཀལ་དགོཔ་འདི་ཚུ་བཀལ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། དེ་ལས་རྫོང་ཁ་གི་ཚིག་མཛོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་སྔོན་མ་ལས་ར་ཡོད་ལགས། ཨིན་དེ་འབད་ཟེར་ད་རེས་ད་ལྟོ་ཡང་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ང་བཅས་ག་ཅི་འབད་དོ་ཟེར་བ་ཅིན་རྩ་ཚིག་གི་ཁྱད་རྣམ་འདི་ཚུ་མ་འདྲཝ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་སྔོན་མ་གི་ཚིག་མཛོད་འདི་ཚུ་དང་ད་རེས་ཀྱི་ཚིག་མཛོད་ལུ་འབད་བ་ཅིན་ཁྱད་པར་ག་དེ་སྦེ་འདུག་ག། ཏེ་ཚིག་མཛོད་ལུ་ལྟཝ་ཙམ་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཚིག་མཛོད་འདི་ཚུ་ལུ་ཆ་བཞག་རུང་ཡང་ང་བཅས་ཀྱི་སྤྱིར་བཏང་ཕྱིའི་རྒྱལ་ཁབ་ཀྱི་རུང་ཨིང་ལིཤ་གི་ཚིག་མཛོད་འདི་ཚུ་ག་དེ་སྦེ་འདུག་ག་སྨོ་ལགས། ཧེ་མ་གི་ཚིག་མཛོད་ཚུ་དེ་སྦེ་མིན་འདུག་པ་ལགས། ང་བཅས་ཀྱི་རྫོང་ཁ་གི་ཚིག་མཛོད་ཏེ་མིང་འབད་ས་རྫོང་ཁ་གི་ཚིག་མཛོད་ཟེརཝ་མས། ཚིག་མཛོད་འདི་ནང་ལུ་ཏེ་རྩ་ཚིག་གི་གོ་དོན་འགྲེལ་བཤད་འདི་ཚུ་ཡང་ཏེ་ད་གནམ་མེད་ས་མེད་ཧིང་སངས་ས་ཅིག་ག་ནི་ཡང་མེད་པས། ཏེ་རྩ་ཚིག་འདི་ཚུ་ཡང་མང་ཆེ་བ་ཅིག་ཏེ་རྫོང་ཁ་གི་ཚིག་མཛོད་ཟེར་བའི་ཆོས་སྐད་ཀྱི་མིང་ཚིག་འདི་ཚུ་ཚུད་ཚུདཔ་ཚུད་ཚུདཔ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་ད་ཕྱི་གསལ་ནང་གསལ་བཏང་སྟེ་གི་སྦེ་ཏེ་ད་ང་བཅས་ར་རྫོང་ཁ་ནང་ཡོད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ར་བཙུགས། རྫོང་ཁ་ནང་མ་པ་ལས་མེད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆོས་སྐད་འདི་ར་བཞག་སྦེ་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་འདི་ཚུ་ད་རེས་ནངས་པ་གི་ཚིག་མཛོད་འདི་ཚུ་ལུ་ཏེ་ད་ཡོངས་འབྲེལ་འཆར་སྒོ་ནང་ལས་ཕར་གཟིགས་ཚུགས། ད་ནཱ་ལུ་གཟིགས་པ་ཅིན་མཁྱེན། ཏེ་ལ་ལུ་ཅིག་གིས་ཏེ་ད་ལག་ལེན་འཐབ་དོ་འོང་། ཏེ་ཁྱད་རྣམ་འདི་ཚུ་ཧེ་མ་དང་ཕྱད་པ་ཅིན་མ་འདྲཝ་སྦེ་ར་ཡོད་ཟེར་ཞུ་ནི་ལགས། ཐ་ན་ཏེ་ཁ་ལས་སླབ་པའི་གི་བརྗོད་སྒྲ་ལས་འགོ་བཙུགས་ཏེ་སྦེ་རྩ་ཚིག་རེ་རེ་བཞིན་གྱི་བརྗོད་སྒྲ་ག་དེ་སྦེ་སྟོན་དགོ་མི་དང་ཨ་ནི་བཟུམ་འདི་ཚུ་བཙུགས་ཏེ་གི་སྦེ་ཏེ་མིང་ཚིག་གི་ཐ་སྙད་འདི་ཚུ་ཡར་དྲག་བཏང་ནི་ལུ་དམིགས་པ་གཏད་དེ་ད་རེས་ལགས་སོ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། སྐད་ཡིག་འདི་གནས་ཚད་དང་མཐུན་པའི་བཟོ་དོ་ཟེར་དུས་མཐུན་འབད་བའི་ཤུལ་ལ་ལུ་ལེགས་བཅོས་འབད་དེ་གི་སྦེ་ད་རེས་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་དོ་ཟེར་བཅུད་འདི་ཨ་ནི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡང་ཨ་ནི་ར་ཞུ་ནི་ཨིན་ལགས། རྫོང་ཁ་གོང་འཕེལ་ལས་ཁུངས་ཀྱིས་མ་གནང་བའི་གི་ཕྱག་འགན་མ་འདྲཝ་ཅིག་ཤེས་རིག་ལྷན་ཁག་གིས་ག་ཅི་བཞེས་དོ་ག་ཟེར་རྫོང་ཁ་གོང་འཕེལ་གྱི་དོན་ལུ། ལགས་སོ་ལགས། ད་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཡ་ད་ཕྲང་སྟེ་ར་སློབ་དཔོན་ཕུན་ཚོགས་ཁྱོད་ར་གིས་ལན་སྦེ་ཞུ་བ་ཅིན་མ་གཞི་གི་ད་ང་བཅས་རའི་རྒྱལ་ཁབ་ནང་ལུ་རོགས་རྫོང་ཁ་གོང་འཕེལ་ལས་ཚན་ཟེར་སྔོན་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཨིན་པས། ཏེ་ཁོང་ར་རོགས་བརྡ་བྱང་ཅིག་འབག་སྟེ་གི་སྦེ་ཕྱག་ལཱ་གནང་མི་ཏེ་རྒྱལ་ཡོངས་ནང་རྫོང་ཁ་གི་ཕྱག་ལཱ་ངོ་མ་སྦེ་མཛད་མི་ཅིག་འབདཝ་ལས་བརྟེན་ཏེ་ང་བཅས་ཤེས་རིག་ནང་ལུ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་རྫོང་ཁ་གི་ཐད་དུ་ལྷོདཔ་ད་ཏེ་རྫོང་ཁ་གོང་འཕེལ་ལྷན་ཚོགས་ད་ད་རེས་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་ཨིན་པས། ཏེ་ཨ་ནི་ནང་གི་ཡིག་ཆ་ཐོན་མི་ཚུ་དང་འཁྲིལ་ཏེ་སྦེ་ར་ང་བཅས་ཀྱི་སློབ་གྲྭ་ནང་ལས་ཕར་དེ་ལས་འགལ་བ་མེདཔ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གཙོ་འཛིན་གྱི་ཧོངས་ལས་ཞུ་དེ་ཏེ་ཚིག་མཛོད་རྣམ་པ་སྣ་ཚོགས་སྦེ་བཟོ་དོ་ཟེར། ད་ཨ་ནི་བཟོ་མི་ཚུ་ལག་ལེན་ག་ཏེ་འཐབ་དོ་ཟེར་བ་ཅིན་ང་བཅས་ཀྱི་ཤེས་རིག་གི་སློབ་གྲྭ་ཚུ་ནང་ལུ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཕར་ལས་ཚིག་མཛོད་བཟོ་བ་ལྷག་ཆད་རྒྱུ་མིན་འདུག། དེ་ཏེ་ལག་ལེན་འཐབ་མི་དགོ་པས་ལགས། ཏེ་ལག་ལེན་འཐབ་མི་དེ་མ་གཞི་གི་དེ་ད་ཅི་འགོ་བཙུགསཔ་ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། རྒྱལ་ཁབ་ནང་མི་སེར་ག་ར་ལུ་ཕོག་པའི་གི་འགན་ཁུར་རྫོང་ཁ་འདི་ཨིན་པས། བདག་འཛིན་འཐབ་ནི་འདི་དང་ལག་ལེན་འཐབ་ནི་འདི། ཨིན་མི་ནང་ལས་ད་ལྟོ་གི་སློབ་ཕྲུག་མ་འོངས་པའི་གི་མི་སེར་ཚུ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ཡོད་པ་ལས་བརྟེན་ཏེ་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་བཟོ་མི་གི་ཡིག་ཆ་ཚུ་ཆ་མཉམ་ལག་ལེན་འདི་ང་བཅས་ཀྱི་སློབ་གྲྭ་ནང་ལས་ཕར་འཐབ་དོ་ཟེར་ཞུ་ནི། དེ་ལས་ཅིག་ད་ཁོང་གིས་མ་འབད་མི་ང་བཅས་ཀྱིས་ཐེབས་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་གྱི་སྤྱིར་བཏང་ཆོས་ཚན་གྱི་སྲིད་བྱུས་ནང་ལུ་ཏེ་ད་རྫོང་ཁ་གི་ཆོས་ཚན་འདི་རྫོང་ཁ་འདི་ཆོས་ཚན་གཙོ་བོ་ཅིག་སྦེ་བཙུགས་ཞིནམ་ལས་གལ་སྲིད་ཀྱི་ཨ་ལུ་འདི་རྫོང་ཁ་གི་ཆོས་ཚན་ནང་ལུ་མཐར་མ་འཁྱོལཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་མཐར་མ་འཁྱོལ་བའི་གྲངས་སུ་ཚུད་དེ་ཚུད་དགོ་མི་འདི་རྫོང་ཁ་ལུ་རྒྱབ་སྐྱོར་འབད་རྫོང་ཁ་ལུ་ག་ཅི་ལོ་ང་བཅས་ཀྱི་ཧོངས་ཏོ་ལས་ངོས་ལེན་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་དེ་སྦེ་ར་འགྱོ་དོ། ཏེ་ད་ཨ་ལུ་འདི་གིས་རྫོང་ཁ་རྩ་མ་འགེངསམ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཆོས་ཚན་ཅིག་ལས་བརྟེན་ཏེ་གིས་སྦེ་ཁོ་སློབ་རིམ་གྱི་གནས་རིམ་འདི་ཡར་ད་འཛེགས་མ་ཚུགས་པའི་གི་ལགས། ཉེན་ཁ་འདུག་པ་ལགས། ད་ཨ་ནི་ཚུ་ང་བཅས་ཀྱི་སྲིད་བྱུས་ནང་ལུ་ཐེབས་སྦེ་ལཱ་ཨ་ནི་ཚུ་འབད་དོ་ལགས། དེ་ལས་གཉིས་ཟེརཝ་ད་ད་ང་བཅས་རྫོང་ཁ་འདི་སྔོན་མ་འབད་བ་ཅིན་ད་ཁྱོད་ར་གིས་མཁྱེན་ས་ཨིན། ང་བཅས་ཀྱི་སློབ་གྲྭ་ཁག་ལས་ཕར་རྫོང་ཁ་འདི་གལ་ཆེ་བ་ལས་བརྟེན་ཏེ་དེ་སྟོན་མི་འདི་ང་ཨིན་སྦེ་ལྕོགས་གྲུབ་ཡོད་མི་རིག་གཞུང་གི་གནམ་མེད་ས་མེད་ཞིབ་འཇམ་ཚུད་མི་འདི་ག་ཏེ་ལས་ཐོན་ཏེ་སྡོད་ཡི་ཟེར་བ་ཅིན་དེ་སྒང་སེམས་རྟོགས་ཁ་གི་སློབ་གྲྭ་འདི་ནང་ལས་ཐོན་སྡོད་ནུག་ལགས། ད་སྐབས་ཐེངས་ཅིག་ལས་སེམས་རྟོགས་ཁ་གི་སློབ་གྲྭ་འདི་སྒོ་བསྡམས་ད་པ་ལས་བརྟེན་ཏེ་ད་ང་བཅས་ལྷན་ཁག་གི་ཧོངས་ཏོ་ལས་ད་ལཱ་ཐེབས་ཅིག་ཕྱག་འགན་ཐེབས་ཅིག་ག་ཅི་འབག་སྟེ་གི་ཡོད་ཟེར་བ་ཅིན་ད་སྔོན་མ་སེམས་རྟོགས་ཁ་གི་སློབ་གྲྭ་འདི་བཟུམ་སྦེ་ད་རེས་ཨ་ནི་བཟུམ་གྱི་སློབ་ཕྲུག་ཐོན་ཚུགས་ནི་གི་དོན་ལུ་ང་བཅས་ཕར་ཀྲོང་གསར་སྟག་རྩེ་གི་སློབ་གྲྭ་ཆེ་བ་འདི་ད་2012དེ་ཅིག་ལས་ཚུར་ར་ལགས། ད་ཨ་ནཱ་ལུ་རིག་གཞུང་གི་སློབ་གྲྭ་ཅིག་ལུ་བསྒྱུར་ཏེ་གི་སྦེ་ད་ཕི་ནཱ་ལུ་སློབ་རིམ་དགུ་པ་10པ་11་12འདི་སྔོན་མ་སེམས་རྟོགས་ཁ་ག་ཨིན་མི་གི་ཆོས་ཚན་ལྷབ་ནི་ཡོདཔ་བཟོ། ད་ཨ་ནཱ་ལས་ཐོན་མི་ཚུ་གིས་དེ་ལས་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཚུ་མུ་མཐུད་དེ་གི་ལྷབ་པའི་སྒང་ལས་ཏེ་རྫོང་ཁ་ལུ་རྒྱབ་སྐྱོར་འབད་ཚུགས་པའི་གི་ལཱ་ཐེབས་ ཨ་ནི་བཟུམ་ཚུ་འབད་དོ་ཟེར་ཏེ་ད་ལྟོ་དཔེ་ར་བཏང་མི་ཅིག་ཨ་ནི་ལགས་སོ་ལགས་སོ། རྫོང་ཁ་གོང་འཕེལ་གྱི་ཁ་ཐུག་ལས་གོང་འཕེལ་དང་རྒྱུན་སྐྱོང་གི་ཕྱག་ལཱ་མ་བཏུབ་བཏུབ་སྦེ་གནང་མི་ཚུ་དར་ཁྱབ་དང་ལག་ལེན་ཨིན་པ་ཅིན་ཤེས་རིག་གི་ཁ་ཐུག་ལས་ཕྱག་ཞུ་དོ་ལྷན་ཐབས་འབད་དོ་ཟེར་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ནཱ་སྒེར་སྡེ་གི་ཁ་ཐུག་ལས་ན་ཧིང་ར་འབད་རུང་ང་ར་གིས་ནཱ་འབོ་འགོ་བཙུགསཔ་ད་ལུ་ཚར་གཅིག་དེ་ལས་བར་ན་སྐོམ་ཅིག་ཁར་ལུ་ལས་རིམ་ཚར་གཅིག་འགོ་འདྲེན་འཐབ་འབདཝ་ད་ཏེ་ཞུ་བཏུབ་མ་བཏུབ་སྦེ་ལེ་ཤ་ཞུ་དགོཔ་ཐོན་སོ་ཡི། སྐྱོན་བརྗོད་ཡང་ལེ་ཤ་ཐོན་སོ་ཡི་ཟེར། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གིས་ཨ་ནེ་སྦེ་བལྟཝ་ད་ལུ་མཐོང་སྣང་ནང་ལུ་ཏེ་དར་ཁྱབ་དང་ལག་ལེན་འདི་ཚུ་གཅིག་དང་མ་འདྲཝ་ཅིག་སྦེ་འགྱོ་ས་མཇལ་འབདཝ་ད་ལུ་ཨེ་ཌུ་ཀེར་གྱི་ཁ་ཐུག་ལས་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར་ཏེ་ང་བཅས་ཨ་ནེམ་ཅིག་བྱུང་ནུག་ཟེར་མི་འདི་ང་བཅས་ཞུ་ནི་མེད་ལགས། ཨ་ནེམ་ཅིག་ག་དེ་སྦེ་བྱུང་ཡི་ག་ག་ཏེ་ལས་ཕར་འགྱོ་དོ་ག་ལག་ལེན་དང་དར་ཁྱབ་ཚུ་ཕན་ཐོགས་ག་དེ་སྦེ་བྱུང་དོ་ག་འདི་ང་ནཱ་ལུ་ཞུ་དགོ་འདྲས་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ལྷག་པར་དུ་ལས་བྱེད་ཕུན་ཚོགས་ཁྱོད་ར་ལུ་ཏེ་ད་རིས་ནཱ་རྒྱབ་སྦེ་འབོ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁ་གསལ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་ལས་བྱེད་གཉིས་བཟུམ་སྦེ་ང་རྫོང་ཁ་གི་མཁས་མཆོག་མེན་ལགས། ཏེ་ད་ང་ར་འདི་ད་འཕྲུལ་རིག་གི་སྤེལ་ཁང་ཅིག་ད་ལས་སྡེ་ཨའི་བེསི་ཟེར་མི་ད་ང་བཅས་ར་འཕྲུལ་རིག་སྨོ་ལགས་ཊེཀ་ནོ་ལོ་ཇི་གི་ད་ལས་སྡེ་ཅིག་འབདཝ་ལས་འདི་གི་ནང་ལུ་ད་ང་བཅས་ཀྱི་ལས་འགུལ་ཅིག་ཨེ་ཌུ་ཀེར་ཟེར་རྫོང་ཁ་འདི་ལྷབ་ཐངས་ཀྱི་ད་རིམ་ལུགས་ཅིག་ང་བཅས་ཀྱིས་བཟོ་སྦེ་ཡོད་མི་འདི་ཏེ་ད་ལྟོ་ང་བཅས་ཡར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་ད་མཉམ་འབྲེལ་འབད་སྦེ་ལཱ་འབད་བའི་སྒང་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ད་རེས་ང་ར་ད་མང་ཤོས་ཅིག་ད་ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རྫོང་ཁ་འདི་ད་དར་ཁྱབ་བཏང་ནི་ལུ་ག་དེ་སྦེ་འབད་དོ་ག་ཟེར་བའི་གི་ད་ཨ་ནི་གི་ད་ང་ར་གི་ཁ་ཐུག་ལས་ད་ནཱ་ལུ་གོ་བརྡ་ཅིག་སྤེལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་ད་ང་བཅས་ཀྱི་ཨེ་ཌུ་ཀེར་སི་ཀིལ་གྱི་སྨོ་ལགས་ད་རིམ་ལུགས་འདི་གིས་ག་དེ་སྦེ་ཕན་ཐོགས་དོ་ཟེར་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། ཏེ་ད་ང་བཅས་རའི་གི་སློབ་ཕྲུག་ཚུ་གིས་ཕམ་ཚུ་གིས་སློབ་དཔོན་ཚུ་གིས་ཏེ་ཨ་ནི་བཟུམ་སྦེ་ང་བཅས་ད་གནས་ཚུལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཏེ་ང་བཅས་ར་གི་རྒྱལ་ཁབ་ནང་ལས་རིམ་ལུགས་ཨ་ནི་བཟུམ་ཅིག་ག་གིས་ཡང་ད་བཟོ་ནི་གི་དཔའ་ཡང་མ་རྐྱབ་མས། ཏེ་བཟོ་ཡང་མ་ཚུགས་པས་ཟེར་ད་ཐད་ཀར་དུ་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་རིམ་ལུགས་བཟོ་སྦེ་འབདཝ་ད་ལུ་ད་རེས་ནངས་པ་ན་གཞོན་ཚུ་གིས་ད་རྫོང་ཁ་འདི་ལྷབ་སྦྱང་འབད་སའི་གི་ས་གོ་ཅིག་སྦེ་ལགས། དེ་ལས་ད་སྲུང་འབད་བ་ཅིན་འདི་ནང་ལུ་སྲུང་མ་ཧེ་བཟུམ་ཅིག་ང་བཅས་ཀྱིས་བཙུགས་ཏེ་ཡོད་ལགས། སྲུང་འབད་རུང་འདི་ནང་ལས་སྦེ་ཨ་ལུ་ཚུ་གིས་ད་ན་གཞོན་ཚུ་གིས་ན་ཆུང་ཚུ་གིས་སྲུང་ལྷམ་པ་འདྲཝ་མ་འདྲཝ་ཚུ་ག་ར་འདི་ནང་བལྟ་ཚུགས་པས་ལགས། རྩེདམོ་འབད་བ་ཅིན་འདི་རྫོང་ཁ་ཀ་ཁ་ག་ང་ལས་འགོ་བཟུང་སྟེ་སྦེ་འདི་ནང་ལུ་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཡུ་ཊུབ་ཟེར་ལགས་ང་བཅས་ཀྱི་མི་སྡེ་བརྡ་བརྒྱུད། ཏེ་ཨ་ནི་འདི་ཚུ་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་ཨིང་སྐད་འདི་དར་ཁྱབ་འགྱོ་མི་འདི་ཅིག་ཡུ་ཊུབ་ལས་བརྟེན་ཏེ་མས་པ་ལགས། ད་རྫོང་ཁ་འདི་དར་ཁྱབ་འགྱོ་དགོ་པ་ཅིན་ཨེ་ཌུ་ཀེར་འདི་ལག་ལེན་འཐབ་པས་ལགས། ཏེ་ཨེ་ཌུ་ཀེར་གྱིས་ཏེ་རྫོང་ཁ་འདི་དར་ཁྱབ་བཏང་ཚུགས་ར་ཚུགས་ཟེར། ཏེ་ད་ལྟོ་ང་བཅས་ར་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ཨེ་ཌུ་ཀེར་ལས་བརྟེན་ཏེ་སྦེ་ན་གཞོན་མང་ཤོས་ཅིག་གིས་ཏེ་རྫོང་ཁ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ད་ཆོས་རྒྱུགས་ནང་ལས་ཕར་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་བཀལ་བའི་གི་ད་གནས་ཚད་གོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་ཐོན་ཡི་ཟེར། ཨ་ནི་གི་གནས་ཚུལ་ཅིག་ང་བཅས་ར་ཧེ་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་སེམས་དཔའ་ཉམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཌུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ཐད་ཀར་དུ་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཌུ་ཀེར་གྱིས་མཛད་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ཨོ་ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཌུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ཏེ་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཟེར་ལགས། ཏེ་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་འགུལ་བརྙན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་པ་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲི་སྦེ་བཟུང་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པ་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་འགུལ་བརྙན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་འདི་ཚུ་ཡང་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཇུ་ཀེར་གྱི་ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་དེ་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་སྲུང་དང་གཏམ་འདི་གཙང་མོ་ག་ཅི་ར་ཨིན་ཏེ་འབད་ཞིནམ་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད། སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་འབད་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཇུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་སོང་སྟེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ད་ལྷན་ཁག་གི་ཁ་ཐུག་ལས་ཟེར་ཡང་མེན་ལགས། སློབ་དཔོན་ཁྱོད་ར་སློབ་དཔོན་ཚེ་རིང་དཔལ་འབྱོར་ཁྱོད་ར་ཧེ་མ་ལས་རྫོང་ཁ་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁ་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་ལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་དེ་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབས་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོང་འདུག་པ། ད་ཨ་ནི་འབད་བའི་སྒང་ལས་ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤུལ་ཁ་ལུ་སྟོན་མི་ག་ཡང་མེད་པར་ད་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་བའི་ཨ་ལུ་གིས་ཨིང་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་བ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལས་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ་བཟོ་སྟེ་གིས་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབའ་འདི་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གིས་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེས་པ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར་ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ད་ དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱི་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་དབྱིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ད་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་སྦེ་འབད་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་online learning platform ཟེར་སྨོ་ལགས། ཏེ་ང་བཅས་ཀྱིས་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་འགོརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གིས་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་འདི་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་100ལྷགཔ་ཅིག་བཙུགས་དགོ་པས་ལགས། ལགས་སོ་ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་སྟོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་སྟོན་ཚུགས་ག་ཟེར་ལགས། Online learning platform ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་སྟོན་མི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས་ཨེཔ་གི་ཐོག་ཁ་ལས་སྦེ་ལགས་བཟོ་སྦེ་སྟོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་དཀའ་ངལ་སྨོ་ལགས། ཁྱད་ཆོས་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི་སྦེ། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནང་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོདཔ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགསཔ་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མི་སྡོད་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག་མིན་འདུག་ལགས། ཏེ་འདི་ཡང་ཏེ་ཁོང་ར་རེ་རེ་གཉིས་རེ་གིས་སྦེ་ཏེ་མགུ་འཐོམ་སྦེ་ལཱ་འབད་འབདཝ་ད་ལུ་ཏེ་འགུལ་བརྙན་གྱི་ཨ་ནི་བཟུམ་སྦེ་ལས་འགུལ་སྦོམ་སྦེ་ཏེ་བཟོ་མི་ཚུགས་ནི་མས་ཟེར་མི་འདི་ང་བཅས་ཀྱིས་ཨ་ནི་ནང་ལས་ར་ད་ང་བཅས་ཀྱིས་ཐད་རི་བ་རི་སྦེ་ཤེས་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ང་གོ་སྐབས་ལྟ་མ་དམིགས་ཡུལ་གྱི་ཐད་ཁར་ནཱ་འཕྲོ་བཅད་དགོཔ་ཐོན་སོང་ལགས། ང་ལྟ་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་དགོ་ཟེར། ད་ནཱ་འཕྲུལ་རིག་གི་ཐད་ཁར་ལས་ཨེ་ཌུ་ཀེར་ནང་ལུ་མ་བཏུབ་བཏུབ་སྦེ་འདུག་ལགས། ལྕོགས་གྲུབ་དང་ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ཤ་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལས་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་ དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། སློབ་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཇུ་ཀེར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནཱ་ལས་ཡར་ཏེ་སློབ་རིམ་རེ་རེ་བཞིན་དུ་སྦེ་བློ་གསར་ལས་འགོ་བཙུགས་ཏེ་སྦེ་བཟོ་བཅུག་པའི་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་པ་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་ཁྱད་ཆོས་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཇུ་ཀེར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལུ་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཡང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་ཁྱད་ཆོས་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཇུ་ཀེར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཇུ་ཀེར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་བའི་གི་གྲུབ་འབྲས་འདི། ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནཱ་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེཝ་ཡོད་པའི་སྟབས་མ་བདེཝ་ཡོད་པའི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མེན་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ལགས། ཏེ་ལགས། སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པ་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་འགལ་ཧེ་མ་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཉམས་མྱོང་ག་ནི་ཡང་མ་ཐོན་མས། ད་སློབ་དཔོན་ཚེ་རིང་དཔལ་འབྱོར་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཇུ་ཀེར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཇུ་ཀེར་གྱིས་བཟོ་མི་འདི་ཡོངས་སུ་རྫོགས་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ཡང་ཅིན་དེ་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གིས་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གིས་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གིས་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ཚར་གཅིག་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགསཔ་སྦེ་གྲུབ་ཚུགས་པའི་གི་དུས་ཚོད་ཙམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཕྱི་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་བལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་བཅོས་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བཏངམ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པ་འདི་སྦེ་བཟོ་མི་འདི་ར་ལྟ་ས་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་སྤྲོད་སྦེ་སྤྲོདཔ་ད་ལུ་དེ་གི་གྲུབ་འབྲས་སྦེ་སྡོད་ཡོད་པ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོདཔ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་འདི་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་དེ་འཕྲོ་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། འབྲུག་རྒྱང་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་འོགམ་གཅིག་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་corporate.bll.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བགོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་འབད་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུད་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨེསི་བི་ནང་ལས་ཨ་ལུ་གི་སྣོན་ཅིག་Children's Policy ལེན་དགོ་པས། RICB ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་ཅིག་ང་མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་ BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་ BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་ Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་ Broadcast Automation དང་ Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11ཀླད་ཀོར་9དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྐུ་རྗེས་ཟངས་མདོག་དཔལ་རི་ཟེར་མིའི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞིས་ཚོགས་ཀྱི་གཟིགས་སྐོར་གནང་མི་འདི་ད་རིས་མཇུག་བསྡུ་ཡོདཔ་ཨིན། གསོ་བའི་ཐབས་ཇུས་གསརཔ་དེ་གིས་ཨ་ལུ་གསར་སྐྱེས་ལུ་ཤི་རྐྱེན་མར་ཕབ་འབད་དེ་ཨའི་གི་འཕྲོད་བསྟེན་དང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། ཏེ་དུས་སྟོན་དེ་ཁར་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་དང་མི་དབང་སྐུ་འཁོར་ཚུ་དེ་ལས་གཞན་མི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཀི་དེབ་དེ་ཡང་གུ་རུ་རིན་པོ་ཆེ་དང་ཁོ་རའི་ཟངས་མདོག་དཔལ་རི་གི་སྐོར་ལས་བཀོད་དེ་ཡོད་པའི་གི་བམ་ཚན་མཇུག་ཨིན་མས། ཏེ་ཀི་དེབ་དེ་ནང་ལུ་བུམ་ཐང་སྐུ་རྗེས་ལྷ་ཁང་གིས་མ་དོ་བར་དིལ་མགོ་མཁྱེན་བརྩེ་རིན་པོ་ཆེ་དང་མི་དབང་རྒྱལ་ཡུམ་མཆོག་དེ་ལས་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་རྣམས་ཀྱི་བར་ན་ཆོས་ཀྱི་འབྲེལ་བ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ད་རུང་དེ་ནང་ལུ་མི་དབང་རྒྱལ་ཡུམ་མཆོག་གི་ཐུགས་མཉེས་ཤོས་ཅིག་ཨིན་མི་སྨོན་ལམ་དང་གསོལ་འདེབས་དེ་ཚུ་ཡང་ཚུད་དེ་ཡོདཔ་ཨིན་མས། ཏེ་ཀི་དེབ་དེ་ལས་ཐོབ་པའི་གི་མ་དངུལ་ཚུ་གིས་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་བློ་གཏད་མ་དངུལ་ལུ་ལྷན་ཐབས་འབད་ནི་ཨིན་མས། ཏཱ་ར་ཡ་ན་གཞིས་ཚོགས་ཀྱིས་ཧེ་མའི་ལོ་ཁལ་ལྷགཔ་ཅིག་གི་རིང་གྲོང་གསེབ་ཀྱི་མི་སྡེ་ཁག་ཚུ་ནང་ལུ་འབྲུག་མི་འབུམ་གསུམ་ལྷགཔ་ཅིག་གི་མི་ཚེའི་གནས་སྟངས་དེ་བསྒྱུར་བཅོས་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་ག་ར་རང་གིས་རང་ལངམ་སྦེ་བཟོ་ནི་གི་དམིགས་ཡུལ་བསྐྱེད་དེ་སྦེ་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་དབུ་ཁྲིད་འོག་ལུ་གཞིས་ཚོགས་དེ་གིས་མི་སྡེའི་གནས་ཚད་ཁར་ལཱ་ཚུ་འཕྲོ་མཐུད་མཐུད་ས་འབད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་མི་དབང་རྒྱལ་ཡུམ་མཆོག་གིས་ཆུ་ཁ་རྫོང་ཁག་གི་མེ་སྟག་ཁ་དང་ལོག་ཅི་ན་ཟེར་མི་མཐའ་ཟུར་གྱི་རྒེད་འོག་ཚུ་ནང་གཞིས་ཚོགས་ཀྱི་ལཱ་ཚུ་གཟིགས་ཞིབ་གནང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ཧཱ་གསོམ་པའི་ཁ་ལུ་གློག་ཤུགས་མེ་ག་ཝཊ་18འབད་མི་སུ་ཆུ་གློག་མེའི་ལས་འགུལ་དེ་སྒོ་འབྱེད་མཛད་གནང་ནུག། ཏེ་བློན་ཆེན་གྱིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ལས་འགུལ་དེ་ནད་ཡམས་ཐོན་པའི་ནམ་དུས་ལུ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་གནང་བའི་གློག་མེའི་ལས་འགུལ་ཆུང་བ་དང་པ་འབདཝ་ལས་གནམ་མེད་ས་མེད་གལ་གནད་ཅན་ཅིག་ཨིན་ཟེར་བཀོད་གནང་ནུག། ཏེ་གློག་མེའི་ལས་འགུལ་དེ་བཟོ་བཀོད་འབད་ནི་ལས་འགོ་བཙུགས་ཏེ་བཟོ་སྐྲུན་དང་འཛིན་སྐྱོང་འཐབ་ནི་ཚུ་ག་ར་འབྲུག་པའི་མཁས་མཆོག་ཚུ་གིས་འབད་ཡོདཔ་ཨིན་མས། ཏེ་ལས་འགུལ་དེ་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་གནས་ཡོདཔ་ད་ལས་འགུལ་དེ་གིས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་75ལྷགཔ་རེ་བཏོན་ཚུགས་ནི་ཨིན་མས། ཏེ་དེ་གིས་སྦེ་ཧཱ་ལུ་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་ཨིནམ་མ་ཚད་ནང་འཁོད་ཀྱི་ཚོང་ལཱ་ཚུ་ལུ་རྒྱབ་སྐྱོར་འབད་དེ་མི་སེར་ཚུ་ལུ་ཡང་དཔལ་འབྱོར་གྱི་གོ་སྐབས་བཟོ་ཚུགས་ནི་ཨིན་མས། དེ་ལས་གློག་མེ་ཐོབ་ཐོབ་མི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། གླ་འཁོར་བཏང་མི་ཚུ་དང་འཁྲིལཝ་ད་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལས་ཕྱིའི་ལས་མི་ཚུ་སྐྱེལ་འདྲེན་འབད་ནི་གི་ལམ་ལུགས་ཅིག་འགོ་བཙུགས་མི་དེ་གིས་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་འབྲུག་གླ་འཁོར་ཚོགས་པ་དང་ལས་མི་ལས་ཁུངས་ཀྱིས་བསྟར་སྤྱོད་འབད་མི་ལམ་ལུགས་དང་འཁྲིལ་བ་ཅིན་གླ་འཁོར་བཏང་མི་ཚུ་ལས་མི་ཚུ་སྐྱེལ་འདྲེན་འབད་ནི་གི་དོན་ལས་ངོས་འཛིན་འབད་ཡོད་པའི་འབྲེལ་སྟེགས་ཚུ་ནང་ལུ་ཐོ་བཀོད་འབད་དེ་ཁོང་རའི་བཀོད་རྒྱ་མ་ལུས་ཚུན་ཚོད་སྒུག་སྡོད་དགོ་དོ་ཡོདཔ་ཨིན་མས། ལམ་ལུགས་གསརཔ་དང་འཁྲིལཝ་ད་གླ་འཁོར་བཏང་མི་ཚུ་གིས་ཕུན་ཚོགས་གླིང་ལུ་ཡོད་པའི་འབྲུག་གླ་འཁོར་ཚོགས་པའི་འབྲེལ་སྟེགས་ནང་ལས་བྱིན་མི་ཊོ་ཀེན་འདི་བཏོན་དགོཔ་ཨིན་མས། དེ་གིས་སྦེ་ཉིནམ་གསུམ་དང་འཕྲལ་འཕྲལ་ར་དེ་ལས་ལྷག་སྟེ་འགོར་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དེ་བཟུམ་གྱི་ལམ་ལུགས་ལུ་གནས་མ་དགོ་པར་ཕྱིའི་ལས་མི་ཚུ་ཕྲང་ཕྲང་ས་རང་སོའི་འབྲེལ་བ་ཡོད་མི་དང་འཁྲིལ་ཏེ་ཕར་ཚུར་སྐྱེལ་འདྲེན་འབད་ཚུགས་དོ་ཡོདཔ་ཨིན་མས། གླ་འཁོར་བཏང་མི་ལ་ལུ་ཅིག་གིས་ལམ་ལུགས་གསརཔ་ལས་བརྟེན་ཁོང་རའི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། ཧེ་མ་བཟུམ་འབད་བ་ཅིན་ཏེ་ང་གིས་ནཱ་ལས་ད་མི་གཅིག་གཉིས་དེ་ཅིག་པེ་སེན་ཇར་ཡོད་རུང་ད་ང་ནཱ་ལས་མར་འགྱོ་ཕུན་ཚོགས་གླིང་འགྱོ། ཕུན་ཚོགས་གླིང་ལས་ད་མར་ལས་ང་ར་གི་ད་ཀོན་ཊེཀཊ་སླབ་མས་ལགས། ཀོན་ཊེཀཊ་གིས་ཏེ་ང་བཅས་མི་བཞི་ཡོད་ཟེར་ཏེ་ཨ་ནི་སྦེ་ཀོལ་ཐོནམ་ག་ལས་ནཱ་ལས་ང་མི་རེ་རེ་གཉིས་གཉིས་འབག་སྟེ་ཨིན་རུང་འགྱོ་དོ་ལགས། ཏེ་ད་ད་རེས་བཟུམ་གྱི་གནས་སྟངས་འདི་འབད་བ་ཅིན་ལགས་ད་མར་གྱི་ད་མར་ཊེག་སི་ཨེ་སོ་སི་ཨེ་ཤཱན་གྱིས་ཁོང་གིས་ཨ་ནི་སིས་ཊེམ་ཅིག་བཟོ་བཞག་པས་ལགས། ད་དེ་གིས་མ་པ་ལས་སྟབས་མི་བདེ་ལགས། ང་བཅས་བྷུ་ཊཱན་ཊེག་སི་ཨེ་སོ་སི་ཨེ་ཤཱན་དང་ཏེ་གླ་ཡོད་ལྷན་ཁག་གི་ལམ་ལུགས་གསརཔ་གིས་སྦེ་ལགས་ཏེ་ང་བཅས་ལུ་གནོད་པ་སྦོམ་སྦེ་ར་བྱུངམ་མས་ཟེར་ཞུ་དོ་ལགས། ག་དེ་སྦེ་ཟེར་བ་ཅིན་ལགས་ཏེ་ང་བཅས་ཨི་ལེག་ཊིག་བཏང་མི་ཆ་རོགས་མ་གཞིཔ་ཅིག་གིས་ལགས་ལོན་ཨིམ་པེལ་འཐེན་སྨོ་ལགས། ཏེ་ང་བཅས་ཏེ་ང་ར་འབད་བ་ཅིན་མ་ཁུ་ག་རི་ཅིག་བཏང་མི་ཅིག་ཨིན་ལགས། ཏེ་མ་འོངས་པ་ལུ་ལགས་ཏེ་ལཱ་ཨ་ནི་བཟུམ་སྦེ་ར་འགྱོ་སྟེ་འབད་བ་ཅིན་ལགས་ཏེ་ང་བཅས་ཀྱི་ལོན་འདི་ཚུ་ཏེ་ཨི་ལེག་ཊིག་གིས་ཨིམ་པེལ་འཐེན་ཏེ་ང་བཅས་མ་ཁུ་ག་རི་བཏང་མི་འདི་ལུ་ཨ་ཙི་ཨིམ་པེཀཊ་ཨ་ནི་ག་ཅི་ལོ་ཨ་ཙི་ཌིསི་ཨེཌ་ཝན་ཊེཇ་ཅིག་འགྱོ་ནི་མས་ཟེར་མནོཝ་མས་ལགས། ཏེ་ཧེ་མ་ང་ག་རི་ཆུང་ཀུ་སྡོདཔ་ད་ཏེ་ཨ་ནི་འདི་བཞག་སྦེ་ད་ལྟོ་འདི་ག་རི་ཨ་ཙི་སི་ཊེན་ཌརཌ་ཅིག་ཏེ་ལའིཀ་ཨ་ནི་ཨེསི་ཡུ་བི་སླབ་མས་པ། ད་རེས་སྐབས་སུ་མངམ་ར་ཏེ་ང་བཅས་ཨ་ནི་ཊེ་ཝེལ་འབད་མི་འདི་ཚུ་ལུ་ཨ་ཙི་ཀོམ་ཕོརཊ་ཡོད་དོ་ཟེར་ཏེ་ང་བཅས་ཀྱིས་ཨ་ནི་ལེན་ཡི་ལགས། ཏེ་ང་བཅས་ ཏེ་ད་རེས་སྐབས་སུ་ལའིཀ་ཨ་ནི་ BTA གིས་ཨ་ནི་ལམ་ལུགས་སོ་སོ་བཟོ་ནུག་པ་ལགས། ད་ཨ་ནི་བཟོཝ་ད་ཏེ་ང་བཅས་ལུ་ཨ་ཙི་ཨེ་ཕེཀཊ་ཅིག་འབད་ཡི་ཟེར་སླབ་ནི་སྦེ་ཨིན་ལགས། ད་རེས་ཀྱི་སྐབས་སུ་གི་ཊར་གེཊ་ནང་ལྷོད་མི་ཚུགས་པས་ལགས་ང་བཅས་ཀྱིས། ཏེ་ཨ་ནི་ཌི་ཕོལཊ་ལོན་འདི་ཚུ་ཌི་ཕོལཊ་མངམ་སྦེ་ཐོནམ་མས་ལགས་ད་རེས་སྐབས་སུ་ལགས་ཨ་ནི་སྦེ་ཨིན་ལགས། འབྲུག་གླ་འཁོར་ཚོགས་པ་དང་འཁྲིལཝ་ད་ལམ་ལུགས་འདི་ཡང་མི་ཚུ་ཁྲིམས་འགལ་སྦེ་འཛུལ་མི་དང་སྨྱོ་རྫས་ནག་ཚོང་གི་བྱ་ངན་ཚུ་བཀག་ནི་དེ་ལས་དེད་གཡོགཔ་གི་ཉེན་སྲུང་དང་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་འགོ་བཙུགས་ཅི་ཟེར་ཨིན་མས། སོ་ཨ་ནི་བཀའ་འདྲི་གནང་མི་འབདཝ་ད་ལུ་ང་བཅས་ཀྱི་ཊེག་སི་མང་ཤོས་ཅིག་གིས་ར་ང་བཅས་རོགས་མར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་ལེན་པར་འགྱོཝ་མས་ལགས། ས་གོ་འབད་བ་ཅིན་ས་ཕ་རི་གི་པར་ཀིང་ནང་ལེན་པར་འགྱོཝ་མས། ཏེ་རྒྱ་གར་གྱི་ཏེ་ཁྱིམ་ཚང་གི་རྒྱལ་ཁབ་ཀྱི་ཏེ་རོགས་ལཱ་འབད་མི་ཊེག་སི་འདི་ཚུ་ཡང་ལཱ་མི་བཏུབ་པས། དེ་ནང་ན་ལས་རོགས་ཊུག་ཊུག་འདི་ཚུ་ཡང་རོགས་ལཱ་མི་བཏུབ་པས། ཏེ་ག་ར་ང་བཅས་ད་འབྲུག་གི་ཊེག་སི་འདི་ཚུ་འབདཝ་མས། ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་གླ་འཁོར་བཏང་མི་འདི་ཡོདཔ་ཅིག་ཁ་ཐུག་ལས་ཁོང་ར་གིས་ད་ལྟོ་གནས་སྐབས་ཙམ་ཅིག་གི་མནོ་བསམ་བཏངམ་མས་པ་ལགས། ད་གནས་སྐབས་ཙམ་ཅིག་མནོ་བསམ་བཏང་མི་ད་ལྟོ་ཡོད་པ་ཅིན་ད་ལྟོ་སོ་མ་འོངས་ནངས་པ་མེད་རུང་བཏུབ་ཟེར། ནངས་པ་ཡོད་པ་ཅིན་གནངས་ཚེ་མེད་རུང་བཏུབ་ཟེར་གྱི་ཐུགས་བསམ་བཞེས་མས་པ་ལགས། ཏེ་གླ་འཁོར་བཏང་མི་ལ་ལུ་ཅིག་གིས་འབྲུག་གླ་འཁོར་ཚོགས་པ་འདི་ར་དྭངས་གསལ་དང་འཇོན་ཐབས་མིན་འདུག་ཟེར་བའི་ཉམས་མྱོང་བརྡུང་དོ་ཡོདཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཤད་མི་ནང་ད་རེས་རྒྱལ་ཁབ་ནང་གླ་འཁོར་བཏང་མི་30,000་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཨིན་རུང་ཚོགས་པ་དང་གཅིག་ཁར་ཐོ་བཀོད་འབད་མི་འདི་གླ་འཁོར་དེད་གཡོགཔ་2,800་དེ་ཅིག་ལས་བརྒལ་མེདཔ་ཨིན་མས། དེ་ལུ་སྐད་ཆ་མདོ་ཆེན་གྱིས་སླབ་མི་ནང་དེ་སྦེ་ཁྱད་པར་ཐོན་མི་འདི་ཡང་དབང་འཛིན་གྱིས་ཉིནམ་ཨ་རྟག་ར་གླ་འཁོར་བཏང་སྡོད་མི་མེན་པར་དུས་ཚོད་ཐོབ་པའི་སྐབས་གླ་འཁོར་བཏང་མི་ཚུ་ཡང་ཐོ་བཀོད་འབད་མི་དེ་གིས་ཨིན་མས་ཟེར་བཤད་ཅི། ད་ང་བཅས་ར་གི་གཏན་འཇགས་སྦེ་གླ་འཁོར་བཏང་མི་འདི་4000་ལྷག་ཙམ་ཅིག་མེད་ཟེར་ཞུ་དོ་ལགས། 4000་ལྷག་ཙམ་ཅིག་ལས་ཨིན། ཏེ་ག་ར་ང་བཅས་ར་གི་གླ་འཁོར་བཏང་མི་ཆ་ཁྱབ་རོགས་རང་སོ་སོ་གི་པཱརཊ་ཊའིམ་ཏེ་རོགས་ཡིག་ཚང་གི་ལཱ་ནང་ཕྱག་ལཱ་གནང་མི་འདི་ཚུ་ཨིན་མས། དེ་ལས་རོགས་ཏེ་རོགས་ཨོ་ཝར་ཊའིམ་འབད་མི་ཚུ་ད་ག་ར་དེ་སྦེ་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་དབང་དུ་ཏེ་དེ་གིས་ང་བཅས་ར་གི་ཚོང་ལས་གནང་པ་ཅིན་བརྒྱ་ཆ་50་དེ་ཅིག་གིས་ང་བཅས་ཀྱི་འབྲུག་གླ་འཁོར་ཚོགས་པ་ལུ་འཐུས་མི་འཛུལ་ཞུགས་འབད་དེ་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་སྟབས་མ་བདེཝ་ཡོད་མི་གི་ཐད་ཁར་གླ་འཁོར་བཏང་མི་ལ་ལུ་ཅིག་གིས་ཐོ་བཀོད་འབད་སའི་འབྲེལ་གཏོགས་སོ་སོ་ཅིག་བཙུགས་ཏེ་བར་ལམ་གྱི་ཐབས་ལམ་ཅིག་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཁོང་གིས་འབད་བ་ཅིན་ཐབས་ལམ་འདི་ནང་ཡང་ཚུལ་མཐུན་གྱི་ཡིག་ཆ་དང་བྱ་རིམ་ཚུ་ལུ་གནས་དགོཔ་ཨིན་རུང་ཕྱིའི་ལས་མི་ཚུ་རང་སོའི་འབྲེལ་བ་ཡོད་མི་དང་འཁྲིལ་ཏེ་སྐྱེལ་འདྲེན་འབད་ཚུགས་ཟེར་བཤད་ཅི། ཏེ་ཞུ་བ་འདི་ལུ་གླ་འཁོར་བཏང་མི་150་དེ་ཅིག་གིས་རྒྱབ་སྐྱོར་ཡོདཔ་ཨིན་མས། ཉེན་སྲུང་དང་ལྡན་པའི་འབག་ནི་གི་ཐབས་ཤེས་འདི་ཁོང་གིས་ཅིག་ག་ཅི་བྲིས་ནུག་ཟེར་བ་ཅིན་ཏེ་ཧེཤ་སི་ལིབ་ཟེར་ལགས། ཏེ་མར་ལུ་ཐོ་བཀོད་འབད་ཞིན་ན་རྒྱ་གར་ག་དེ་ཅིག་འབག་དགོ་མེན་ན། ཨ་ནི་ཧེཤ་སི་ལིབ་ཟེར་མི་འདི་འདུག་ལགས། འདི་འདི་མར་བི་ཊི་ཨེ་ལས་འབག་དགོ་པས་ལགས། ང་ར་བཟུམ་ཅིག་འབད་བ་ཅིན་མར་ལེ་བར་ཨེ་ཇེནཊ་ཨོལ་རེ་ཌི་ཁོང་གིས་མར་བཙུགས་ཏེ་འདུག། འདི་ནང་ལུ་བཙུགས་སྦེ་སྦེ་ང་བཅས་ཀྱིས་འབག་དགོ་པ་གིས་བཏུབ་པས་ཟེར་མནོ་ཡི་ལགས། ཨིན་རུང་ཡང་འདི་གིས་ཡང་མི་བཏུབ་ཟེར་བ་ཅིན་ང་བཅས་ར་ད་ལྟོ་འགོ་འདྲེན་པ་ང་བཅས་ཀྱི་བཞི་ལྔ་དེ་ཅིག་གིས་ལགས། ད་ཨ་ནི་གི་ཐབས་ཤེས་གསརཔ་ག་ཅི་བཏོན་ཟེར་བ་ཅིན་ཧེཤ་སི་ལིབ་ར་ང་བཅས་ར་གིས་བཟོ་ལགས། ཏེ་ང་བཅས་ཀྱིས་འདི་ཕྲང་ཕྲང་ས་མར་ལེ་བར་ཨེ་ཇེནཊ་ལུ་བྱིན། ཁོང་གི་ཕྱག་ལུ་ཕུལ་བཞག་སྦེ་སྦེ་ཁོང་འབག་འོངམ་ད་ལུ་འདི་ནང་ལུ་ཐོ་བཀོད་འབད། དེ་ལས་ང་བཅས་ཀྱིས་ནཱ་ལུ་བསྡུ་ལེན་འབད། ང་བཅས་ཀྱིས་ཡར་ལཱ་གཡོག་ལྷན་ཁག་ལུ་ཕུལ་ནི་སྦེ་ཨིན་ལགས། མ་གཞི་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་སྐོར་ལས་ལས་མི་ལས་ཁུངས་དང་གཅིག་ཁར་གློག་འཕྲིན་དང་བརྒྱུད་འཕྲིན་བརྒྱུད་དེ་འབྲེལ་བ་འཐབ་ནི་གི་རྩིས་རྐྱབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མི་རྒན་རྒས་ཚུ་རྩིས་ཏེ་སྦེ་ཨམ་སྲུ་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་ཁ་ཙ་ཐིམ་ཕུག་ལུ་སྦེ་ཐབས་བྱུས་གསརཔ་ཅིག་སྒོ་འབྱེད་འབད་ནུག། ཏེ་སྐྱེ་རྒྱུན་དང་སེམས་ཁམས་ཨ་ལུ་གསར་སྐྱེས་དང་ནཱ་ལེན་དེ་ལས་རྒན་རྒས་འཕྲོད་བསྟེན་ཐབས་བྱུས་ཟེར་མི་ལས་རིམ་དེ་གིས་ལོ་ལྔའི་འཆར་གཞི་13པ་མཇུག་བསྡུ་བའི་སྒང་ལས་ཨ་ལུ་གསར་སྐྱེས་ཀྱི་ཤི་རྐྱེན་མར་ཕབ་འབད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ཚུགས་པའི་རེ་བ་འདུག། གསོ་བའི་ལྷན་ཁག་གི་ཐབས་བྱུས་འདི་གི་དམིགས་ཡུལ་འདི་ཡང་སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། ཏེ་དམིགས་ཡུལ་གཅིག་འདི་ཨ་ལུ་1000སྐྱེས་མི་ལས་ལོ་5མན་ཆད་འབད་མི་ཨ་ལུ་19ལྷགཔ་ཅིག་ལུ་ཤི་རྐྱེན་བྱུང་དོ་ཡོད་མི་འདི་15ལུ་མར་ཕབ་འབད་ནི་འདི་ཨིན་མས། ད་རུང་ལྷན་ཁག་གིས་ཨ་ལུ་མ་སྐྱེ་བའི་ཧེ་མ་དང་སྐྱེས་ཚར་བའི་ཤུལ་མ་ཨའི་གི་འཕྲོད་བསྟེན་ཡར་དྲག་གཏང་ནི་དང་ད་རེས་ཨ་ལུ་སྨན་ཁང་ནང་སྐྱེལ་ནི་གི་ཚད་གཞི་འདི་བརྒྱ་ཆ་98ལྷགཔ་ཅིག་ལུ་ཡར་སེང་འབད་ནི་གི་འཆར་གཞི་འདུག། དེ་བཟུམ་སྦེ་གཞན་མི་དམིགས་ཡུལ་གཅིག་འདི་གཤག་བཅོས་འབད་དེ་ཨ་ལུ་སྐྱེ་མི་གི་གནས་ཚད་འདི་བརྒྱ་ཆ་29ལྷགཔ་ཅིག་འབད་ས་ལས་བརྒྱ་ཆ་15འོག་རྒྱུ་ལུ་མར་ཕབ་འབད་ནི་འདི་ཨིན་མས། དེ་ལས་ཐབས་བྱུས་འདི་གིས་གསོ་བའི་གཞི་རྟེན་ཞབས་ཏོག་འདི་བརྒྱ་ཆ་60དེ་ཅིག་འབད་ས་ལས་བརྒྱ་ཆ་67ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་སྤྱི་ལོ་2016 ལས་2023 ཚུན་གྱི་འཆར་གཞི་ལུ་གཞི་བཞག་སྟེ་སྤྱི་ལོ་2025 ལས་2029 ཚུན་གྱི་འབྲུག་གི་ཨ་ལུ་གསར་སྐྱེས་དང་ལེན་འཆར་གཞི་འདི་ཡང་སྒོ་འབྱེད་འབད་ནུག། ཏེ་དང་ལེན་འཆར་གཞི་འདི་གིས་ཨ་ལུ་མ་སྐྱེ་བའི་ཧེ་མ་ཨའི་དང་ཨ་ལུ་ལུ་ཤི་རྐྱེན་འབྱུང་ནི་ལས་བཀག་ནི་གི་འཆར་གཞི་འདུག། ཨ་ལུ་མ་སྐྱེས་ཟླཝ་སྐྱེས་ཚར་བའི་ཟླཝ་གཅིག་གི་ཚུན་ཚོད་ཀྱི་ཨ་ལུ་མ་སྐྱེས་འདི་ཚུ་གི་ཁོང་གི་ཡར་རྒྱས་གོང་འཕེལ་གྱི་དོན་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་འཆར་གཞི་ག་ཅི་ར་དགོཔ་ཨིན་ན་མ་དངུལ་གྱི་ཐད་ཁར་འབད་རུང་ཞབས་ཏོག་གི་ཐད་ཁར་འབད་རུང་འཆར་གཞི་གི་ཐད་ཁར་འབད་རུང་ག་ཅི་ར་དགོཔ་ཨིན་ན་འདི་ཁོང་ར་གི་ཤི་རྐྱེན་མར་ཕབ་རྐྱབ་ནི་གི་དོན་ལས་ཁོང་ར་ཡར་རྒྱས་གོང་འཕེལ་ལེགས་ཤོམ་འགྱོ་ནི་གི་དོན་ལས་འདི་ཚུ་ག་ར་ཨ་ནི་འཆར་གཞི་ནང་ལུ་ག་ར་རྒྱས་ཤིང་རྒྱས་པ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་གསོ་བའི་ལྷན་ཁག་གི་ཐབས་བྱུས་འཆར་གཞི་འདི་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཛམ་གླིང་གསོ་བའི་ཚོགས་པ་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་གསར་སྐྱེས་ཀྱི་དང་ལེན་འཆར་གཞི་འདི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བརྩམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027 ལོའི་AFC གི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མའི་ཟླཝ་གི་སྤྱི་ཚེས་10 གྱི་ཚེ་བྷུ་རུ་ནའི་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་དེ་གི་དོན་ལས་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྦྱང་བ་ཚུ་འབད་བའི་བསྒང་ར་འདུག། འབྲུག་པའི་སྡེ་ཚན་གྱིས་སྤྱི་ལོ་2023 ལུ་ཧོང་ཀོང་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་ཁ་ཐོབ་སྟེ་ཡོདཔ་ལས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པའི་རེ་བ་བསྐྱེདཔ་ཨིན་མས། འབྲུག་པའི་སྡེ་ཚན་གྱི་སྦྱོང་བརྡར་འདི་ཡང་ཐིམ་ཕུག་ལྕང་གླིང་མའི་ཐང་ནང་ཁ་ཙ་ལས་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་ཡང་ཉིནམ་རེ་ནང་དུས་ཡུན་ཆུ་ཚོད་2 ཀྱི་རིང་ད་རིས་ཀྱི་ཟླ་མཇུག་ཚུན་འབད་ནི་ཨིན་མས། ད་རིས་རྐང་རྩེདཔ་ཁལ་གཅིག་བརྒྱད་ཀྱིས་སྦྱང་བ་ཚུ་འབད་བའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་ཁལ་གཅིག་གསུམ་གྱིས་འགྲན་བསྡུར་འདི་ནང་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་ཤུལ་མའི་ཟླཝ་གི་སྤྱི་ཚེས་10 གྱི་ཚེ་བྷུ་རུ་ནའི་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་བྷུ་རུ་ནའི་ལུ་འགྱོ་ནི་ཨིན་མས། འབྲུག་པའི་རྐང་རྩེདཔ་ཚུ་གི་གྲས་ལས་གཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་20 ལང་མི་པདྨ་བཟང་པོ་ཨིནམ་ད་ད་རིས་ཁོ་ར་BOB Bhutan Premier League གི་འགྲན་བསྡུར་ནང་RTC FC གི་ཧོངས་ལས་རྩེད་འགྲན་འབད་དོ་ཡོདཔ་ཨིན་མས། བྷུ་རུ་ནའི་འདི་ད་ལྟོ་སེ་ཀེནཌ་མེཆ་རྐྱབ་མི་འདི་ཨ་ནི་AFC ཀོ་ལི་ཕི་ཀེ་ཤཱནསི་གི་དོན་ལུ་ཨིན། སོ་ང་བཅས་ཨ་ནི་དོན་ལུ་གནམ་མེད་ས་མེད་པི་རི་པེར་འབད་དོ། སོ་ཨ་ནི་དོན་ལུ་ང་བཅས་སང་ལང་འདི་གིས་དེ་ལས་ཨ་ནི་བྷུ་རུ་ནའི་གི་མེཆ་ནང་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་བྱིན་ཏེ་གིས་སྦེ་རྐྱབ་ནི་སྦེ་ཨིན། དེ་ལས་ཨ་ནི་ལས་གྲུབ་འབྲས་ལེགས་ཤོམ་ཐོན་འོང་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་མི་གཅིག་འདི་སྤ་རོ་ལས་སྐྱེས་ལོ་23 ལང་མི་ཡེ་ཤེས་རྒྱལ་མཚན་ཨིནམ་ད་ཁོ་ར་ཡང་BOB Bhutan Premier League གི་འགྲན་བསྡུར་ནང་RTC FC གི་ཧོངས་ལས་རྩེད་འགྲན་འབདཝ་ཨིན་མས། ཏེ་ཁོ་གིས་ན་ཧིང་ལས་རྒྱལ་ཡོངས་ཀྱི་རྐང་རྩེདཔ་སྦེ་རྩེད་འགྲན་འབད་ནི་འགོ་བཙུགས་ནུག། ང་བཅས་སའུ་དི་ལིག་ཀོ་ལི་ཕའི་འགྱོ་ནི་གི་དོན་ལུ་ཨིན་ལགས། སོ་ང་བཅས་བྷུ་རུ་ནའི་གི་མེཆ་འདི་ཨིམ་པོར་ཊེནཊ་ཨིན། དེ་ལས་ང་བཅས་ཨེགསི་པེག་ཊེ་ཤཱན་ཡང་རྒྱས་འོང་ཟེར་གྱི་རེ་བ་ཡོད། སོ་ང་བཅས་ཊེ་ནིང་ཡང་ད་རིས་ལས་སི་ཊཱཊ་འབད། སོ་ང་བཅས་100% བྱིན་ནི་ལགས། ཏེ་འབྲུག་པའི་སྡེ་ཚན་འདི་ལེ་བྷ་ནོན་དང་ཡེ་མེན་དེ་ལས་བྷུ་རུ་ནའི་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ད་སྤྱི་ཟླ་གསུམ་པའི་ནང་འབྲུག་པའི་སྡེ་ཚན་དང་ཡེ་མེན་གྱི་བར་ན་རྩེད་འགྲན་འབད་བའི་སྐབས་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་པར་འགྲན་བྲལ་སོང་ཡོདཔ་ཨིན་མས། ཨིན་རུང་བྷུ་རུ་ནའི་གི་སྡེ་ཚན་འདི་ལེ་བྷ་ནོན་གྱི་སྡེ་ཚན་ལས་གོལ་ལྔ་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་གིས་སྦེ་སྡེ་ཚན་ཁ་པའི་ནང་ལེ་བྷ་ནོན་གྱི་སྡེ་ཚན་འདི་གནས་རིམ་དང་པ་ནང་ཡོདཔ་ད་འབྲུག་དང་ཡེ་མེན་གྱིས་སྐུགས་རེ་རེ་ཐོབ་སྟེ་ཡོདཔ་ཨིན་མས། We want to win. ང་བཅས་ཀྱི་དམིགས་ཡུལ་ངོ་མ་ར་བྷུ་རུ་ནའི་གི་སྡེ་ཚན་ལས་རྒྱལ་ཁ་ཐོབ་ནི་འདི་ཨིན། མ་གཞི་རྩེད་འགྲན་གྱི་གྲུབ་འབྲས་ཚུ་ག་བཟུམ་ཅིག་ར་ཐོན་སྲིད་ནི་ཨིན་རུང་ལེགས་ཤོམ་སྦེ་ར་རྩེད་འགྲན་འབད་ནི་གི་རེ་བ་ཡོད། We do our best. ཏེ་འབྲུག་པའི་སྡེ་ཚན་གྱིས་དུས་ཅི་སྤྱི་ཟླ་10 པའི་ནང་ལེ་བྷ་ནོན་དང་སྤྱི་ཟླ་11 པའི་ནང་ཡེ་མེན་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། དེ་ལས་རྩེད་འགྲན་མཇུག་འདི་ར་སང་ཕོད་སྤྱི་ཟླ་གསུམ་པའི་ནང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བྷུ་རུ་ནའི་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པ་ཅིན་འབྲུག་པའི་སྡེ་ཚན་གྱིས་སའུ་དི་ཨ་ར་བི་ཡ་ལུ་སྦེ་སྤྱི་ལོ་2027 ལོའི་AFC གི་རྩེད་འགྲན་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། མགྱོགས་པ་ར་ཊའི་ནེ་ཤཱན་ཀབ་ཟེར་མི་རྒྱལ་ཁབ་གསུམ་གྱི་བར་ན་ཨམ་སྲུའི་རྐང་རྩེད་འགྲན་བསྡུར་ཅིག་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་དེ་གི་དོན་ལུ་འབྲུག་གི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་གྱིས་ཧོང་ཀོང་དང་མ་ལེ་ཤི་ཡ་གི་སྡེ་ཚན་ཚུ་དང་གཅིག་ཁར་རྩེད་དགོ་ནི་ཨིན་མས། འགྲན་བསྡུར་འདི་ནང་བཅའ་མར་གཏོགས་མི་དེ་གིས་རྐང་རྩེདཔ་རང་སོའི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་པ་གིས་མ་ཚད་སྤྱི་ཟླ་དྲུག་པའི་ནང་AFCགི་གོ་སྐབས་རྩེད་འགྲན་གྱི་དོན་ལུ་སྦྱང་བ་དང་ཉམས་མྱོང་ཚུ་ཡང་ཐོབ་ཚུགས་ནི་ཨིན་མས། ཏེ་དེ་གི་དོན་ལུ་སྡེ་ཚན་འདི་གིས་ཁ་ཉིནམ་ལས་ཉིནམ་རེ་ནང་དུས་ཡུན་ཆུ་ཚོད་4དེ་ཅིག་གི་རིང་སྦྱང་བ་ཚུ་འབད་ནི་འགོ་བཙུགས་ནུག། རྐང་རྩེདཔ་ཚུ་གིས་སླབ་མིའི་ནང་ད་རེས་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འགོ་འདྲེན་འཐབ་པའི་བསྒང་འབདཝ་ལས་ཁོང་གི་སྦྱང་བ་འདི་ཧ་སུ་ཅིག་སྦེ་འགོ་བཙུགས་མ་ཚུགས་ཟེར་ཨིན་མས། ང་བཅས་ཧེ་མ་ལས་ར་གཅིག་ཁར་རྩེད་སྡོད་ནི་དེ་གིས་ཨེམ་ཅིག་སྟབས་མ་བདེཝ་དེ་ག་ནི་ཡང་མེད་ལགས། ཏེ་ད་ཨ་ནི་བཟུམ་གོ་སྐབས་ད་རུང་ནཱ་ང་བཅས་འབྲུག་རྒྱལ་ཁབ་ནང་རྩེད་ནི་ཐོབ་ད་ལུ་ཨ་ནི་ཚུ་གིས་ང་བཅས་ནཱ་ནང་ཚེ་ཕར་ཇོར་ཌན་ལུ་འགྱོཝ་ད་ལུ་ལགས་ཨ་ནི་གི་དོན་ལས་ཨོ་པོར་ཅུ་ནི་ཊི་དང་པི་རི་པ་རེ་ཤཱན་ལེགས་ཤོམ་བྱུང་ནི་མས་ཟེར་ཞུ་ནི་ཨིན་ལགས། ཨ་ནི་ཊའི་ནེ་ཤཱན་ཀབ་ཀྱིས་ང་བཅས་ལུ་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ཨ་ནི་གིས་ང་བཅས་ལུ་AFC ཀོ་ལི་ཕའིརསི་མ་རན་མི་ཧེ་མ་ལུ་ང་བཅས་ཀྱིས་བཅོ་ཁ་རྐྱབ་དགོཔ་ག་ཅི་ག་ཨིམ་པུརུབ་འབད་དགོཔ་ག་ཅི་ཡོད་ག་ཨ་ནི་འདི་ཚུ་ག་ར་སྟོན་ཚུགསཔ་ཨིན། དེ་འབད་ནི་དེ་གིས་ང་བཅས་ཚུ་ག་ར་ཨ་ནི་ཊའི་ནེ་ཤཱན་ཀབ་ནང་ལུ་ང་བཅས་ལེ་ཝེལ་བེསཊ་ནང་པར་ཕོརམ་འབད་ནི་འདི་གནམ་མེད་ས་མེད་ཁག་ཆེ། ཏེ་སློབ་སྟོན་པ་གོངམ་གིས་འབད་བ་ཅིན་འབྲུག་པའི་སྡེ་ཚན་གྱི་བློ་སྟོབས་དང་ལྕོགས་གྲུབ་ལུ་བློ་གཏད་དང་ཡིད་ཆེས་ཡོདཔ་ལས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་བསྐྱེད་དོ་ཟེར་བཤད་ཅི། 하게 돼서 굉장히 반갑습니다. དེ་བཟུམ་མའི་འགྲན་བསྡུར་ཅིག་འབྲུག་ལུ་འགོ་འདྲེན་འཐབ་ནི་དེ་གིས་སེམས་ལུ་དཔའ་ཉམས་བྱུང་ཡི། ང་བཅས་ཀྱི་སྦྱང་བ་ཚུ་ཡང་འབྲུག་རྐང་རྩེད་ཚོགས་པའི་རྒྱབ་སྐྱོར་གྱི་ཐོག་ལུ་འབད་དོ། ང་བཅས་ཀྱི་རྐང་རྩེདཔ་གི་གྱངས་ཁ་ཡར་སེང་དང་རིག་རྩལ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ། ང་བཅས་ཀྱིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་པའི་རེ་བ་ཡོད། 지금 현재 중점적으로 འགྲན་བསྡུར་འདི་རྐང་རྩེད་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་དེ་གི་སྐབས་སྡེ་ཚན་རེ་རེ་གིས་རྩེད་འགྲན་ཚར་གཉིས་གཉིས་རེ་འབད་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་འདི་སྒོ་འབྱེད་མཛད་གནང་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞི་ཚོགས་ཀྱི་གཟིགས་སྐོར་གནང་མི་འདི་མཇུག་བསྡུ་ཡོདཔ་ཨིན་མས། གསོ་བའི་ཐབས་ཇུས་གསརཔ་འདི་གིས་ཨ་ལུ་གསར་སྐྱེས་ལུ་ཤི་རྐྱེན་མར་ཕབ་འབད་དེ་ཨའི་གི་འཕྲོད་བསྟེན་དང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་དང་གཞན་མི་ས་གནས་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་རྩིས་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བཞི་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེསི་ཨེམ་ཨེསི་སི་གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཛམ་གླིང་རྒྱལ་ཁབ་ནང་གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་ལྡན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊི་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྷི་རེཀ་སིསི་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་40ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་འོགམ་གཅིག་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་corporate.bll.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔེ་གླ་ལུ་ལྕགས་ཀྱི་དྲ་མིག་རཝ་བགོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། དེ་གསུངམ་དང་བཅས་པ་ལུ་དེ་དང་བསྟུན་བསྟུན་པའི་གི་ལག་ལེན་དང་གོང་འཕེལ་དེ་གི་གནས་ཚད་ཚུ་ཡང་ག་དེ་སྦེ་སྒྲིང་སྒྲིང་ཐལ་དོ་ག་གུ་གཞི་བཟུང་སྟེ་གིས་སྦེ་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྒང་ར་ཡོད་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སྦེ་འགོ་བཙུགས་དགོ་ནི་མས་ཟེར། ད་སྐད་ཡིག་གོང་འཕེལ་གྱི་དོན་ལུ་མ་མཛད་ག་ཟེར་བ་ཅིན་གཙུག་སྡེ་ཁག་གིས་འདྲ་མི་འདྲ་ལེ་ཤ་མཛདཔ་ཨིན་པས་ཟེར། ད་ཅི་ནཱ་ལས་རིམ་པ་བསྒྲིགས་ཏེ་གིས་སྦེ་ཁག་ལྔ་དེ་ཅིག་གསུངས་གནང་ཡི་ལགས། དེ་འབདཝ་ད་ལུ་ལག་ལེན་དང་དར་ཁྱབ་ཀྱི་གནས་སྟངས་ཅིག་བལྟ་བ་ཅིན་བཏུབ་མ་བཏུབ་ཚུ་འདི་ཐང་ཐིག་ཅིག་སྦེ་ར་སྡོད་དོ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་རེ་ཡང་བྱུངམ་ཨིན་པས་ཟེར། ནཱ་ཨིན་ཤིང་ཨིན་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་མི་ཚུ་ད་རེས་ཀྱི་བར་ན་ཡང་ལོ་རྒྱུས་སླབ་འབདཝ་ད་སྟབས་མ་བདེཝ་ཚུ་དེ་སྦེ་ར་འདུག་ཟེར་བའི་གི་ལོ་རྒྱུས་རེ་ཐོན་འབདཝ་ད་འགྱུར་བཅོས་ཅིག་འདི་མེད་འགྱོ་ནི་མས། ཐང་ཐིག་ཅིག་ར་སྡོདཔ་འདྲས་ཟེར་བའི་གི་དོགས་པ་རེ་ཡང་ཆགསཔ་མས་ལགས། དེ་གི་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ། ཏེ་མ་གཞི་ནཱ་གིས་གསུང་དོ་བཟུམ་སྦེ་ཏེ་ད་ལག་ལེན་ལུ་ཅིག་སྦེ་མེད་པའི་གི་དཀའ་ངལ་ལུ་གཞི་བཞག་སྟེ་སྦེ་གསུངམ་མས་པ་སྨོ་ལགས། ཏེ་ད་མ་པ་ཏེ་ད་ང་བཅས་རའི་ཁ་ཐུག་ལས་ཨིན་པ་ཅིན་འདི་ཏེ་ཡོངས་རྫོགས་སྦེ་ར་ཏེ་ལག་ལེན་ལུ་ཅིག་སྦེ་འགྱོ་འགྱོ་བའི་གི་ནེམ་ཨིན་ཟེར་ཞུ་ནི་ལགས། ཧེ་མ་བཟུམ་ཅིག་ཨིན་པ་ཅིན་ཡི་གུ་གི་དེབ་དང་སྦྱོར་བ་འདི་ཚུ་ལུ་དུམ་གྲ་རེ་དེ་ལས་འདི་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་དང་གཅིག་ཁར་སྟབས་མ་མཐུན་པའི་གི་དེབ་འདི་ཚུ་ལག་ལེན་འཐབ་སྟེ་སྡོད་པའི་གི་དཀའ་ངལ་འདི་ཡོདཔ་ལགས། དེ་ལས་ལོག་ཤུལ་ལས་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་མཉམ་འབྲེལ་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས། དེ་ལས་ཏེ་མཐའ་མཇུག་ལུ་ཏེ་ད་ལག་ལེན་ལུ་ཅིག་གུ་གནས་ནི་གུ་སྦེ་དེ་ཡང་ཏེ་ད་རྫོང་ཁ་གོང་སྐད་ཡིག་གི་རྒྱལ་ནང་འཛིན་མི་འདི་ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་མས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཟེར་མི་གི་འདས་པའི་གི་ལོ་གསུམ་བཞི་དེ་ཅིག་གི་ཧེ་མ་ལས་ར་ཆ་འཇོག་གྲུབ་སྟེ་ཡོད་ལགས། ཏེ་དེ་གིས་སྦེ་འབད་ཞིནམ་ད་ལས་ཏེ་ང་བཅས་ར་ལས་འབད་བ་ཅིན་འདི་ཏེ་ད་ལག་ལེན་ལུ་ཅིག་སྦེ་ཡོད་པའི་གི་སྣང་བ་ར་ཨིན་ཟེར་ཞུ་ནི་ལགས། ཏེ་ད་སྐད་ཡིག་དང་འབྲེལ་བའི་གི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ཞིནམ་ལས་སེལ་ཚར་ཡི། ད་ང་བཅས་ཀྱི་ཏེ་འགན་ཁུར་ངོ་མ་ར་ག་ཅི་སྨོ། ད་ནཱ་ལས་ཕར་ཏེ་ད་མིང་ཚིག་རྒྱ་སྐྱེད་བཏང་ནི་དང་དེ་ལས་དུམ་གྲ་རེ་སྟབས་མ་བདེཝ་ཡོད་མི་འདི་ཚུ་གོ་བརྡ་སྤེལ་ནི་གི་མནོ་བསམ་ཅིག་མ་གཏོགས་ཅིག་ཏེ་ལག་ལེན་ལུ་ཅིག་ད་ལྟོ་གི་བར་ན་ཡང་ཏེ་ལག་ལེན་ལུ་ཅིག་གུ་མ་གནས་པར་ཡོད་པའི་གི་ནེམ་འདི་ཏེ་ང་བཅས་ར་ལས་དོགས་པ་མེད་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡང་གནས་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། རྒྱལ་ཁབ་ཅིག་ལུ་སྐད་ཡིག་གཅིག་མས། སྐད་ཡིག་གཅིག་གི་ཏེ་ད་གནས་ཚད་བཟུང་མི་འདི་རྒྱལ་ནང་འཛིན་མི་ཅིག་འབྲུག་རྒྱལ་ཁབ་ནང་མེན་པས་ལགས། སྤྱིར་བཏང་རྒྱལ་ཁབ་ག་ཏེ་ར་འབད་རུང་འདི་དེ་སྦེ་ར་འདུག་པ་ལགས། ཏེ་འདི་ལུ་ཆ་འཇོག་དང་ཆ་འཇོག་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་འདི་ལྟ་མ་ཏེ་ག་ལུ་ཐོ་ཕོག་ནི་ན་སྨོ་ལགས། ཏེ་འདི་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ལས་དཔྱད་པ་ཅིག་འདི་ར་ཨིན་ལགས། ད་ང་བཅས་ཀྱིས་ཆ་འཇོག་གྲུབ་སྟེ་ཡོད། ང་བཅས་ལུ་གནས་ནི་ཟེར་མི་འདི་གུ་ཏེ་ང་བཅས་ར་གིས་ཏེ་གོ་བརྡ་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དུམ་གྲ་རེ་ད་ཨ་ཙི་རེ་ཧེ་མ་གི་འདི་ལུ་ཤུགས་ཚུད་དེ་ཡོདཔ་འོང་མནོ་སྟེ་གིས་སྦེ་ཐབས་ཤེས་གནས་སྐབས་སྦེ་ཏེ་བྲིས་དང་འབྲི་བཞིན་དུ་ར་ཡོད་ལགས། ཐ་ན་ཏེ་རྒྱང་མཐོང་གི་ཐོག་ལས་སྦེ་ང་བཅས་ཀྱིས་ཏེ་ད་མཐོང་ཐོས་ཀྱི་ལས་རིམ་འདི་བཟོ་སྟེ་གིས་སྦེ་ཡི་གུ་གི་སྡེབ་སྦྱོར་ལུ་ཨིནམ་འདྲཝ་ཅིག་འབད་བ་ཅིན་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན། ག་ཅི་གུ་གནས་དགོཔ་ཨིན་ན་འདི་ཚུ་ཏེ་ང་བཅས་ཀྱིས་ད་ཟླཝ་སྦེ་ར་ཏེ་ནཱ་རྒྱང་མཐོང་ནང་ལས་ཡང་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ལུ་འདི་ཏེ་ད་ག་ར་ལག་ལེན་ལུ་ཅིག་སྦེ་ར་ཡོད་པའི་སྣང་བ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚད་ཅིག་བལྟ་བ་གནས་ཚད་ཟེརཝ་ད་ལུ་དར་ཁྱབ་ཀྱི་གནས་ཚད་འབད་རུང་ལག་ལེན་གྱི་གནས་ཚད་ཚུ་བལྟ་བ་ད་ལྷན་ཁག་འདི་བསམ་རྫོགས་པས་ག་ཟེར་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་གཞན་ག་ནི་མེདཔ་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཧེ་མ་དང་ཕྱད་པ་ཅིན་ཏེ་ང་བཅས་ཀྱི་ཏེ་ད་སྐད་ཡིག་གི་གནས་ཚད་འདི་སྒྲིང་སྒྲིང་ཡོད་པའི་གི་ནེམ་ར་ཨིན་ལགས། ལགས། ད་ལག་ལེན་འཐབ་དང་མི་འཐབ་འདི་སྨོ་ལགས། ཏེ་འདིར་མི་ངོ་རེ་རེ་བཞིན་ལུ་རག་ལས་དགོ་ལགས། ཏེ་གོ་བརྡ་སྤེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ལགས། ཁག་ཆེ་བའི་གི་ཁུངས་སྐྱེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་མས་པ་ལགས། ཏེ་སྐད་ཡིག་གི་གནས་ཚད་བཟུང་ནི་གི་འགན་ཁུར་འདི་ང་བཅས་ཀྱིས་ར་འབག་སྡོད་པས་ལགས། ལགས། ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དེ་སྦེ་འབད་ཞིནམ་དེ་ལས་ཏེ་ད་ལག་ལེན་ལུ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འཐབ་མི་མེདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཚྭ་དང་ཚོད་ལྟོ་བཟུམ་སྦེ་སྨོ་ལགས། ཚོདམ་འདི་ཞིམ་ཏོང་ཏོ་འོང་དགོ་པ་ཅིན་ཏེ་ཚོད་ལྟོ་རྐྱངམ་ཅིག་བླུགས་པ་གིས་ཚོདམ་འདི་མི་ཞིམ་པས་ལགས། ཏེ་འདི་ཚྭ་དང་ཚོད་ལྟོ་དང་ཨེ་མ་དང་རྫས་སྦྱོར་ཚང་དགོ་པའི་རིགས་ག་ར་ཚང་དགོ་ལགས། ཏེ་འདི་བཟུམ་གྱི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གོང་འཕེལ་རྒྱ་ཆེ་དྲགས་སྦེ་མ་འགྱོ་མི་འདི། ལགས། ཏེ་ང་བཅས་ར་གི་འགན་དབང་འཛིན་མི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཨ་ནེ་སྦེ་ར་སྤེལ་ཏེ་ཡོད་ཟེར། ལགས་ལགས། སློབ་དཔོན་ཚེ་རིང་དཔལ་འབྱོར་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་རྫོང་ཁ་གི་ལོ་རྒྱུས་སླབ་འབདཝ་ད་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་ཉུང་སུ་ཅིག་བ་གིས་མེད་པའི་ཁར་ལུ་ན་གཞོན་ཚུ་གིས་འདི་ལུ་སྤྲོ་བ་ཆེམ་ཅིག་མེད་གེ་ཟེར་མི་གི་ལོ་རྒྱུས་འདི་དེ་སྦེ་ར་ཐོན་སྡོད་པས་ཟེར། ཏེ་ད་རིས་བཟུམ་ཅིག་འབད་རུང་ཆོས་ཚན་ཐེབས་ཡང་བཙུགས་ཚུགས་མེད་པས་སྨོ་ལགས། ཆོས་ཚན་ཐེབས་ཡང་བཙུགས་ཚུགས་མེད་པའི་གི་ཁར་ལུ་ད་རིས་འདི་རྒྱལ་ཁབ་ཚར་གཅིག་བ་ཚར་གཅིག་གོང་འཕེལ་ཐལ་འབདཝ་ད་འཕྲུལ་རིག་དང་ཚན་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་ད་ང་བཅས་ར་གི་རྫོང་ཁ་འདི་ད་རིས་བཟུམ་ཅིག་སྦེ་ར་ལུས་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རིས་བ་སྐྱོ་བོ་སྦེ་ཐལ་ནི་གི་ཉེན་ཁ་རེ་མི་གཟིགས་པས་ག་ཟེར། ཡང་ཅིན་དུས་ཚོད་དང་བསྟུན་རོགས་གོང་འཕེལ་ཐལ་བ་ཅིན་ང་བཅས་ར་གིས་གོང་འཕེལ་འདྲ་འདྲ་གཏང་དགོ་ཟེར་གི་གོ་སྐབས་རེ་གཟིགསཔ་མས་ག་ཟེར། ད་ཨ་ནི་འདི་སློབ་གྲྭ་ནང་ལུ་རྫོང་ཁ་སྟོན་ནི་གི་ཐོན་ཚད་གྱངས་ཁ་ཡར་སེང་རྐྱབ་དགོ་པས་ཟེར་མི་འདི་ཏེ་ཁྱོད་ར་གསུང་དོ་བཟུམ་སྦེ་ང་བཅས་ཀྱི་རྣ་བ་གིས་གོ་ཡི། ང་བཅས་ར་གིས་དོན་བཟང་འདི་དེ་སྐོར་ལས་སླབ་ཅི་ལགས། ཏེ་དེ་འབདཝ་ད་ད་ཆོས་ཚན་རྩ་གཞུང་དང་འཁྲིལཝ་ད་ལུ་རྫོང་ཁ་ཟེར་མི་འདི་དང་ཨིང་ལིཤ་ཟེར་མི་འདི་སྐད་ཡིག་གི་ཆོས་ཚན་སྦེ་གཉིས་ཆ་ར། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ཀརཔ་ཟེརཝ་ད་གནགཔོ་ཅིག་བལྟ་དགོ་པས། ཏེ་ཨིང་ལིཤ་གི་ཆོས་ཚན་འདི་དང་རྫོང་ཁ་འདི་གཉིས་ཆ་ར་སྐད་ཡིག་ཨིནམ་ལས་བརྟེན་ཏེ་ཨ་ཕི་ནང་ལུ་ཐོན་ཚད་ག་དེམ་ཅིག་བྱིན་དེས་ག་ཨ་ནེམ་ཅིག་འདྲ་དང་སྤུས་དག་སྦེ་ནཱ་རྫོང་ཁ་ནང་ཡང་བྱིན་ཏེ་ཡོད་པ་ལགས། སྐད་ཡིག་གཉིས་ཆ་ར་ཅོག་འཐདཔ་སྦེ། ལགས། ཨ་ནི་འབདཝ་ལས་བརྟེན་སྐད་ཡིག་གི་ཆོས་ཚན་སྟོན་ནི་གི་དོན་ལས་ད་ཆོས་ཚན་གྱི་ཐོན་ཚད་ཐེབས་སྦེ་བྱིན་ནི་ཟེར་མི་འདི་ཏེ་ད་ཨ་ནི་རྩ་གཞུང་གི་སྲིད་བྱུས་ནང་ར་ཏེ་ཐབས་ཤེས་ཅིག་མིན་འདུག་པ་ལགས། ད་འདི་ནང་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ད་རྫོང་ཁ་གི་ཆོས་ཚན་འདི་སྟོན་མི་གི་སྐབས་འདི་ལུ་ད་ཐ་ན་ལུ་གཞན་འདི་ཕར་བཞག་ད་སློབ་སྟོན་འཆར་གཞི་ལས་འགོ་བཟུང་སྟེ་ང་བཅས་ཡོངས་འབྲེལ་ནང་ཡོད་ལགས། སློབ་དཔོན་ཚུ་སྦེ་ཏེ་མ་པ་ཕྱག་ལཱ་འདི་གནམ་མེད་ས་མེད་ཁག་དྲགས་ཡོད། ཏེ་ཨིན་རུང་སློབ་སྟོན་འཆར་གཞི་ལྷག་དེབ་དེ་ལས་རྒྱབ་སྐྱོར་གྱི་ཡིག་ཆ་ཆ་ཚང་སྦེ་ཡོད། དེ་ལས་ད་རུང་ནཱ་ཨེ་ཌུ་ཀེཊ་གི་ཧོངས་ལས་ཏེ་དེ་གི་རྒྱབ་སྣོན་ལྷན་ཐབས་ལེ་ཤ་ཅིག་ར་བརྩམས་གནང་སྟེ་འདུག་པ། ཏེ་ཨ་ནི་སྦེ་འབདཝ་ད་སྔོན་མ་ང་བཅས་ཀྱིས་ཐོན་ཚད་ཡར་སེང་རྐྱབ་དགོ་པས་ཟེར་མི་གི་འདི་ད་ཡོདཔ་ཅིག་གྲོས་བྱང་སུ་ཅིག་སྦེ་འགྱོ་ཡང་འགྱོ་དོ། དེ་ཨིན་ཅི་མིན་ཅི་ར་ཐོན་ཚད་ཡར་སེང་རྐྱབ་དགོ་པས་འདི་མི་མཐོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨིང་སྐད་དང་རྫོང་ཁ་འདི་གཉིས་ཆ་ར་སྐད་ཡིག་འབདཝ་ལས་བརྟེན་ཐོན་ཚད་འདྲ་མཉམ་སྦེ་ནཱ་ཏེ་ར་ཞིབ་འཚོལ་གུ་གཞི་བཞག་སྟེ་ར་བྱིན་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་འཕྲོ་ནེམ་འདི་ར་སློབ་དཔོན་ལུ་ར་ཞུ་ད་ནི་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་དབང་འཛིན་མཐོ་ཤོས་ར་ནང་སྲིད་ལྷན་ཁག་སྦེ་ང་བཅས་ཀྱིས་འདི་ཡིད་ཆེས་དང་ངོས་ལེན་ཨ་ནི་སྦེ་ཕུལ་དོ་ཟེར། ད་ལྷན་ཁག་གི་ཁ་ཐུག་ལས་གནས་ཚད་སྒྲིང་སྒྲིང་བཟོ་མི་དེ་ལས་བཏུབ་མ་བཏུབ་ཚུ་ལེགས་བཅོས་གནང་མི་ལས་བརྟེན་ཏེ་གིས་སྦེ་རྫོང་ཁ་ནང་ལུ་ཁེ་ཕན་ཐེབས་ཅིག་བྱུང་དོ་ཟེར་གྱི་ཡིད་ཆེས་ངོས་ལེན་ཅིག་ཤེས་རིག་གིས་ག་དེ་སྦེ་འདྲོངས་དོ་ག་ཟེར་ལགས། ད་རྫོང་ཁ་ནང་ལུ་ཁེ་ཕན་ཟེར་རུང་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ར་གོང་མ་ཚུ་གིས་བཀའ་ཡི་གནང་བ་ཡར་ལས་ཀྱི་ཐུགས་ཀྱི་དགོངས་བཞེད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་ད་ལྟོ་གཞུང་སྐྱོང་གི་མི་རྗེ་བློན་ཆེན་གྱིས་བཀའ་ཤོག་ཅིག་གནང་སྦེ་འབད་མི་ཚུ་ལུ་གཞི་བཞག་སྟེ་འབདཝ་ད་ད་མ་གཞི་གི་རུང་ཕྲང་སྟེ་ར་ཞུ་དགོ། ང་བཅས་ར་འབྲུག་པའི་མི་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་མེདཔ་དང་དང་སྣང་མེདཔ་འདི་མེན་ལགས། ཨིན་རུང་དུས་ཀྱི་འགྱུར་བ་དུས་ཀྱི་གནས་སྟངས་དང་འཁྲིལ་ཏེ་ད་ཁྱིམ་ཚང་གི་ག་ཅི་བཟུམ་འབད་དེ་ག་ཕར་ལོགས་མི་གི་གྲོས་དང་འཁྲིལ་ཏེ་གིས་སྦེ་འགྱོཝ་ད་ལུ་ཏེ་ ཨ་ཙི་ཅིག་རྫོང་ཁ་ལུ་རྒྱབ་བཤུད་རྐྱབ་ས་ཅིག་སྦེ་འགྱོཝ་མེན་ན་ཟེར་མནོཝ་མས། ཨིན་རུང་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རུང་སྐུ་གོང་མ་ཚུ་གི་བཀའ་ཤོག་དང་དགོངས་བཞེད་རྣམ་པ་སྣ་ཚོགས་སྦེ་གནངམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་ནང་བཟུམ་ཅིག་འབད་བ་ཅིན་ལྷན་ཁག་ལྟེ་བ་ནང་ཟེར་མ་ཟེར་མི་སློབ་གྲྭ་ནང་ཟེར་མ་ཟེར་མི་ད་རྫོང་ཁ་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་དང་བརྩི་མཐོང་བསྐྱེད་ནི་གི་ཆེད་དུ་ལུ་ཞལ་འཛོམས་མའི་ཚོགས་རེ་ཚོགས་ཚད་ཅིག་འདི་ད་བརྒྱ་ཆ་ལས་100་ཟེར་ང་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་90གོ་གྲངས་ཅིག་གི་རྩིས་འདི་ད་ང་བཅས་ར་རྒྱལ་ཡོངས་ཁ་སྐད་ནང་ར་ཞལ་འཛོམས་མའི་དེ་སྦེ་ར་ཚོགས་དོ། ཏེ་ད་ལྷན་ཁག་ནང་ང་ནཱ་ལཱ་འབད་ས་ལྷན་ཁག་ནང་ཨིན། ང་བཅས་ནཱ་ལྷན་ཁག་ནང་འབད་རུང་ཏེ་ཞལ་འཛོམས་འདི་མང་ཆེ་བ་རྫོང་ཁ་གི་ཐོག་ལུ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ། ད་ཨ་ནི་འབད་བའི་སྒང་ལས་ང་བཅས་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཛུམ་མི་ཊིང་ཟེར་ཡོངས་འབྲེལ་གྱི་ཞལ་འཛོམས་ཚོགས་འབདཝ་ད་ལྷན་ཁག་གི་དབང་ཐོག་ལས་ཏེ་རྫོང་ཁ་གི་ཐོག་ལས་བཏང་མི་སྒང་ལས་ང་བཅས་མར་ས་གནས་ནང་ལས་མར་ཡོད་མི་གི་སློབ་གྲྭ་གི་སློབ་དཔོན་དང་དབུ་འཛིན་ཚུ་ཡང་ག་ར་དེ་ལུ་ཡིད་ཆེས་འདྲོངས་སྦེ་སྦེ་ཏེ་རྫོང་ཁ་ལུ་རྒྱབ་སྐྱོར་ཕུལ་བའི་གི་རྩིས་སྦེ་ར་ཨིན་ཟེར། ཏེ་དེ་སྦེ་ཕུལ་ཟེརཝ་ད་ཏེ་རྫོང་ཁ་དེ་ལུ་རྒྱབ་སྐྱོར་ཕུལཝ་ད་ལུ་ང་བཅས་ལུ་མི་ངོམ་རང་རང་སོ་སོ་ལུ་ཁེ་ཕན་ཨ་ནི་སྦེ་འདུག་ཟེར་བའི་གི་དམིགས་གཏད་སྦེ་མེན་པར་ཞིནམ་ད་ཏེ་རྒྱལ་ཡོངས་ཀྱི་གཞི་རྩ་ཅིག་སྦེ་རྒྱལ་ཡོངས་ཀྱི་ང་བཅས་ར་ག་ཅི་སྨོ་ད་རྒྱལ་ཁབ་གོང་འཕེལ་གྱི་གཞི་རྩ་ཟེར་རུང་འདྲ། ཏེ་རྒྱལ་ཁབ་རང་བཙན་གྱི་གཞི་འགྱམ་ཟེར་རུང་འདྲ། སྲོག་རྩ་བཟུམ་ཅིག་དེ་འབདཝ་ལས་བརྟེན་ཨ་ནི་ལུ་ཕན་ཐོགས་མནོཝ་མ་གཏོགས་ཅིག་འབད་ལུ་ཏེ་ང་བཅས་ཨ་ནི་འབདཝ་ད་དེ་ནང་ལས་ཁེབ་ས་ཨ་ནི་བཟུམ་ཅིག་གོང་མའི་གི་ཐུགས་མཉེས་ནི་གི་རིམ་པ་ཨ་ནི་སྦེ་ཡོད་ཟེར་བའི་གི་རྣམ་རྟོག་སྦེ་མེན་ལགས། རང་རང་སོ་སོ་འབྲུག་པའི་གི་མི་ཁུངས་ངོ་སྤྲོད་ལག་ཁྱེར་ཟེར་མི་ཅིག་འབག་ཡོད་པ་ལས་བརྟེན་ཏེ་ཨ་ནི་སེམས་ཁར་བཞག་སྟེ་གི་ཝའི་ང་རའི་རྒྱལ་ཁབ་ཀྱི་ལཱ་ལམ་ལུགས་འདི་ང་རའི་རྒྱལ་ཁབ་ཀྱི་འགྲོ་ལུགས་སྡོད་ལུགས་འདི་ང་རའི་རྒྱལ་ཁབ་ཀྱི་ཁ་སྐད་འདི་ཟེར་བའི་གི་ཚ་གྱང་ཅིག་འབག་སྟེ་སྦེ་ཏེ་ག་དེ་དྲག་དྲག་རྩ་འགེངས་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཨེ་ཌུ་ཀེར་གྱི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཕྲུལ་རིག་གི་གོང་འཕེལ་འགྱོ་བའི་ནམ་དུས་དང་བསྟུན་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་བཟོ་མི་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཕན་ཐོགས་པས་ཟེར་ནཱ་ལྷན་ཁག་གཉིས་ཆ་ར་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཕུལཝ་ཨིན་པས་ཟེར། དེ་འབདཝ་ད་ཁ་བཤད་ཆུ་ཡི་བ་ག་ནུབ་རྒྱ་མཚོའི་གཏིང་ལུ་མི་འཛུལ་ཟེར་གྱི་དཔྱེ་ཡོདཔ་སྨོ་ལགས། ཞལ་ལས་སྦེ་ཟེར་གསུངས་ད་པའི་དོན་ངོ་མ་ལུ་འདི་ཨེ་ཌུ་ཀེར་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ། རྫོང་ཁ་གོང་འཕེལ་ནང་ལུ་འདི་གིས་ཐད་ཀར་དུ་ཕན་རླབས་ཅིག་འབྱུང་དགོ་ག་ཅི་མཐོངམ་མས་ཟེར་བ་ཅིན་ལག་ལེན་འདི་ཡོད་ཚད་ཅིག་པ་གིས་འཐབ་ནི་འདི་ལུ་ར་རག་ལས་མས་ཟེར། ད་ལག་ལེན་དར་ཁྱབ་ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཚུ་དགོཔ་ཏན་ཏན་ཚུ་ཐོབ་ཚུགས་པས་ག་ཟེར་མི་ཅིག། ད་ཨེ་ཌུ་ཀེར་འདི་ང་བཅས་འགོ་བཙུགསཔ་ད་ལུ་ཡང་ནང་སྲིད་ལྷན་ཁག་ནང་ལུ་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དེ་ལས་ཤེས་རིག་ལྷན་ཁག་གི་ད་ང་བཅས་ཀྱི་རྩ་གཞུང་ནང་ལུ་འབྲེལ་བ་ཡོད་པའི་གི་ད་ང་བཅས་འགོ་དཔོན་འདི་ཚུ་དེ་ལས་ང་བཅས་ཨེ་ཌུ་ཀེར་གྱི་ཁ་ཐུག་ལས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལགས། ད་རེས་དུས་རབས་21པ་གི་ནང་ལུ་ད་ང་བཅས་ཀྱིས་ད་གོམ་ཐེངས་མདུན་དུ་སྤོ་སྟེ་འགྱོ་དགོ་པ་ཅིན་འདི་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ད་མེད་ཐབས་མེད་པའི་ཅིག་འདི་ད་ཨིན་ཅི་མིན་ཅི་འཕྲུལ་རིག་གི་ཐོག་ཁ་ལས་ད་ང་བཅས་ཀྱི་ད་རིམ་ལུགས་ཀྱི་ཐོག་ཁ་ལས་སྦེ་ད་ཆོས་ཚན་འདི་ཚུ་ག་ཅི་ར་འབད་རུང་ཨ་ནི་སྦེ་ར་བསྟེན་དགོ་ཟེར། ང་བཅས་ཀྱི་ཁ་ཐུག་ལས་འདི་འཕྲུལ་རིག་གི་རྒྱབ་སྐྱོར་འདི་ཕུལ་ནི་ཨིན། འདི་དགོཔ་འདུག་ག་མིན་འདུག་ག་ཟེར་ལགས། ནང་དོན་འདི་ག་དེ་སྦེ་བཟོ་ནི་ན་འདི་ནཱ་བུ་གིས་གསུང་གནང་ཟེར། ད་མི་དགོ་པས་ཟེར་བ་ཅིན་ད་རིས་ང་བཅས་ཀྱིས་ཐག་བཅད་པས་ཟེར་སྨོ་ལགས། ད་ང་བཅས་ཀྱི་རིམ་ལུགས་འདི་ཡང་དགོཔ་མིན་འདུག་ཟེར། ཨ་ནི་སྦེ་ད་ང་བཅས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ཤེས་རིག་ལྷན་ཁག་ནང་ལུ་ཡང་འདི་དགོ་པས། ཕན་ཐོགས་ཅིག་འབྱུང་ནི་མས་ཟེར། ཏེ་ང་བཅས་ར་རྫོང་ཁ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ལས་ཁུངས་ནང་ལས་ཡང་འདི་ད་གནམ་མེད་ས་མེད་ཕན་ཐོགས་ནི་མས་ཟེར། ང་བཅས་ཀྱིས་འབད་མ་ཚུགས་མི་ཨེ་ཌུ་ཀེར་གྱིས་འབད་ནི་མས་ཟེར། ཤེས་རིག་ལྷན་ཁག་ལས་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་མི་འདི་ང་བཅས་ལྷན་ཁག་ནང་ལུ་ད་མི་སྟོབས་མེདཔ་ལས་བརྟེན་ཏེ་སྦེ་ནཱ་བུ་གིས་འབད་ཚུགས་པ་ཅིན་འདི་ད་ང་བཅས་གཅིག་གིས་གཅིག་གི་གནམ་མེད་ས་མེད་མཉམ་འབྲེལ་འབད་དེ་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ལཱ་འབད་དེ་འགྱོ་བའི་སྒང་ཏེ་ང་བཅས་ཀྱིས་ད་ཨ་ཙི་རེ་གདོང་ལེན་བྱུང་ཡི་ལགས། ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འགྱོ་སྟེ་སློབ་གྲྭ་ནང་གི་ད་ང་བཅས་ཀྱིས་ད་གཙོ་བོ་ར་འདི་ད་རིམ་ལུགས་འདི་ལག་ལེན་འཐབ་དགོ་པ་ཅིན་ང་བཅས་ཀྱིས་རེ་ཇིས་ཊེ་ཤཱན་ཟེར་ལགས། ཏེ་ཨ་ནི་ནང་ལུ་ད་ཨ་ལུ་ཚུ་གིས་ད་ཁོང་ར་གི་འདི་ནང་ལུ་ཐོ་བཀོད་འབདཝ་ད་ལུ་ཨ་ཙི་ཅིག་གདོང་ལེན་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་ང་བཅས་ཀྱི་ད་རེས་ང་ར་གི་ཁ་ཐུག་ལས་ད་ག་ཅི་ཅིག་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་བཞུགས་མི་གི་ད་ང་བཅས་ར་གི་གཙོ་བོ་ར་ད་རྫོང་ཁག་གི་ཤེས་རིག་འགོ་དཔོན་དེ་ལས་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཕམ་དེ་ལས་ཨ་ལུ་ཚུ་གིས་ རྒྱབ་སྐྱོར་འབད་དེ་ཏེ་ད་རེས་ནངས་པ་ན་གཞོན་མང་ཤོས་ཅིག་གིས་ར་ད་ང་བཅས་ར་གི་རིམ་ལུགས་འདི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡང་དེ་འབདཝ་ད་ལུ་ད་རྒྱབ་སྐྱོར་འདི་ང་བཅས་ལུ་ཧྲིལ་བུམ་སྦེ་ཐོབ་ཅི་ག་ཟེར་བ་ཅིན་ཏེ་རྒྱབ་སྐྱོར་འདི་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ནུས་པ་དྲག་སྦེ་ང་བཅས་ལུ་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ནཱ་ལས་ཞུ་མི་འདི་ཡང་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ད་ཅི་ནཱ་ལས་སྦེ་གིས་གསུང་དོ་བཟུམ་སྦེ་ལགས་ང་བཅས་ར་གི་ད་ཐུན་ཚད་ཟེར་མས་པ་ལགས། ཨིང་སྐད་དང་ཨིང་ལིཤ་དང་རྫོང་ཁ་གི་ཐུན་ཚད་འདི་འདྲན་འདྲ་བགོ་བཤའ་རྐྱབ་སྟེ་ཟེར་མས་པ་ལགས། ད་ང་ར་གིས་ནཱ་མི་མང་ལུ་དེ་ལས་ནཱ་བུ་མཁས་མཆོག་ཚུ་ལུ་དྲི་བ་འདི་ད་ཐུན་ཚད་འདི་འདྲན་འདྲ་འབད་བ་ཅིན་ག་ཅི་སྦེ་ང་བཅས་ཨ་ལུ་ཚུ་གིས་ཨིང་སྐད་འདི་ཤུགས་བཏོན་འགྱོཝ་སྨོ་ཟེར། ཨིང་སྐད་འདི་མཁས་མཆོག་བཏོན་སྦེ་ཏེ་ཀི་ལཱསི་པི་པི་ནང་ལས་ར་ཨིང་སྐད་འདི་མཁས་མཆོག་སྦྱང་སྦེ་འགྱོཝ་སྨོ་ཟེར་སྨོ་ཤིག་ལགས། ཏེ་རྫོང་ཁ་འདི་འབད་བ་ཅིན་ཏེ་སློབ་རིམ་15མཐར་འཁྱོལ་ད་རུང་ལེགས་ཤོམ་ཅིག་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་འདི་ནང་ལུ་ག་ཅི་ཅིག་མཐོངམ་མས་ཟེར་བ་ཅིན་ཏེ་གཙོ་བོ་ར་མཐུན་རྐྱེན་ནང་དོན་འདི་ཚུ་ད་ཨིང་སྐད་འདི་འབད་བ་ཅིན་ག་ཏེ་ལས་ཡང་ཐོབ་ཚུགས་པས་ལགས། ལགས། ལྷབ་ནི་གི་ཨ་ནི་ལྷབ་སྦྱང་འབད་སའི་ས་གོ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ང་བཅས་ར་གི་རྫོང་ཁ་གི་འདི་མིན་འདུག་ཟེར་ཨིན་ལགས། ཨ་ནི་དམིགས་པ་བསྐྱེད་དེ་གིས་སྦེ་ད་ལྟོ་ང་བཅས་ཀྱིས་ད་ཨེ་ཌུ་ཀེར་གྱིས་སྦེ་ཨ་ནི་སྦེ་འོང་དོ། ད་ལྟོ་འདི་འགོ་བཙུགས་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ལྷན་ཁག་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་འདི་ད་ལྟོ་ཡང་གནང་བ་གནང་བཞིན་དུ་ར་ཡང་འདི་བ་ལྷག་སྦེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཕུལ་ནི་ལགས། ཆུ་འགྱོ་བའི་ཞོ་ཁ་རང་འཐག་འདྲུད་དགོ་པས་ཟེར། ད་ནཱ་བུ་སྒེར་གྱི་འཕྲུལ་རིག་གི་དཔེ་ཁང་ཅིག་འབདཝ་ད་ལོགས་ཅིག་ཁ་ལས་ཚོང་གི་དམིགས་ཡུལ་ལས་ལྟ་ར་བལྟ་འོང་ཟེར། དེ་མེན་ད་ཟེར་བ་ཅིན་ང་བཅས་ཁ་ཐུག་ལས་ཡིད་ཆེས་ཕུལ་མི་ཚུགས་འོང་ཟེར། ཨིནམ་ད་ལུ་དེ་བ་ཡང་ལྷག་སྦེ་ད་རེས་འདི་ག་ཅི་མཛདཔ་སྨོ་ཟེར་བ་ཅིན་སྐད་ཡིག་གོང་འཕེལ་ནང་ལུ་ང་བཅས་ཕྱག་ཞུ་དོ་ཟེར། ང་བཅས་ཀྱིས་ལྷན་ཐབས་འབད་དོ་ཟེར། ཏེ་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་ང་བཅས་མི་མང་གི་ཁ་ཐུག་ལས་འབད་རུང་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གིས་འབད་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་འབད་རུང་ནཱ་བུ་ལུ་ཡིད་ཆེས་ཅིག་ག་ཅི་དགོ་པས་ཟེར་བ་ཅིན་ད་རེས་ཨེ་ཌུ་ཀེར་གྱིས་འབད་མི་འདི་ཨིན་རུང་གི་མ་པ་ཁོང་ར་ཚོང་གི་དོན་ལུ་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེཝ་འདི་སྐད་ཡིག་གི་དོན་ལུ་འདི་ཁོང་གིས་ཅིག་དང་མ་འདྲཝ་ཅིག་སྦེ་ར་འབདཝ་མས་ཟེར་གི་ཡ་མཚན་ཆེ་ས་གི་གཞི་ཅིག་དགོ་ཡོདཔ་ལགས། ང་བཅས་ག་ཅི་ལུ་བློ་གཏད་དེ་གིས་སྦེ་ཨེ་ཌུ་ཀེར་འདི་ལག་ལེན་འཐབ་ཟེར་མི་ལུ་སླབ་ནི་ཨིན་ན་ཟེར་མི་ཅིག། ལགས་སོ་ལགས། ད་ང་བཅས་ཀྱི་ཨེ་ཌུ་ཀེར་འདི་ད་ང་བཅས་ཀྱི་ན་གཞོན་ཚུ་ན་ཆུང་ཚུ་ཨ་ལུ་འདི་ཚུ་དེ་ལས་ང་བཅས་ར་མི་རྒན་ཤོས་འབད་དེ་འབད་རུང་ཡང་ད་ཨེ་ཌུ་ཀེར་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ད་ཅི་ནཱ་ལས་གསུང་དོ་བཟུམ་སྦེ་རྫོང་ཁ་འདི་ང་བཅས་འབྲུག་མི་གི་ད་ངོ་རྟགས་ངོ་མ་ཨིན་མས་པ་ལགས། ཏེ་འབྲུག་མི་གི་ངོ་རྟགས་འདི་ད་རྫོང་ཁ་སླབ་ཤེསཔ་དེ་ལས་གོ་རྒྱན་རྫོང་ཁ་སླབ་ཤེསཔ་འབད་བ་ཅིན་ང་བཅས་ད་འབྲུག་མི་གི་ངོ་རྟགས་ཨིན་མས་པ་ལགས། ཏེ་ཨ་ནི་འདི་ད་རྫོང་ཁ་སླབ་ཤེས་དགོ་པ་ཅིན་འདི་ད་ཨ་ནི་བཟུམ་གྱི་ད་ང་བཅས་ཀྱི་ཆོས་ཚན་ལས་ཏེ་ང་བཅས་ཀྱིས་མ་དོ་བར་ད་རུང་ཕན་ཐབས་ཀྱི་ཨ་ནི་བཟུམ་གྱི་ནང་དོན་འདི་ཚུ་ལེ་ཤ་དགོ་པས་པ་ལགས། ཏེ་མ་པ་ཨིན་ནི་འདི་ད་ང་བཅས་སྒེར་སྡེ་གི་ལས་འཛིན་ཅིག་འབད་བའི་སྒང་ལས་ཚོང་འབྲེལ་འདི་ཡོད་ལགས། ད་མི་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཤོབ་ཨིན། ཚོང་འབྲེལ་བ་ལྷག་པའི་གི་ད་ལྟོ་ང་བཅས་ཀྱི་ད་དམིགས་གཏད་འདི་ཏེ་རྫོང་ཁ་འདི་དར་ཁྱབ་བཏང་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འོངས་པ་ཅིན་ད་ཐད་རི་བ་རི་འདི་ཚོང་འབྲེལ་ཨིན་ཟེར་སླབ་པ་ཅིན་འདི་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ཟེར་བ་ཅིན་འདི་ཏེ་ད་ལྟོ་ཚུན་ཚོད་ག་གིས་ཡང་འདི་གོ་སྐབས་མ་ལེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་འབྲེལ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཡོད་པ་ཅིན་འདི་མི་སྐབས་ཐོག་རྐྱབ་སྦེ་བཟོ་བཟོ་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཚོང་འབྲེལ་བ་ལྷག་སྦེ་ད་འདི་ནང་ལུ་ང་བཅས་ཀྱིས་ག་ཅི་ཅིག་ཡོད་ཟེར་བ་ཅིན་འདི་གཙོ་བོ་ར་ཕན་ཐོགས་ཀྱི་ཏེ་ཨ་ནི་ནང་ལུ་དམིགས་གཏད་སྦོམ་ར་ཕན་ག་དེ་སྦེ་ཐོགས་ནི་མས་ག་ཟེར། ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ད་ང་བཅས་ཀྱིས་འབད་དེ་ད་རེས་ནཱ་ལུ་འོང་སྦེ་ཏེ་ང་བཅས་ཨ་ནེམ་ཅིག་འགྱོ་མི་འདི་གཙོ་བོ་ར་ཤེས་རིག་གི་ཁ་ཐུག་ལས་སྦེ་སྨོ་ལགས། རྒྱབ་སྐྱོར་གནང་། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཤེས་རིག་སྟོང་པ་སྦེ་གནང་། ཏེ་ཨ་ནི་བཟུམ་གྱི་སྦེ་འབདཝ་ད་ལུ་ཤེས་རིག་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཤེས་རིག་འདི་ད་ང་བཅས་ར་ཡང་རིན་མེད་སྟོང་པ་སྦེ་ཤེས་རིག་ནང་ལས་ཏེ་ད་ཨ་ནི་སྦེ་འོང་སྦེ་འབད་ནི་དེ་གིས་ད་རྫོང་ཁ་འདི་ཡང་ཡར་རྒྱས་གཏང་དགོ་པ་ཅིན་ང་བཅས་ཁ་ཐུག་ལས་འདི་མས་པ་ལགས། ཨ་ནི་བཟུམ་སྦེ་ད་ཚོང་གི་འབད་བ་ཅིན་ང་བཅས་ཚོང་འབྲེལ་པ་ཅིག་འབད་ནི་གནས་སྐབས་བརྒྱ་དང་སྟོང་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ལུ་རྫོང་ཁ་གི་ད་ཨ་ནི་གི་ནང་ལུ་འདི་ང་བཅས་ད་ཕྲང་སྟེ་ར་ཞུ་བ་ཅིན་འདི་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་སྦེ་སྡོད་པའི་གི་བར་ན་ར་ང་བཅས་ར་ནཱ་ལུ་ཌི་སི་སི་ཌི་ཟེར་ལགས། སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་འཆར་གཞི་ཨ་ནེམ་ཅིག་ཡོད་ཟེར། ཨ་ནི་ཅིག་ནང་ལུ་ཚུད་ཚུགས་པ་ཅིན་ཁྱེད་ཀྱིས་ཨ་ནེམ་ཅིག་བཟོ་བྱིན་ཚུགས་ག་ཟེར། ཏེ་ཞལ་འཛོམས་མ་ཧེ་བཟོ་ཅིག་ཚོགས་ཅི་ལགས། ཏེ་ང་བཅས་ཀྱི་ཆིངས་ཡིག་གུ་ཏེ་མཚན་རྟགས་བཀོད་ནི་གི་ར་ཡོདཔ་ཅིག་ལོ་གཅིག་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ཕར་འབད་ཚུར་འབད་ཏེ་ག་ར་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་གྲོས་ཐག་བཅད་སྦེ་དེ་ལས་ལཱ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་ལུ་ ད་ཅི་འགོ་བཙུགསཔ་ད་ལུ་ཧེ་མ་ག་དེ་སྦེ་སྡོད་ཡི་ག་གི་གནས་སྟངས་ཡང་མ་བཏུབ་བཏུབ་སྦེ་གསུངས་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ག་དེ་སྦེ་འགྱོ་དོ་ག་ཡང་ནཱ་ལས་གསུངས་ཡི་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་མ་འོངས་པའི་ནང་ལུ་ཡང་ད་རེས་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཇུ་ཀེར་གཉིས་མཉམ་འབྲེལ་གྱི་ཐོག་ལས་སྦེ་རིམ་ལུགས་ཨ་ནི་བཟུམ་སྦེ་བཏོན་འབད་མི་དེ་གིས་སྐད་ཡིག་གོང་འཕེལ་ནང་ལུ་ཡུན་བརྟན་གྱི་ཐབས་ལམ་དྲག་ཤོས་ཅིག་ཨིན་པས་ཟེར་གྱི་བློ་སྟོབས་རེ་བྱུང་ཚུགས་པས་ག་ཟེར། ག་དེམ་ཅིག་སྦེ་བཅའ་ཁ་བཅོ་ཁ་སླབ་རྐྱབ་དགོཔ་རེ་ཡོད་རུང་སློབ་དཔོན་རྒན་ཤོས་ཅིག་ཨིན་པའི་གི་ཆ་ལས་རྫོང་ཁ་ལུ་ཤ་ཞེན་བསྐྱེད་མི་ཅིག་ཨིན་པའི་གི་ཆ་ལས་ལམ་སྟོན་རེ་རྐྱབ་དགོ་རུང་ག་ཅི་རྐྱབ་ནི་ཡོད་ག་ཟེར་མི་ཅིག། ད་སྔོན་མ་དང་ད་ལྟོ་གི་གནས་སྟངས་འདི་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་ཅི་ཁ་ཡང་སླབ་ཅི་སྨོ་ལགས། ད་མ་འོངས་པའི་གི་གནས་སྟངས་འདི་ད་ལྟོ་ཨ་ནེ་སྦེ་མནོ་བསམ་བཏང་བལྟ་བ་ཅིན་མ་གཞི་གི་ད་ཅི་འདི་ང་ད་ལྷན་ཁག་ནང་ལཱ་འབད་མི་ཅིག་འབད་ནི་འདི་གིས་ང་བཅས་ལྷན་ཁག་གི་རྩ་གཞུང་འདི་གུ་ར་གཞི་བཞག་སྟེ་གིས་ཞུ་དགོ་པས་ལགས། ལགས། ང་བཅས་ལྷན་ཁག་ནང་གི་རྩ་གཞུང་འདི་མི་གཅིག་དང་གཉིས་ཀྱིས་པུས་མོ་གུ་ལས་འཐུ་སྦེ་སྦེ་ཞག་གཅིག་དང་གཉིས་ནང་ལུ་བཟོ་བཟོ་བའི་གི་རྩ་གཞུང་སྦེ་རྩ་ལས་མེན། མཁས་མཆོག་མང་ཧེང་ཟེར་ཅིག་གཅིག་ཁར་འཛོམས། དེ་ལས་རོགས་འཛམ་བུ་གླིང་ནང་གི་མཁས་པ་འདི་ཚུ་གིས་བརྩམས་ཡོད་པའི་གི་ཡིག་ཆ་ཚུ་ལུ་གཞི་བཞག་སྦེ་སྦེ་སྒྲིག་སྒྲིགཔ་ཅིག་འབད་དེ་གིས་ཐོན་སོངམ་ད་ལུ་ང་བཅས་ཀྱི་རྩ་གཞུང་འདི་ད་རྒྱལ་ཡོངས་ཁ་སྐད་འདི་ཞིབ་འཇམ་ངོ་མ་འདི་ཨ་ནི་རྩ་གཞུང་འདི་གིས་ཏེ་བཙུགས་ར་བཙུགས་ཚུགས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་དཔྱེ་ག་ཏེ་བལྟ་དགོཔ་མིན་འདུག། སྔོན་མ་ང་བཟུམ་ཅིག་འབད་བ་ཅིན་ང་ཆུང་ཀུ་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་མར་ལས་སྤྱི་མི་འདི་ཚུ་གིས་ཏེ་རང་སོ་གི་ལུང་ཕྱོགས་ཀྱི་ཁ་སྐད་ནང་ལུ་མར་ལས་གསལ་བཤད་དེ་སྦེ་ཕུལ་སྡོད་ནུག། ཏེ་ཟུར་ཁ་ལས་རྡོར་ཁ་འགྱོ་མི་དགོ་པས་ལགས། རྫོང་ཁ་ནང་སྦེ། ད་གོ་ལེ་གོ་ལེ་སྦེ་ང་བཅས་སློབ་གྲྭ་ནང་གི་གྲུབ་འབྲས་འདི་ག་དེ་སྦེ་ཐོན་དེས་ཟེར་བ་ཅིན་ད་རེས་ནངས་པ་གི་ཆེ་མཐོ་ཅན་གྱི་འཐུས་མི་ཚུ་གིས་མར་ལས་ཁོང་ར་འཁྲུངས་ཡུལ་ས་གོ་ག་ལས་ཨིན་རུང་ཨིན་ཚོགས་ཁང་ནང་ལུ་རྫོང་ཁ་གི་ཐོག་ལུ་ཞུ་མ་ཚུགས་མི་ག་ཡང་མེད། ཟིན་བྲིས་རྫོང་ཁ་ནང་ལུ་བཏབ་མ་ཚུགས་མི་ག་ཡང་མིན་འདུག། ཨ་ནི་ཚུ་མནོ་བསམ་ཅིག་བཏང་བལྟ་བ་ཅིན་ཤེས་རིག་གི་སློབ་གྲྭ་གི་གྲུབ་འབྲས་ཅིག་ཨིན་མས་ཟེར་མནོཝ་མས་ལགས། ཏེ་ད་ནཱ་ལས་ཕར་ད་འདི་དེ་བ་དྲག་སྦེ་སྦེ་རྩ་གཞུང་ཚུ་གོང་མའི་གི་དགོངས་བཞེད་ད་ང་བཅས་ལོ་རིམ་བཞིན་དུ་རྩ་གཞུང་ལེགས་བསྒྱུར་འབད་ཡི་ར་འགྱོ་དོ། ཏེ་ཨ་ནི་གོང་མའི་གི་དགོངས་བཞེད་ཚུ་དེ་ནང་བཙུགས་ཏེ་གིས་སྦེ་ལེགས་བསྒྱུར་འབད་ཡི་ར་འགྱོ་བའི་སྒང་ལས་ཨ་ནི་རྩ་གཞུང་འདི་གིས་ཡང་བཞོ་རྐྱབ་པའི་སྒང་ལས་ཆང་དང་འདྲཝ་སྦེ་བཅུད་ལོ་གཅིག་བ་ལོ་གཅིག་ཆེཝ་སྦེ་ཐོན་འགྱོཝ་ད་དེ་ལས་ང་བཅས་ཀྱི་སློབ་ཕྲུག་ཨ་ལུ་ཚུ་ཡང་ཏེ་ལས་ཀྱི་ར་ལྕོགས་གྲུབ་ཡོདཔ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་དེ་གུ་ལུ་ཁ་སྐོང་འདི་ལྷན་ཐབས་འདི་ད་ཅི་རུང་ནཱ་ཁོ་རའི་ཧོངས་ལས་ཞུ་ཡང་ཞུ་སྟེ་ཨེ་ཌུ་ཀེར་གྱི་འདི་ལྷན་ཐབས་ཨིན་ཟེར། ཏེ་ལྷན་ཐབས་འདི་ད་དཔྱེ་ཅིག་འབད་བ་ཅིན་ཨིང་སྐད་ཀྱི་ཐོག་ལུ་ང་བཅས་ཀྱིས་ལྷན་ཐབས་ག་ཏེ་ལས་ཐོབ་པས་ཟེར་བ་ཅིན་གུ་གཱལ་རྐྱབ་སྦེ་འབདཝ་ད་ཡོངས་འབྲེལ་གྱི་ཐོག་ལས་ག་ཅི་བཟུམ་མའི་གི་གནས་སྟངས་ཡང་ཐོབ་ཡོད་པ་ལགས། ད་ང་བཅས་རྫོང་ཁ་གི་འདི་རོགས་ནཱ་ཨེ་ཌུ་ཀེར་གྱི་བཟོ་མི་བཟུམ་ཚུ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ཐོབ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་མ་འོངས་པའི་ནང་ལུ་འདི་ང་བཅས་ཀྱི་ཨ་ལུ་ཚུ་སྤྱིར་བཏང་རྒྱལ་ཡོངས་ཁ་སྐད་འདི་ཏེ་ད་མནོ་ཁ་ར་བྱུང་ཚུགས་པ་ཅིན་ད་ཅིག་ཨ་ནི་ཡོད་མས་ལགས། ང་བཅས་ཀྱིས་མནོ་བསམ་བཏང་དགོཔ་ཅིག་འདི་མི་སྡེ་གི་སྤྱིར་བཏང་གི་ལ་ལུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་རྫོང་ཁ་གི་ཆོས་ཚན་སྟོན་མི་སློབ་དཔོན་འདི་ཁོ་ར་རིག་གཞུང་གི་ཆོས་ཚན་ཅིག་བལྟ་འོངམ་ཅིག་འབད་འབདཝ་ད་ཨ་ནི་སློབ་དཔོན་འདི་ང་བཟུམ་ཅིག་འབད་བ་ཅིན་ངེའི་འོག་ལས་སློབ་ཕྲུག་50་དེ་ཅིག་འདུག། ལགས། ཨ་ནི་སློབ་ཕྲུག་50་འདི་ག་ར་ང་བཟུམ་སྦེ་བཟོ་ཚུགས་ག་ཟེར་བ་ཅིན་འདི་བཟོ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ང་འདི་རྫོང་ཁ་གི་ཆོས་ཚན་འདི་ལུ་བརྟེན་ཏེ་གིས་ལཱ་གཡོག་འབད་དེ་གིས་སྦེ་ལྟོ་ཟ་མི་ཅིག་མེན་པར་ང་རིག་གཞུང་དེ་ལས་དྲག་དྲག་སྤུས་དག་སྦེ་སྦྱང་དེ་ར་བལྟ་ས་སྐྱེ་འོང་ནུག་པ་ལགས། ཨ་མ་ཡོད་མི་གི་སློབ་ཕྲུག་ག་ར་རྫོང་ཁ་གི་སློབ་དཔོན་འབད་ནི་མེན་པ་ལགས། ལ་ལུ་བཟོ་རིག་འགོ་དཔོན་སྦེ་འགྱོ་འོང་། ལ་ལུ་དྲུང་འཚོ་སྦེ་འགྱོ་འོང་། ལ་ལུ་ད་རེས་ནངས་པ་རོ་བོ་ཊིཀ་ནང་ལས་ཕར་མཁས་མཆོག་ག་དེ་སྦེ་ཐོན་འགྱོ་འོང་། གལ་ཆེ་ཤོས་ར་ག་ཅི་འདི་སྨོ་ཟེར་བ་ཅིན་འབྲུགཔ་ཅིག་ཨིན་པའི་ཆ་ལས་འབྲུག་པའི་གི་ཁ་སྐད་འདི་ཁ་ལས་སླབ་ཤེསཔ་ཅིག་རོགས་ཀྱིས་སླབ་མི་འདི་ཧ་གོཝ་ཅིག་ཨ་ནི་གུ་གནས་དགོཔ་ཨིན། ཏེ་ཨ་ནི་འདི་ང་བཅས་རྩ་གཞུང་འདི་གིས་ར་སྒྲིང་སྒྲི་སྦེ་བཟུང་ཚུགས་ཟེར་ཞུ་ནི། རང་བཞིན་གྱིས་འགན་ཁུར་འབག་ཚུགསཔ་སྦེ་བཟོ་འོང་ཟེར། བཀའ་དྲིན་ཆེ། ད་ན་ཧིང་ཤིང་རྫོང་ཁ་གོང་འཕེལ་ལྷན་ཚོགས་ཟེར་སྨོ་ལགས། ཧེ་མ་འབད་བ་ཅིན་ཕྱག་ལཱ་གནང་སྟེ་གིས་སྦེ་ལོ་མང་ཧེང་བཟོཔ་ཅིག་འགྱོ་འབདཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཀི་དེབ་མང་ཧེང་བཟོཔ་ཅིག་བཏོན་ཏེ་ཡོདཔ་སྨོ་ལགས། ཡིག་འགྲུལ་གྱི་རྣམ་གཞག་སྒྲ་སྒྱུར་གྱི་རྣམ་གཞག་ཚིག་མཛོད་ཀྱི་རྣམ་གཞག་འདྲ་མི་འདྲ་ལེ་ཤ་བཏོན་སྦེ་སྦེ། ཏེ་ན་ཧིང་ཤིང་ཧིང་ཅིག་ཁ་ལས་ང་བཅས་ར་འདི་ནང་ལུ་ལཱ་རེ་འབད་ནི་གི་གོ་སྐབས་ཐོབ། དེ་ལས་ད་རེས་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ། བསྟུན་གྲོས་རེ་འབད། ཞལ་འཛོམས་ནང་བཅའ་མར་གཏོགས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ལུ་སྲིད་བྱུས་ཀྱི་རྒྱབ་སྐྱོར་ཅིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ང་བཅས་ཀྱིས་གནམ་མེད་ས་མེད་ཤུགས་རྐྱབ་མི་ཚུགས་པས་ཟེར་ར་སླབ་དོ་ཡོད་ཟེར། ད་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་འཛིན་སྐྱོང་གི་བཀའ་རྒྱ་ཅིག་གནང་སྟེ་སྦེ་ར་ཞལ་འཛོམས་ ནང་འཁོད་ཀྱི་ཞལ་འཛོམས་ཚུ་རྫོང་ཁ་གི་ཐོག་ལུ་ཡིག་འགྲུལ་གྱི་རིགས་ཚུ་རྫོང་ཁ་གི་ཐོག་ལུ་འབྲི་དགོ་ཟེར་བའི་གི་བཀའ་རྒྱ་གནང་འབདཝ་ད་སྲིད་བྱུས་ཀྱི་འགྱུར་བ་འདི་ཨ་ནི་སྦོམ་ཅིག་ཨིན་པས་ཟེར། སྲིད་བྱུས་ཀྱི་འགྱུར་བ་སྦོམ་ཅིག་ཨིན་པ་ཅིན་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ལག་ལེན་དང་དར་ཁྱབ་ནང་ལུ་ཐེབས་སྦེ་ར་ཤུགས་བཏོན་ཏེ་ད་རེས་འདི་ང་བཅས་ཀྱིས་གཅིག་མཚུངས་བཟོ་ནི་ལག་ལེན་དར་ཁྱབ་ཆེ་ཏོག་ཏོ་བཟོ་ནི་འདི་ང་བཅས་ཀྱིས་འབད་ཚུགས་པས་ཟེར་མི་གི་བློ་སྟོབས་རེ་ཡང་བཞག་སྦེ་ཕྱག་ལཱ་གནང་དགོ་པས་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར་ལུ་འབདཝ་གེ། ཨོ་ལགས་སོ་ལགས། ཏེ་ཨ་ནི་ཏེ་ད་རྒྱལ་ཡོངས་ལུ་སྦེ་ར་སྨོ་ལགས། མི་རྗེ་བློན་ཆེན་གྱིས་ཏེ་བཀའ་ཤོག་གནང་སྟེ་ཡོད། ཁ་སྐད་རྒྱལ་ཡོངས་སྐད་ཡིག་ལུ་གཙོ་བོ་བཏོན་དགོ་པའི་གི། ཏེ་ད་ཨ་ནི་འབདཝ་ད་ལུ་འདི་ལུ་འདི་གིས་ཏེ་ད་ང་བཅས་ལུ་ཧེང་སྐལ་ར་སྟབས་བདེ་ཏོག་ཏོ་ཡར་སོ་ཞུ་ནི། ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་འདི་གནང་ཞིནམ་ད་ལས་ཚུར་ཏེ་ང་བཅས་ར་གིས་བལྟ་སྟེ་འབད་ཟེར་རུང་ཡང་ཏེ་ད་ཧེ་མ་ལག་ལེན་མ་འཐབ་མི་འདི་ཚུ་གིས་ཡང་ཏེ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ད་ག་ར་གིས་ཏེ་རྫོང་ཁ་འདི་ད་གསལ་བཤད་དང་གསུང་བཤད་ཀྱི་སྐབས་ལུ་ལག་ལེན་ག་ར་གིས་འཐབ་དོ་ཟེར་ཏེ་ང་ཞུ་ནི་མེད་ལགས། འཐབ་མི་གིས་འཐབ་སྟེ་ར་འགྱོཝ་མས་ལགས། དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཨིན་རུང་ཧེ་མ་ལག་ལེན་འཐབ་ར་མ་འཐབ་མི་འདི་ཚུ་གིས་ཡང་ཏེ་ད་འཐབ་ས་མཐོངམ་མས་ཟེར་ཞུ་ནི་ལགས། ཡར་ལྷན་ཁག་ལས་ཁུངས་ལས་སྡེ་འདི་ཚུ་གིས། ཏེ་ད་དང་པ་ཨིང་ལིཤ་ནང་འབྲི་འབྲི་ཨིན་ཏེ་འབད་ཟེར་རུང་ཡང་ལོག་སྟེ་སྐད་སྒྱུར་ནང་འབད་དེ་རྫོང་ཁ་ནང་ཨིན་ཅི་མིན་ཅི་དགོ་པའི་གི་སྲོལ་ལས་ཡང་ཏེ་མི་རྗེ་བློན་ཆེན་གྱི་བཀའ་རྒྱ་ལས་བཀའ་ཤོག་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་ལས་འབད་དེ་འབད་ཟེར་རུང་ཡང་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་མ་ལྷན་ཚོགས་ཀྱི་ངོ་ཚབ་འགོ་དཔོན་འདི་ཚུ་རྫོང་ཁ་ནང་ལས་ཕར་ཡོདཔ་ལགས། ཏེ་ད་ལྷན་ཁག་ལས་ཁུངས་ལས་སྡེ་འདི་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་འགོ་དཔོན་ཚུ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་རེས་འབད་བ་ཅིན་ཨ་ནི་ངོ་ཚབ་འགོ་དཔོན་ཚུ་གི་ཚབ་འདི་ག་གིས་འབདཝ་སྨོ་ཟེར་བ་ཅིན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་གིས་འབདཝ་ཨིན་ལགས། ངོ་ཚབ་འདི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ནཱ་སྐད་ཡིག་འགོ་དཔོན་འདི་ཚུ་ག་ར་ལུ་ཏེ་ནཱ་ལས་ཁུངས་ཀྱི་ཁ་ཐུག་ལས་ཏེ་བཀའ་ཤོག་བཀྲམ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལག་ལེན་ངོ་མ་ལུ་ག་དེ་སྦེ་འགྱོ་དོ་ག་དེ་ཁོང་གིས་ལྟ་རྟོག་འབད་དགོ་པའི་འགན་ཁུར་སྦེ་ཡོད་ཟེར་ཞུ་ནི། རང་ལུ་རྩིས་མེད་སྦེ་བཞག་མ་ད་ཟེར། ཨིན་ལགས། དེ་ལས་འདི་བཟུམ་སྦེ་ཏེ་ང་བཅས་ར་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་རྫོང་ཁ་གི་ང་བཅས་སྡེ་ཚན་གཉིས་ཡོད་པས་ལགས། སྡེ་ཚན་གཉིས་ཡོད་པའི་ནང་ལས་ཏེ་ཞིབ་འཚོལ་སྡེ་ཚན་གྱིས་སྦེ་ལྟ་རྟོག་དང་དེ་ལས་ཏེ་འདི་བཟུམ་སྦེ་ད་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ཞིབ་འཚོལ་སྡེ་ཚན་གྱིས་འབགཔ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ག་དེ་འབད་དོ་གོ་ཟེར་བ་ཅིན་ད་ལྟོ་ད་རེས་ཀྱི་ཤུལ་མ་གི་ཟླཝ་ནང་ར་ཏེ་ད་ཨ་ནི་ལྟ་རྟོག་ལུ་རྫོང་ཁ་སྐོར་ར་རྐྱབ་སྟེ་སྦེ་ཏེ་སྐད་ཡིག་ལག་ལེན་ལུ་ག་དེ་སྦེ་འདུག་ག་ལྟ་རྟོག་ལུ་བྱོན་ནི་གི་འཆར་གཞི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་འདི་བཟུམ་སྦེ་ཏེ་ད་ཨ་ནི་འགན་ཁུར་འཛིན་མི་གི་སྐད་ཡིག་འགོ་དཔོན་དང་ཏེ་ངོ་ཚབ་འགོ་དཔོན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་ཨིན་པས། ཏེ་ཁོང་གིས་ལོ་ལྟར་བཞིན་དུ་ཏེ་འདི་སྔོན་མ་ལས་ར་ཡོད་ལགས། ཏེ་སྐད་ཡིག་ལག་ལེན་འདི་ག་དེམ་ཅིག་འཐབ་སྟེ་ཡོདཔ་ཨིན་ན་འདི་ཚུ་གི་སྙན་ཞུ་ཡང་ཏེ་ང་བཅས་ནཱ་ཞིབ་འཚོལ་སྡེ་ཚན་ལུ་ཁོང་གིས་ལོ་ལྟར་བཞིན་དུ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་འདི་ཏེ་ཧེ་མ་དང་ཕྱད་པ་ཅིན་ཏེ་ད་རེས་དུས་ཅི་གི་འདི་ནང་ལུ་ཏེ་བཀའ་ཤོག་གནང་ཞིནམ་ད་ལས་ཚུར་འདི་ཏེ་ཧེང་སྐལ་ར་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཧེ་མ་ལས་རྩིས་བདའ་བཏང་ནི་གི་ལམ་ལུགས་ཡོད་པའི་ཁར་ད་རེས་འཛིན་སྐྱོང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ལྟ་རྟོག་དང་དབྱེ་ཞིབ་ཐེབས་གནང་དོ་ཟེར། རྩིས་བདའ་ར་འབད་རུང་དམ་དམ་སྦེ་འབད་དོ་ཟེར་སློབ་དཔོན་གྱིས་འདི་གསུངས་གནང་ཡི། འདི་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་དུས་དང་དུས་སུ་ལུ་འབྱུང་ནི་མེད་པ་ཅིན་ང་བཅས་ཐུགས་ཀྱི་དྲན་གསོ་ཕུལ་འོང་ཟེར། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་ཅིག་ང་ནཱ་གསུམ་ཆ་ར་ལུ་ཕུལ་དགོ་ནི་མས་ཟེར། ད་ཨེ་ཇུ་ཀེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་རིམ་ལུགས་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་བཏང་དོ་ཟེརཝ་ད་མི་གི་མནོ་བསམ་འདི་གཉིས་སྦེ་ར་བཏང་སྡོད་ནི་ཨིན་པས་ཟེར། ང་ར་ལས་འགོ་བཙུགས་ཏེ་སྒེར་སྡེ་ཅིག་ཨིན་པས། རྫོང་ཁ་ནང་ལུ་ཤ་ཞེན་བསྐྱེད་དེ་གིས་སྦེ་ཁོང་གིས་ཕྱག་ལཱ་ཅིག་གནངམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་མནོ་བསམ་གཉིས་བཏང་མི་ལས་བརྟེན་ཏེ་གིས་སྦེ་ལག་ལེན་འཐབ་ནི་ལུ་ཐེ་ཚོམ་ཆགས་མི་ཡང་ལེ་ཤ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐེ་ཚོམ་ཆགས་མ་ད། ང་བཅས་ཀྱིས་འདི་ཧིང་སངས་ས་ཨིན། ང་བཅས་ཀྱིས་ལོ་གཉིས་གསུམ་བཞི་ལྔ་དེ་ཅིག་རྒྱབ་ཁ་ལས་ད་རེས་ཡོད་པའི་གི་དམིགས་ཡུལ་འདི་དེ་སྦེ་ར་སྡོད་འོང་ཟེར་མི་ཅིག་ནཱ་གིས་ག་ཅི་ཞུ་ཚུགས་ག་ཟེར་མི་ཅིག། ལགས་སོ་ལགས། ད་ཅི་ནཱ་གིས་ཅིག་ཨ་ནི་གསུངས་དེས་པ་ལགས། ན་ཧིང་གཞེས་ཧིང་གི་དཀའ་ངལ་འདི་ད་རེས་ནངས་པ་ཡང་དེ་སྦེ་ར་མཇལཝ་མས་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་འགོ་བཙུགསཔ་ད་ལུ་ང་བཅས་ཀྱིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་དཀའ་ངལ་འདི་སེལ་ནི་གི་དུས་ཚོད་འདི་ད་ལྟོ་ཨིན་མས་པ་ལགས། ཏེ་སེལ་མི་འདི་ག་སྨོ་ཟེར་བ་ཅིན་ང་བཅས་ལྷན་ཁག་དང་དེ་ལས་ང་བཅས་སྒེར་སྡེ་ནང་ལས་འབད་བ་ཅིན་ང་བཅས་ཀྱི་འཕྲུལ་རིག་གི་ནང་ལས་ཨ་ནི་བཟུམ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ང་བཅས་སྤྱི་རུབ་ཀྱི་ཐོག་ཁ་ལས་སེལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ནང་ལུ་རྫོང་ཁ་འདི་ག་ར་གིས་སླབ་ཤེསཔ་ཅིག་འབྲི་ཤེསཔ་ཅིག་དགོ་པ་ཅིན་འདི་ད་རེས་ནངས་པ་གི་ང་བཅས་ཀྱི་ན་གཞོན་ན་ཆུང་ཨ་ལུ་ཚུ་སློབ་གྲྭ་སློབ་ཕྲུག་ཚུ་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཁོང་འདི་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ད་རེས་ནངས་པ་འབད་བ་ཅིན་འདི་ད་ང་བཅས་ར་གི་ བརྡ་བྱང་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ཁར་ཨིན་མས་ལགས། ལགས། ད་རྫོང་ཁ་ནང་ལས་ཕར་བརྡ་བྱང་འདི་ཚུ་བཀལ་འབད་བ་ཅིན་ཁོང་གིས་ཡར་བལྟཝ་ཅིག་ལྷབ་ཚུགསཔ་ཅིག་དེ་ལས་ཀ་ཁ་ག་ང་ངོ་ཤེསཔ་ཅིག་ད་གནམ་མེད་ས་མེད་རྫོང་ཁ་ཡང་དག་པ་སྦེ་བཞུགས་མེན་ལགས། ད་ང་ར་གིས་འབད་བ་ཅིན་ང་ར་གནམ་མེད་ས་མེད་ཅིག་རྫོང་ཁ་གི་མཁས་མཆོག་མེན། དེ་འབདཝ་ད་ལུ་ག་ཅི་ཅིག་དགོ་ནི་སྨོ་ཟེར་བ་ཅིན་མ་འོངས་པ་ན་གཞོན་ཚུ་གིས་རྫོང་ཁ་ཟེར་མི་འདི་སླབ་ཚུགསཔ་ཅིག་ཡི་གུ་འདི་ཚུ་ངོ་ཤེསཔ་ཅིག་ཨ་ནི་ཅིག་བཟོ་དགོ་པ་ཅིན་འདི་དུས་ད་ལྟོ་ང་བཅས་ཀྱི་ད་ལྷན་ཁག་འབད་དེ་འབད་རུང་འདྲ་ང་བཅས་སྒེར་སྡེ་འབད་རུང་འདྲ་ཤེས་རིག་ལྷན་ཁག་འབད་རུང་འདྲ་སློབ་དཔོན་འབད་རུང་འདྲ་ཕམ་འབད་རུང་འདྲ་ང་བཅས་ཀྱི་རྒྱ་སྐྱེད་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། དུས་ད་རེས་ང་བཅས་ཀྱིས་ག་དེ་སྦེ་ད་འགན་ཁུར་ཅིག་འབག་སྟེ་སྦེ་ལཱ་འབད་འོང་ག། ཨ་ནི་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་འདི་མ་འོངས་པ་ནང་ལུ་ཡང་ད་རྫོང་ཁ་འདི་ཡར་རྒྱས་གཏང་ནི་གི་དོན་ལུ་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་རྩེདམོ་གི་ཐོག་ཁ་ལས་འབད་དེ་འབད་རུང་འགུལ་བརྙན་འདི་ཚུ་མ་འདྲཝ་མ་འདྲཝ་གསུང་གི་ཐོག་ཁ་ལས་འབད་རུང་ད་སྤུས་ཚད་དང་ལྡན་པའི་གི་ནང་དོན་འདི་ཚུ་གཅིག་བ་གཅིག་མ་འདྲཝ་གཅིག་བ་གཅིག་དྲག་སྦེ་ཏེ་ཕུལ་ཏེ་ར་སྡོད་འོང་། ཏེ་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ད་སློབ་དཔོན་དང་སློབ་ཕྲུག་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། སློབ་དཔོན་ཚེ་རིང་དཔལ་འབྱོར་དང་སློབ་དཔོན་ཨོ་རྒྱན་གཉིས་ཆ་ར་ལུ་ང་དྲི་བ་རེ་རེ་ལས་བརྒལ་མི་ཞུ་ལགས། རྫོང་ཁ་གི་ལག་ལེན་དང་དར་ཁྱབ་ཀྱི་གནས་སྟངས་འདི་ལོག་ཅི་ཁར་ང་བཅས་ར་གི་གྲོས་བསྡུར་འདི་ལོག་ཅི་ཁར་འགྱོ་ཡི་ཟེར་གྱི་བློ་འགྱོད་རེ་མ་བྱུང་ག་ལགས། བྱུང་མ་བྱུང་ཙམ་ཅིག་ལགས། མ་བྱུང་ལགས། ལགས། སློབ་དཔོན་ཨོ་རྒྱན། ད་ནེམ་ཚུལ་མཐུན་སྦེ་ར་ཡར་སོ་ཡི་ཟེར་མནོ་ཡི། ལགས་ལགས། ཨིན་པ་ཨིན་མེན་པ་མེནམ་འདི་ར་འགྱོ་བ་ཅིན་ཏེ་ལས་རིམ་བཟོ་མི་ཚུ་གིས་ཐུགས་ཁར་ངེས་དགོཔ་འདུག་མེན་ན་ཟེར་ང་ར་གི་ཁ་ཐུག་ལས་ད་ཚོད་ལྟ་འབད་མེན་དྲན་གསོ་འབད་མེན་བསྟུན་གྲོས་དང་འདྲཝ་ཅིག་སྦེ་ཞུ་ནི་ཨིན་ལགས། ད་ད་རེས་ཧེ་མ་དང་ཕྱད་པ་ཅིན་མཐུན་རྐྱེན་ལས་བཅོས་སོང་རུང་ད་རེས་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་ནང་རིམ་ལུགས་ལས་བཅོས་རུང་གདམ་ཁ་འདུག་ཟེར། ད་འདི་ཚུ་ལག་ལེན་འཐབ་སྟེ་གི་སྦེ་རང་གི་ཨ་ལོ་འབད་རུང་རང་ལས་ར་འགོ་བཙུགས་ཏེ་གི་སྦེ་རྫོང་ཁ་ཤེསཔ་སྦེ་རང་གིས་རྩ་མ་འགེངས་པ་ཅིན་རང་ལག་ལེན་མ་འཐབ་པའི་གི་སྐྱོན་མེན་པ་ག་ཟེར་མི་ང་བཅས་ལས་རིམ་གཟིགས་མི་ཚུ་རང་ལས་ར་འགོ་བཙུགས་ཏེ་གི་སྦེ་ཐུགས་བཞེད་གནང་དགོ་པའི་གི་དུས་ཚོད་ཁར་ལྷོད་ནུག་མེན་ན་ཟེར། ཏེ་དྲན་གསོ་འདི་ཕུལ་ནི་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར། འབྲུག་རྒྱུན་ཤོག་ཚད་འཛིན་གྱི་གསལ་བསྒྲགས་སྤེལ་མི་ནང་ཡོངས་ཁྱབ་འཛིན་སྐྱོང་པ་འོགམ་གཅིག་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་corporate.bll.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་སྤེལ་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བགོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུད་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་གནས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོད། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞི་ཚོགས་ཀྱི་གཟིགས་སྐོར་གནང་མི་དེ་མཇུག་བསྡུ་ཡོདཔ་ཨིན་མས། གསོ་བའི་ཐབས་ཇུས་གསརཔ་དེ་གིས་ཨ་ལུ་གསར་སྐྱེས་ལུ་ཤི་རྐྱེན་མར་ཕབ་འབད་དེ་ཨའི་གི་འཕྲོད་བསྟེན་དང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། ཏེ་དུས་སྟོན་དེ་ཁར་ལུ་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་དང་མི་དབང་སྐུ་འཁོར་ཚུ་དེ་ལས་གཞན་མི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཀི་དེབ་དེ་ཡང་གུ་རུ་རིན་པོ་ཆེ་དང་ཁོ་རའི་ཟངས་མདོག་དཔལ་རི་གི་སྐོར་ལས་འཁོད་དེ་ཡོདཔ་ད་ཡོད་པའི་གི་བམ་ཚན་དྲུག་ཡོད་མས། ཏེ་ཀི་དེབ་དེ་ནང་ལུ་བུམ་ཐང་སྐུ་རྗེས་ལྷ་ཁང་གིས་མ་དོ་བར་དིལ་མགོ་མཁྱེན་བརྩེ་རིན་པོ་ཆེ་དང་མི་དབང་རྒྱལ་ཡུམ་མཆོག་དེ་ལས་མ་ཡུམ་ཆོས་དབྱིངས་དབང་མོ་རྡོ་རྗེ་རྣམས་ཀྱི་བར་ན་ཆོས་ཀྱི་འབྲེལ་བ་ཡོད་པའི་སྐོར་ལས་འཁོད་དེ་ཡོདཔ་ཨིན་མས། ཏེ་ད་རུང་དེ་ནང་ལུ་མི་དབང་རྒྱལ་ཡུམ་མཆོག་གི་ཐུགས་མཉེས་ཤོས་ཅིག་ཨིན་མི་སྨོན་ལམ་དང་གསོལ་འདེབས་ཚུ་ཡང་ཚུད་དེ་ཡོདཔ་ཨིན་མས། ཀི་དེབ་དེ་ལས་ཐོབ་པའི་མ་དངུལ་ཚུ་གིས་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་བློ་གཏད་མ་དངུལ་ལུ་ལྷན་ཐབས་འབད་ནི་ཨིན་མས། ཏཱ་ར་ཡ་ན་གཞི་ཚོགས་ཀྱིས་ཧེ་མའི་ལོ་ཁལ་ལྷགཔ་ཅིག་གི་རིང་གྲོང་གསེབ་ཀྱི་མི་སྡེ་ཁག་ཚུ་ནང་འབྲུག་མི་འབུམ་གསུམ་ལྷགཔ་ཅིག་གི་མི་ཚེའི་གནས་སྟངས་དེ་བསྒྱུར་བཅོས་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་ག་ར་རང་གིས་རང་ལངམ་སྦེ་བཟོ་ནི་གི་དམིགས་ཡུལ་བསྐྱེད་དེ་སྦེ་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་དབུ་ཁྲིད་འོག་ལུ་གཞི་ཚོགས་དེ་གིས་མི་སྡེའི་གནས་ཚད་ཁར་ལཱ་ཚུ་འཕྲོ་མཐུད་མཐུད་ས་འབད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་མི་དབང་རྒྱལ་ཡུམ་མཆོག་གིས་ཆུ་ཁ་རྫོང་ཁག་གི་མེ་ཏ་ཁ་དང་ལོག་ཅི་ན་ཟེར་མི་མཐའ་ཟུར་གྱི་རྒེད་འོག་ཚུ་ནང་གཞི་ཚོགས་ཀྱི་ལཱ་ཚུ་གཟིགས་ཞིབ་གནང་ཡོདཔ་ཨིན། ཁ་ཙ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མེ་ཏ་ཁ་རྒེད་འོག་དགོན་པ་སྟོད་གཡུས་ཚན་ནང་ཆུ་ལི་ཊར་སྟོང་ཕྲག་25ཤོང་པའི་ཆུ་མཛོད་ཅིག་གསརཔ་གྲུབ་སྟེ་ཡོད་མི་དེ་སྒོ་འབྱེད་གནང་ཡི། ཏེ་ཆུ་མཛོད་ཁང་དེ་ལས་བརྟེན་མི་སྡེའི་ནང་ཆུའི་ཉེན་སྲུང་ཡར་དྲག་གཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། མེ་ཏ་ཁ་རྒེད་འོག་ནང་མི་སེར་ཚུའི་གནས་སྟངས་ཡར་དྲག་གཏང་ནི་རྩིས་རྐྱབ་སྟེ་ཏཱ་ར་ཡ་ན་གཞི་ཚོགས་ཀྱི་ལས་རིམ་ལེ་ཤ་འགོ་འདྲེན་འཐབ་མི་ཚུ་གི་གྲས་ལས་གཅིག་ཆུ་མཛོད་ཁང་དེ་ཨིན་མས། ཏེ་ཆུ་མཛོད་ཁང་དེ་སྒོ་འབྱེད་གནང་བའི་ཤུལ་མི་དབང་རྒྱལ་ཡུམ་མཆོག་གིས་མེ་ཏ་ཁའི་མི་སེར་ཚུ་ལུ་མཇལ་འཕྲད་གནང་ཡོདཔ་ད་དེ་སྒང་ལོ་19གི་ཧེ་མ་མི་དབང་རྒྱལ་ཡུམ་མཆོག་ཞབས་སྟོང་སྦེ་གཡུས་དུད་ཁར་བྱོན་ཏེ་མི་སེར་ཚུ་དང་འབྲེལ་བ་མཛད་གནང་མི་གི་ཚོར་བ་ཡང་ཤར་ནུག། འདི་ལྟ་བའི་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ནི་ན་འདི་ལྟ་དགོཔ་མིན་ནུག། འདི་ད་ཁག་ཆེ་ཤོས་ཆེ་ཤོས་འདི་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་རེ་གི་ཏཱ་ར་ཡ་ན་གི་དམིགས་ཡུལ་འདི་ཏེ་དོན་འགྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ལུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། མི་སེར་ཚུ་གིས་ཡང་དེ་སྒང་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁར་བྱོན་མི་དེ་མི་སྡེའི་དོན་ལུ་ལེགས་སྒྱུར་གྱི་དུས་ཚོད་ཅིག་ཨིནམ་སྦེ་སེམས་ཁར་དྲན་ནུག། དེ་ལས་ཚུར་མི་དབང་རྒྱལ་ཡུམ་མཆོག་གི་བཀའ་སློབ་ལམ་སྟོན་གྱི་འོག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལས་རིམ་ཚུ་ལས་བརྟེན་མེ་ཏ་ཁ་རྒེད་འོག་ནང་ཁྱིམ་རྐྱབ་ནི་ལས་འགོ་བཙུགས་ ཆུ་བཀྲམ་སྤེལ་དང་ཤེས་རིག་དེ་ལས་སོ་ནམ་གྱི་ལཱ་ཚུ་རིམ་གྱིས་སྦེ་གོང་འཕེལ་སོང་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འདས་པའི་ལོ་ཚུ་ནང་ཁོང་གི་མི་ཚེ་བསྒྱུར་བཅོས་གཏང་ནི་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་ཡོད་མི་ལུ་དགའ་ཚོར་ཕུལ་ཡོདཔ་ཨིན། བསྒྱུར་བཅོས་འགྱུར་ར་མ་འགྱུར་ལགས་ང་བཅས་ཡུལ་འདི། ད་རུང་ཨ་ཞེ་བྱོན་པའི་དབང་ལས་བརྟེན། ཨ་ནི་ཨ་ཞེ་པ་ཚར་གཅིག་བྱོན་ཨ་ནཱ་ལས་གནམ་མེད་ས་མེད་སློབ་གྲྭ་དང་ཁོ་ར་བསྒྱུར་བཅོས་ཡར་སོ་ཡི། བཀའ་དྲིན་དགའ་ཚོར་ཡོད་མནོ་སྟེ་སྦེ་ཁ་ཁ་ཐུག་འདུག་མནོ་ང་ར། ང་མ་ཤི་ད་རུང་འོ་དེ་ཡེ་ཚུགས་མེན་ནོ་སེམས་དགའ་ཡ་པ་ཏེ། ད་རེས་ནཱ་གི་ཁ་ཐུག་ལས་ཏེ་དང་པ་ར་ང་བཅས་ར་གི་གུང་འབབ་32ལུ་ཏེ་ད་དུད་ཁྱིམ་གྱི་དཀའ་ངལ་ལས་བརྟེན་ཏེ་སྦེ་དུད་ཁྱིམ་གྱི་རྒྱབ་གནང་ཡི་ཟེར་ཅིག་ཨ་ནི་ལགས། ཏེ་འདི་གིས་སྦེ་ང་བཅས་ར་མི་སེར་ག་ར་ལུ་ཕན་ཐོགས་ཅི་ཟེར་ལགས། གཉིས་པ་ལུ་འབད་བ་ཅིན་ཏེ་ང་བཅས་ར་གི་འཐུང་ཆུ་གི་ཏེ་ད་ང་བཅས་ར་གི་རྒེད་འོག་གི་འཆར་གཞི་ལས་སྣ་གི་སྐབས་མ་ཚུད་མི་འདི་ཏེ་ད་རེས་ནཱ་ལས་འགུལ་གྱི་ཁ་ཐུག་ལས་སྦེ་སྤྱི་འོག་50ར་ནཱ་རྒྱབ་སྐྱོར་མཛད་གནང་ཡི་ཟེར། ད་འདི་དང་ཅོག་ཁར་འཐདཔ་སྦེ་ད་ད་རུང་ཡང་ང་བཅས་ར་གློག་མེ་ར་བ་གི་རྒྱབ་སྐྱོར་འདི་ཚུ་ཡང་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་བསམ་མི་དང་འབྲེལ་མི་སྡེའི་འགོ་ཁྲིདཔ་ཚུ་མི་སེར་ཚུ་གི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་ལཱ་ཚུ་ཧེང་སྐལ་ར་རྩ་འགེངས་ཏེ་འབད་ནི་གི་ཁས་ལེན་ཕུལ་ཡོདཔ་ཨིན། གཟིགས་སྐོར་གྱི་སྐབས་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མི་ཡ་རབས་འགན་ཁུར་ཅན་ཅིག་འབད་དགོ་པའི་བཀའ་སློབ་བཟངམ་ཚུ་གནང་ཡི། དེ་གི་ཤུལ་ལས་མི་དབང་རྒྱལ་ཡུམ་མཆོག་གིས་གཞི་ཚོགས་ལས་སྡོད་ཁྱིམ་གྱི་རྒྱབ་སྐྱོར་ཐོབ་མི་ཅིག་གི་ཁྱིམ་ནང་བྱོན་ཡོདཔ་ཨིན། ཏེ་མེ་ཏོག་ཁ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དང་ཨ་རི་ཁ་འབྲིང་རིམ་སློབ་གྲྭ་བར་མའི་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་དགེ་གླིང་རྒེད་འོག་གི་མི་སེར་ཚུ་དང་ཕྱད་གནང་ཡོདཔ་ཨིན། དེ་ལས་མེ་ཏོག་ཁ་ལས་ཕུན་ཚོགས་གླིང་ལུ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་གདོང་སྣ་དང་ལོག་ཅི་ན་རྒེད་འོག་གི་མི་སེར་ཚུ་དང་ཕྱད་གནང་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ཡང་ད་རིས་རྐང་རྗེས་སློབ་གྲྭ་ལྟེ་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མཇུག་བསྡུ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་ཧཱ་གསོམ་པའི་ཁ་ལུ་གློག་ཤུགས་མེ་ག་ཝཊ་18འབད་མི་སུ་ཆུ་གློག་མེའི་ལས་འགུལ་འདི་སྒོ་འབྱེད་མཛད་གནང་ནུག། ཏེ་བློན་ཆེན་གྱིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་འགུལ་འདི་ནད་ཡམས་ཐོན་པའི་ནམ་དུས་ལུ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་གནང་བའི་ལས་འགུལ་ཆུང་བ་དང་པ་འབདཝ་ལས་གནམ་མེད་ས་མེད་གལ་གནད་ཅན་ཅིག་ཨིན་ཟེར་བཀོད་ནུག། ཏེ་གློག་མེའི་ལས་འགུལ་འདི་བཟོ་བཀོད་འབད་ནི་ལས་འགོ་བཙུགས་ཏེ་སྦེ་བཟོ་སྐྲུན་དང་འཛིན་སྐྱོང་འཐབ་ནི་ཚུ་ག་ར་འབྲུག་པའི་མཁས་མཆོག་ཚུ་གིས་འབད་ཡོདཔ་ཨིན་མས། ཏེ་ལས་འགུལ་འདི་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་གནས་ཡོདཔ་ད་ལས་འགུལ་འདི་གིས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་75ལྷགཔ་རེ་བཏོན་ཚུགས་ནི་ཨིན་མས། ཏེ་དེ་གིས་སྦེ་ཧཱ་ལུ་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་ཨིནམ་མ་ཚད་ནང་འཁོད་ཀྱི་ཚོང་ལཱ་ཚུ་ལུ་རྒྱབ་སྐྱོར་འབད་དེ་མི་སེར་ཚུ་ལུ་ཡང་དཔལ་འབྱོར་གྱི་གོ་སྐབས་བཟོ་ཚུགས་ནི་ཨིན་མས། དེ་ལས་གློག་མེ་ཐེབས་ཐོན་མི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། གླ་འཁོར་བཏང་མི་ཚུ་དང་འཁྲིལཝ་ད་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལས་ཕྱིའི་ལས་མི་ཚུ་སྐྱེལ་འདྲེན་འབད་ནི་གི་ལམ་ལུགས་ཅིག་འགོ་བཙུགས་མི་དེ་གིས་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་འབྲུག་གླ་འཁོར་ཚོགས་པ་དང་ལས་མི་ལས་ཁུངས་ཀྱིས་བསྟར་སྤྱོད་འབད་མི་ལམ་ལུགས་དང་འཁྲིལ་བ་ཅིན་གླ་འཁོར་བཏང་མི་ཚུ་ལས་མི་ཚུ་སྐྱེལ་འདྲེན་འབད་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་གྲལ་སྒྲིག་ཚུ་ནང་ཐོ་བཀོད་འབད་དེ་ཁོང་རའི་བཀོ་རྒྱབ་མ་ལུས་ཚུན་ཚོད་སྒུག་སྡོད་དགོ་དོ་ཡོདཔ་ཨིན་མས། ལམ་ལུགས་གསརཔ་དང་འཁྲིལཝ་ད་གླ་འཁོར་བཏང་མི་ཚུ་གིས་ཕུན་ཚོགས་གླིང་ལུ་ཡོད་པའི་འབྲུག་གླ་འཁོར་ཚོགས་པའི་འབྲེལ་ལྟེ་ནང་ལས་བྱིན་མི་ཊོ་ཀེན་འདི་བཏོན་དགོཔ་ཨིན་མས། དེ་གིས་སྦེ་ཉིནམ་གསུམ་དང་ཕྲལ་ཕྲལ་ར་དེ་ལས་ལྷག་སྟེ་འགོར་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་དེ་བཟུམ་གྱི་ལམ་ལུགས་ལུ་གནས་མ་དགོ་པར་ཕྱིའི་ལས་མི་ཚུ་ཕྲང་ཕྲང་ས་རང་སོའི་འབྲེལ་བ་ཡོད་མི་དང་འཁྲིལ་ཏེ་ཕར་ཚུར་སྐྱེལ་འདྲེན་འབད་ཚུགས་དོ་ཡོདཔ་ཨིན་མས། གླ་འཁོར་བཏང་མི་ལ་ལུ་ཅིག་གིས་ལམ་ལུགས་གསརཔ་ལས་བརྟེན་ཁོང་རའི་འོང་འབབ་ལུ་ཐོ་ཕོགཔ་མས་ཟེར་བཤད་ཅི། ཧེ་མ་བཟུམ་འབད་བ་ཅིན་ཏེ་ང་གིས་ནཱ་ལས་ད་མི་གཅིག་གཉིས་དེ་ཅིག་པེ་སེན་ཇར་ཡོད་རུང་ད་ང་ནཱ་ལས་མར་འགྱོ་ཕུན་ཚོགས་གླིང་འགྱོ་ཕུན་ཚོགས་གླིང་ལས་ད་མར་ལས་ང་ར་གི་ད་ཀོན་ཊེཀཊ་སླབ་མས་ལགས། ཀོན་ཊེཀཊ་གིས་ཏེ་ང་བཅས་མི་བཞི་ཡོད་ཟེར་ཏེ་ཨ་ནི་སྦེ་ཀོལ་ཐོནམ་ག་ལས་ནཱ་ལས་ང་མི་རེ་རེ་གཉིས་གཉིས་འབག་སྟེ་ཨིན་རུང་འགྱོ་དོ་ལགས། ཏེ་ད་རེས་བཟུམ་གྱི་གནས་སྟངས་འདི་འབད་བ་ཅིན་ལགས་ད་ནཱ་མར་གྱི་ད་མར་ཊེག་སི་ཨེ་སོ་སི་ཨེ་ཤཱན་གྱིས་ཁོང་གི་ད་ཁོང་གི་ཨ་ནི་སིས་ཊེམ་ཅིག་བཟོ་བཞག་པས་ལགས། ད་དེ་གིས་མ་པ་ལས་སྟབས་མི་བདེ་ལགས། ང་བཅས་བྷུ་ཊཱན་ཊེག་སི་ཨེ་སོ་སི་ཨེ་ཤཱན་དང་ཏེ་གླ་ཡོད་ལྷན་ཁག་གིས་ ལམ་ལུགས་གསརཔ་གིས་སྦེ་ལགས། ཏེ་ང་བཅས་ལུ་ནད་པ་སྦོམ་སྦེ་ར་འགྱོཝ་མས་ཟེར་ཞུ་དོ་ལགས། ག་དེ་སྦེ་ཟེར་བ་ཅིན་ལགས། ཏེ་ང་བཅས་ཨི་ལེག་ཊིཀ་བཏང་མི་ཆ་རོགས་མ་གཟིགསཔ་ཅིག་གིས་ལགས་ལོན་ཨིམ་པེལ་ཐོན་སྨོ་ལགས། ཏེ་ང་བཅས་ཏེ་ང་ར་འབད་བ་ཅིན་མ་ཁུ་ག་རི་ཅིག་བཏང་མི་ཅིག་ཨིན་ལགས། ཏེ་མ་འོངས་པ་ལུ་ལགས། ཏེ་ལཱ་ཨ་ནི་བཟུམ་སྦེ་ར་འགྱོ་སྡོད་པ་ཅིན་ལགས། ཏེ་ང་བཅས་ཀྱི་ལོན་འདི་ཚུ་ཏེ་ཨི་ལེག་ཊིཀ་ཨིམ་པེལ་ཐོན། ཏེ་ང་བཅས་མ་ཁུ་ག་རི་བཏང་མི་འདི་ལུ་ཨ་ཙི་ཨིམ་པེཀཊ་ཨ་ནི་ག་ཅི་ལོ་ཨ་ཙི་ཌིསི་ཨེཌ་ཝན་ཊེཇ་ཅིག་འགྱོ་ནི་མས་ཟེར་མནོཝ་མས་ལགས། ཏེ་ཧེ་མ་ང་ག་རི་ཆུང་ཀུ་སྡོདཔ་ད་ཏེ་ཨ་ནི་འདི་བཞག་སྦེ་ད་ལྟོ་འདི་ག་རི་ཨ་ཙི་སི་ཊེན་ཌརཌ་ཅིག་ཏེ་ལའིཀ་ཨ་ནི་SUV སླབ་མས་པ། ད་རེས་སྐབས་སུ་མངམ་ར་ཏེ་ང་བཅས་ཨ་ནི་ཊེ་རེ་ཝལ་འབད་མི་འདི་ཚུ་ལུ་ཨ་ཙི་ཀོམ་ཕོརཊ་ཡོད་དོ་ཟེར་ཏེ་ང་བཅས་ཀྱིས་ཨ་ནི་ལེན་ཡི་ལགས། ཏེ་ང་བཅས་ཏེ་ད་རེས་སྐབས་སུ་ལའིཀ་ཨ་ནི་BTA གིས་ཨ་ནི་ལམ་ལུགས་སོ་སོ་བཟོ་ནུག་པ་ལགས། ཏེ་ཨ་ནི་བཟོཝ་ད་ཏེ་ང་བཅས་ལུ་ཨ་ཙི་ཨེ་ཕེཀཊ་ཅིག་འབད་ཡི་ཟེར་སླབ་ནི་སྦེ་ཨིན་ལགས། ད་རེས་ཀྱི་སྐབས་སུ་གི་ཊར་གེཊ་ནང་ལྷོད་མི་ཚུགས་པས་ལགས་ང་བཅས་ཀྱིས། ཏེ་ཨ་ནི་ཌི་ཕོལཊ་ལོན་འདི་ཚུ་ཌི་ཕོལཊ་མངམ་སྦེ་ཐོནམ་མས་ལགས་ད་རེས་སྐབས་སུ་ལགས། ཨ་ནི་སྦེ་ཨིན་ལགས། འབྲུག་གླ་འཁོར་ཚོགས་པ་དང་འཁྲིལཝ་ད་ལམ་ལུགས་འདི་ཡང་མི་ཚུ་ཁྲིམས་འགལ་སྦེ་འཛུལ་མི་དང་སྨྱོ་རྫས་ནག་ཚོང་གི་བྱ་ངན་ཚུ་བཀག་ནི་དེ་ལས་དེད་གཡོགཔ་གི་ཉེན་སྲུང་དང་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་འགོ་བཙུགས་ཅི་ཟེར་ཨིན་མས། སོ་ཨ་ནི་བཀའ་འདྲི་གནང་འོང་མི་འབདཝ་ད་ལུ་ང་བཅས་ཀྱི་ཊེག་སི་མང་ཤོས་ཅིག་གིས་ར་ང་བཅས་རོགས་མར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་ལེན་པར་འགྱོཝ་མས་ལགས། ཏེ་ས་གོ་འབད་བ་ཅིན་ས་ཕ་རི་གི་པར་ཀིང་ནང་ལེན་པར་འགྱོཝ་མས། ཏེ་རྒྱ་གར་གྱི་ཏེ་ཁྱིམ་ཚང་གི་རྒྱལ་ཁབ་ཀྱི་ཏེ་རོགས་ལཱ་འབད་མི་ཊེག་སི་འདི་ཚུ་ཡང་ལཱ་མི་བཏུབ་པས་ཟེར། དེ་ནང་ན་ལས་རོགས་ཊུག་ཊུག་འདི་ཚུ་ཡང་རོགས་ལཱ་མི་བཏུབ་པས། ཏེ་ག་ར་ང་བཅས་འབྲུག་གི་ཊེག་སི་འདི་ཚུ་འབདཝ་མས་ཟེར། ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་གླ་འཁོར་བཏང་མི་འདི་ཡོདཔ་ཅིག་ཁ་ཐུག་ལས་ཁོང་ར་གིས་ད་ལྟོ་གནས་སྐབས་ཙམ་ཅིག་གི་མནོ་བསམ་བཏངམ་མས་པ་ལགས། ད་གནས་སྐབས་ཙམ་ཅིག་མནོ་བསམ་བཏང་མི་ད་ལྟོ་ཡོད་པ་ཅིན་ད་ལྟོ་སོ་མ་འོངས་ནངས་པ་མེད་རུང་བཏུབ་ཟེར། ནངས་པ་ཡོད་པ་ཅིན་གནངས་ཚེ་མེད་རུང་བཏུབ་ཟེར་གྱི་ཐུགས་བསམ་བཞེས་མས་པ་ལགས། ཏེ་གླ་འཁོར་བཏང་མི་ལ་ལུ་ཅིག་གིས་འབྲུག་གླ་འཁོར་ཚོགས་པ་འདི་ར་དྭངས་གསལ་དང་འཇོན་ཐབས་མིན་འདུག་ཟེར་བའི་ཉམས་མྱོང་བརྡུང་དོ་ཡོདཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཤད་མི་ནང་ད་རེས་རྒྱལ་ཁབ་ནང་གླ་འཁོར་བཏང་མི་30000ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཨིན་རུང་ཚོགས་པ་དང་གཅིག་ཁར་ཐོ་བཀོད་འབད་མི་འདི་གླ་འཁོར་དེད་གཡོགཔ་2800དེ་ཅིག་ལས་བརྒལ་མེདཔ་ཨིན་མས། དེ་ལུ་སྐད་ཆ་མདོ་ཆེན་གྱིས་སླབ་མི་ནང་དེ་སྦེ་ཁྱད་པར་ཐོན་མི་འདི་ཡང་དབང་འཛིན་གྱིས་ཉིནམ་ཨ་རྟག་ར་གླ་འཁོར་བཏང་སྡོད་མི་མེན་པར་དུས་ཚོད་ཐོབ་པའི་སྐབས་གླ་འཁོར་བཏང་མི་ཚུ་ཡང་ཐོ་བཀོད་འབད་མི་དེ་གིས་ཨིན་མས་ཟེར་བཤད་ཅི། ད་ང་བཅས་ར་གི་གཏན་འཇགས་སྦེ་གླ་འཁོར་བཏང་མི་འདི་4000ལྷག་ཙམ་ཅིག་མེད་ཟེར་ཞུ་དོ་ལགས། 4000ལྷག་ཙམ་ཅིག་ལས་ཨིན། ཏེ་ག་ར་ང་བཅས་ར་གི་གླ་འཁོར་བཏང་མི་ཆ་ཁྱབ་རོགས་རང་སོ་སོ་གི་པཱརཊ་ཊའིམ་ཏེ་རོགས་ཏེ་ཡིག་ཚང་གི་ལཱ་ནང་ཕྱག་ལཱ་གནང་མི་འདི་ཚུ་ཨིན་མས། དེ་ལས་རོགས་ཏེ་རོགས་ཨོ་བར་ཊའིམ་འབད་མི་ཚུ་ད་ག་ར་དེ་སྦེ་ཨིན་པས་ཟེར་ཞུ་དོ་ལགས། ད་ཨ་ནི་དབང་དུ་ཏེ་དེ་གིས་ང་བཅས་ར་གི་ཚོང་ལས་གནང་པ་ཅིན་50%དེ་ཅིག་གིས་ང་བཅས་ཀྱི་འབྲུག་གླ་འཁོར་ཚོགས་པ་ལུ་འཐུས་མི་འཛུལ་ཞུགས་འབད་དེ་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་སྟབས་མ་བདེཝ་ཡོད་མི་གི་ཐད་ཁར་གླ་འཁོར་བཏང་མི་ལ་ལུ་ཅིག་གིས་ཐོ་བཀོད་འབད་སའི་འབྲེལ་གཏོགས་སོ་སོ་ཅིག་བཙུགས་ཏེ་བར་ལམ་གྱི་ཐབས་ལམ་ཅིག་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཁོང་གིས་འབད་བ་ཅིན་ཐབས་ལམ་འདི་ནང་ཡང་ཚུལ་མཐུན་གྱི་ཡིག་ཆ་དང་བྱ་རིམ་ཚུ་ལུ་གནས་དགོཔ་ཨིན་རུང་ཕྱིའི་ལས་མི་ཚུ་རང་སོའི་འབྲེལ་བ་ཡོད་མི་དང་འཁྲིལ་ཏེ་སྐྱེལ་འདྲེན་འབད་ཚུགས་ཟེར་བཤད་ཅི། ཏེ་ཞུ་བ་འདི་ལུ་གླ་འཁོར་བཏང་མི་150དེ་ཅིག་གིས་རྒྱབ་སྐྱོར་ཡོདཔ་ཨིན་མས། ཉེན་སྲུང་དང་ལྡན་པའི་འབག་ནི་གི་ཐབས་ཤེས་འདི་ཁོང་གིས་ཅིག་ག་ཅི་བྲིས་ནུག་ཟེར་བ་ཅིན་ཏེ་ཧེཤ་སི་ལིབ་ཟེར་ལགས། ཏེ་མར་ལུ་ཐོ་བཀོད་འབད་ཞིན་ན་རྒྱ་གར་ག་དེ་ཅིག་འབག་དགོ་མེན་ན། ཨ་ནི་ཧེཤ་སི་ལིབ་ཟེར་མི་འདི་འདུག་ལགས། འདི་འདི་མར་BTA ལས་འབག་དགོ་པས་ལགས། ང་ར་བཟུམ་ཅིག་འབད་བ་ཅིན་མར་ལེ་བར་ཨེ་ཇེནཊ་ཨོལ་རེ་ཌི་ཁོང་གིས་མར་བཙུགས་ཏེ་འདུག། འདི་ནང་ལུ་བཙུགས་སྦེ་སྦེ་ང་བཅས་ཀྱིས་འབག་འོང་པ་གིས་བཏུབ་པས་ཟེར་མནོ་ཡི་ལགས། ཨིན་རུང་ཡང་འདི་གིས་ཡང་མི་བཏུབ་ཟེར་བ་ཅིན་ང་བཅས་ར་ད་ལྟོ་འགོ་འདྲེན་པ་ང་བཅས་ཀྱི་བཞི་ལྔ་དེ་ཅིག་གིས་ལགས། ད་ཨ་ནི་གི་ཐབས་ཤེས་གསརཔ་ག་ཅི་བཏོན་ཟེར་བ་ཅིན་ཧེཤ་སི་ལིབ་ར་ང་བཅས་ར་གིས་བཟོ་ལགས། ཏེ་ང་བཅས་ཀྱིས་འདི་ཕྲང་ཕྲང་ས་མར་ལེ་བར་ཨེ་ཇེནཊ་ལུ་བྱིན། ཁོང་གི་ཕྱག་ལུ་ཕུལ་བཞག་སྦེ་སྦེ་ཁོང་འབག་འོངམ་ད་ལུ་འདི་ནང་ལུ་ཐོ་བཀོད་འབད། དེ་ལས་ང་བཅས་ཀྱིས་ནཱ་ལུ་བསྡུ་ལེན་འབད། ང་བཅས་ཀྱིས་ཡར་ལཱ་གཡོག་ལྷན་ཁག་ལུ་ཕུལ་ནི་སྦེ་ཨིན་ལགས། མ་གཞི་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་སྐོར་ལས་ལས་མི་ལས་ཁུངས་དང་གཅིག་ཁར་གློག་འཕྲིན་དང་བརྒྱུད་འཕྲིན་བརྒྱུད་དེ་འབྲེལ་བ་འཐབ་ནི་གི་རྩིས་རྐྱབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མི་རྒན་རྒས་ཚུ་རྩིས་ཏེ་སྦེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་ཁ་ཙ་ཐིམ་ཕུག་ལུ་སྦེ་ཐབས་བྱུས་གསརཔ་ཅིག་སྒོ་འབྱེད་འབད་ནུག། ཏེ་སྐྱེ་རྒྱུན་དང་སེམས་ཁམས་ཨ་ལུ་གསར་སྐྱེས་དང་ན་ལོན་དེ་ལས་རྒན་རྒས་འཕྲོད་བསྟེན་ཐབས་བྱུས་ཟེར་མི་ལས་རིམ་འདི་གིས་ལོ་ལྔའི་འཆར་གཞི་13པ་མཇུག་བསྡུ་བའི་སྒང་ལས་ཨ་ལུ་གསར་སྐྱེས་ཀྱི་ཤི་རྐྱེན་མར་ཕབ་འབད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ཚུགས་པའི་རེ་བ་འདུག། གསོ་བའི་ལྷན་ཁག་གི་ཐབས་བྱུས་འདི་གི་དམིགས་ཡུལ་འདི་ཡང་སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། ཏེ་དམིགས་ཡུལ་གཅིག་འདི་ཨ་ལུ་1000སྐྱེས་མི་ལས་ལོ་5མན་ཆད་འབད་མི་ཨ་ལུ་19ལྷགཔ་ཅིག་ལུ་ཤི་རྐྱེན་འབྱུང་དོ་ཡོད་མི་འདི་15ལུ་མར་ཕབ་འབད་ནི་འདི་ཨིན་མས། ད་རུང་ལྷན་ཁག་གིས་ཨ་ལུ་མ་སྐྱེ་བའི་ཧེ་མ་དང་སྐྱེས་ཚར་བའི་ཤུལ་མ་ཨའི་གི་འཕྲོད་བསྟེན་ཡར་དྲག་གཏང་ནི་དང་ད་རེས་ཨ་ལུ་སྨན་ཁང་ནང་སྐྱེ་ནི་གི་ཚད་གཞི་འདི་བརྒྱ་ཆ་98ལྷགཔ་ཅིག་ལུ་ཡར་སེང་འབད་ནི་གི་འཆར་གཞི་འདུག། དེ་བཟུམ་སྦེ་གཞན་མི་དམིགས་ཡུལ་ཅིག་འདི་གཤག་བཅོས་འབད་དེ་ཨ་ལུ་སྐྱེ་མི་གི་གནས་ཚད་འདི་བརྒྱ་ཆ་29ལྷགཔ་ཅིག་འབད་ས་ལས་བརྒྱ་ཆ་15འོག་འཇུག་ལུ་མར་ཕབ་འབད་ནི་འདི་ཨིན་མས། དེ་ལས་ཐབས་བྱུས་འདི་གིས་གསོ་བའི་གཞི་རྟེན་ཞབས་ཏོག་འདི་བརྒྱ་ཆ་60དེ་ཅིག་འབད་ས་ལས་བརྒྱ་ཆ་67ལུ་ཡར་སེང་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་སྤྱི་ལོ་2016ལས་2023ཚུན་གྱི་འཆར་གཞི་ལུ་གཞི་བཞག་སྟེ་སྤྱི་ལོ་2025ལས་2029ཚུན་གྱི་འབྲུག་གི་ཨ་ལུ་གསར་སྐྱེས་དང་ལེན་འཆར་གཞི་འདི་ཡང་སྒོ་འབྱེད་འབད་ནུག། ཏེ་དང་ལེན་འཆར་གཞི་འདི་གིས་ཨ་ལུ་མ་སྐྱེ་བའི་ཧེ་མ་ཨའི་དང་ཨ་ལུ་ལུ་ཤི་རྐྱེན་འབྱུང་ནི་ལས་བཀག་ནི་གི་འཆར་གཞི་འདུག། ཨ་ལུ་མ་སྐྱེས་ཟླཝ་སྐྱེས་ཚར་བའི་ཟླཝ་གཅིག་གི་ཚུན་ཚོད་ཀྱི་ཨ་ལུ་མ་སྐྱེས་འདི་ཚུ་གི་ཁོང་གི་ཡར་རྒྱས་གོང་འཕེལ་གྱི་དོན་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་འཆར་གཞི་ག་ཅི་ར་དགོཔ་ཨིན་ན་མ་དངུལ་གྱི་ཐད་ཁར་འབད་རུང་ཞབས་ཏོག་གི་ཐད་ཁར་འབད་རུང་འཆར་གཞི་གི་ཐད་ཁར་འབད་རུང་ག་ཅི་ར་དགོཔ་ཨིན་ན་འདི་ཁོང་ར་གི་ཤི་རྐྱེན་མར་ཕབ་རྐྱབ་ནི་གི་དོན་ལས་ཁོང་ར་ཡར་རྒྱས་གོང་འཕེལ་ལེགས་ཤོམ་འགྱོ་ནི་གི་དོན་ལས་འདི་ཚུ་ག་ར་ཨ་ནི་འཆར་གཞི་ནང་ལུ་ག་ར་རྒྱས་ཤིང་རྒྱས་པ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་གསོ་བའི་ལྷན་ཁག་གི་ཐབས་བྱུས་འཆར་གཞི་འདི་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འཛམ་གླིང་གསོ་བའི་ཚོགས་པ་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་གསར་སྐྱེས་ཀྱི་དང་ལེན་འཆར་གཞི་འདི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་བརྩམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027ལོའི་AFCགི་གོ་སྐབས་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་ཤུལ་མའི་ཟླཝ་གི་སྤྱི་ཚེས་10གྱི་ཚེ་བྷུ་རུ་ནའི་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། དེ་གི་དོན་ལས་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱི་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་འབྲུག་པའི་སྡེ་ཚན་གྱིས་སྤྱི་ལོ་2023ལུ་ཧོང་ཀོང་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་ཁ་ཐོབ་སྟེ་ཡོདཔ་ལས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་ཚུགས་པའི་རེ་བ་བསྐྱེདཔ་ཨིན་མས། འབྲུག་པའི་སྡེ་ཚན་གྱི་སྦྱོང་བརྡར་འདི་ཡང་ཐིམ་ཕུག་ལྕང་གླིང་མའི་ཐང་ནང་ཁ་ཙ་ལས་འགོ་བཙུགས་ཡོདཔ་ད་ཁོང་ཆ་ཁྱབ་ཀྱིས་སྦྱོང་བརྡར་འདི་ཡང་ཉིནམ་རེ་ནང་དུས་ཡུན་ཆུ་ཚོད་2ཀྱི་རིང་ད་རིས་ཀྱི་ཟླ་མཇུག་ཚུན་འབད་ནི་ཨིན་མས། ད་རིས་རྐང་རྩེདཔ་28ཀྱིས་སྦྱང་བ་ཚུ་འབད་བའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་23གྱིས་འགྲན་བསྡུར་འདི་ནང་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་ཤུལ་མའི་ཟླཝ་གི་སྤྱི་ཚེས་10གྱི་ཚེ་བྷུ་རུ་ནའི་དང་གཅིག་ཁར་རྩེད་འགྲན་འབད་ནི་གི་དོན་ལས་བྷུ་རུ་ནའི་ལུ་འགྱོ་ནི་ཨིན་མས། འབྲུག་པའི་རྐང་རྩེདཔ་ཚུ་གི་གྲས་ལས་གཅིག་བསམ་གྲུབ་ལྗོངས་མཁར་ལས་སྐྱེས་ལོ་20ལང་མི་པདྨ་བཟང་པོ་ཨིནམ་ད་ད་རིས་ཁོ་ར་BOB Bhutan Premier Leagueགི་འགྲན་བསྡུར་ནང་RTCFCགི་ཧོངས་ལས་རྩེད་འགྲན་འབད་དོ་ཡོདཔ་ཨིན་མས། བྷུ་རུ་ནའི་འདི་ད་ལྟོ་སེ་ཀེནཌ་མེཆ་རྐྱབ་མི་འདི་ཨ་ནི་AFC ཀོ་ལི་ཕི་ཀེ་ཤཱནསི་གི་དོན་ལུ་ཨིན། སོ་ང་བཅས་ཨ་ནི་དོན་ལུ་གནམ་མེད་ས་མེད་པི་རི་པེར་འབད་དོ། སོ་ཨ་ནི་དོན་ལུ་ང་བཅས་སང་ལང་འདི་གིས་དེ་ལས་ཨ་ནི་བྷུ་རུ་ནའི་གི་མེཆ་ནང་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་བྱིན་ཏེ་གིས་སྦེ་རྐྱབ་ནི་སྦེ་ཨིན། དེ་ལས་ཨ་ནི་ལས་གྲུབ་འབྲས་ལེགས་ཤོམ་ཐོན་འོང་རེ་བ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་མི་གཅིག་འདི་སྤ་རོ་ལས་སྐྱེས་ལོ་23ལང་མི་ཡེ་ཤེས་རྒྱལ་མཚན་ཨིནམ་ད་ཁོ་ར་ཡང་BOB Bhutan Premier Leagueགི་འགྲན་བསྡུར་ནང་RTCFCགི་ཧོངས་ལས་རྩེད་འགྲན་འབདཝ་ཨིན་མས། ཏེ་ཁོ་གིས་ན་ཧིང་ལས་རྒྱལ་ཡོངས་ཀྱི་རྐང་རྩེདཔ་སྦེ་རྩེད་འགྲན་འབད་ནི་འགོ་བཙུགས་ནུག། ང་བཅས་སའུ་དི་ལིག་ཀོ་ལི་ཕའི་འགྱོ་ནི་གི་དོན་ལུ་ཨིན་ལགས། སོ་ང་བཅས་བྷུ་རུ་ནའི་གི་མེཆ་འདི་ཨིམ་པོར་ཊེནཊ་ཨིན། དེ་ལས་ང་བཅས་ཨེགསི་པེག་ཊེ་ཤཱན་ཡང་རྒྱལ་འོང་ཟེར་རེ་བ་ཡོད། སོ་ང་བཅས་ཊེ་ནིང་ཡང་ད་རིས་ལས་སི་ཊཱཊ་འབད། སོ་ང་བཅས་100%བྱིན་ནི་ལགས། ཏེ་འབྲུག་པའི་སྡེ་ཚན་འདི་ལེ་བྷ་ནོན་དང་ཡེ་མེན་དེ་ལས་བྷུ་རུ་ནའི་རྒྱལ་ཁབ་ཚུ་དང་གཅིག་ཁར་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ད་སྤྱི་ཟླ་གསུམ་པའི་ནང་འབྲུག་པའི་སྡེ་ཚན་དང་ཡེ་མེན་གྱི་བར་ན་རྩེད་འགྲན་འབད་བའི་སྐབས་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་པར་འགྲན་བྲལ་སོང་ཡོདཔ་ཨིན་མས། ཨིན་རུང་བྷུ་རུ་ནའི་གི་སྡེ་ཚན་འདི་ལེ་བྷ་ནོན་གྱི་སྡེ་ཚན་ལས་གོལ་ལྔ་དང་ཀླད་ཀོར་སྦེ་ཕམ་སོཔ་ཨིན་མས། དེ་གིས་སྦེ་སྡེ་ཚན་ཁ་པའི་ནང་ལེ་བྷ་ནོན་གྱི་སྡེ་ཚན་འདི་གནས་རིམ་དང་པ་ནང་ཡོདཔ་ད་འབྲུག་དང་ཡེ་མེན་གྱིས་སྐུག་རེ་རེ་ཐོབ་སྟེ་ཡོདཔ་ཨིན་མས། We want to win. ང་བཅས་ཀྱི་དམིགས་ཡུལ་ངོ་མ་ར་བྷུ་རུ་ནའི་གི་སྡེ་ཚན་ལས་རྒྱལ་ཁ་ཐོབ་ནི་འདི་ཨིན། མ་གཞི་རྩེད་འགྲན་གྱི་གྲུབ་འབྲས་ཚུ་ག་བཟུམ་ཅིག་ར་ཐོན་སྲིད་ནི་ཨིན་རུང་ལེགས་ཤོམ་སྦེ་ར་རྩེད་འགྲན་འབད་ནི་གི་རེ་བ་ཡོད། We do our best. ཏེ་འབྲུག་པའི་སྡེ་ཚན་གྱིས་དུས་ཅི་སྤྱི་ཟླ་10པའི་ནང་ལེ་བྷ་ནོན་དང་སྤྱི་ཟླ་11པའི་ནང་ཡེ་མེན་དང་གཅིག་ཁར་རྩེད་འགྲན་འབད་ནི་གི་ལས་རིམ་འདུག། དེ་ལས་རྩེད་འགྲན་མཇུག་འདི་ར་སང་ཕོད་སྤྱི་ཟླ་གསུམ་པའི་ནང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བྷུ་རུ་ནའི་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པ་ཅིན་འབྲུག་པའི་སྡེ་ཚན་གྱིས་སའུ་དི་ཨ་ར་བི་ཡ་ལུ་སྦེ་སྤྱི་ལོ་2027ལོའི་AFC གི་རྩེད་འགྲན་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྐུ་རྗེས་ཟངས་མདོག་དཔལ་རི་ཟེར་མི་ཀི་དེབ་པར་སྐྲུན་ཐེངས་གསུམ་པ་དེ་སྒོ་འབྱེད་མཛད་གནང་ནུག། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞི་ཚོགས་ཀྱི་གཟིགས་སྐོར་གནང་མི་དེ་མཇུག་བསྡུ་ཡོདཔ་ཨིན་མས། གསོ་བའི་ཐབས་ཇུས་གསརཔ་དེ་གིས་ཨ་ལུ་གསར་སྐྱེས་ལུ་ཤི་རྐྱེན་མར་ཕབ་འབད་དེ་ཨའི་གི་འཕྲོད་བསྟེན་དང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་དང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་རྩིས་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཨ་ལུ་གསརཔ་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་འོགམ་གཅིག་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་corporate.bll.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བགོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་9ཉིན་མ་ཆུ་ཚོད་12ཀྱི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ་བཟློག་ཐབས་འདུག་གོ། ཨེ་མ་ག་ལགས། ཨར་ཨེསི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨེསི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ལས་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིཀ་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བླའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོ་ཌི་ཀཱསཊ་ཨོ་ཊོ་མེ་ཤཱན་དང་པླེ་ཨའུཊ་སིས་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པླེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་1109དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་ གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་གི་གསོ་ ལོ་ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམས་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་ མཆོག་གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་གཞི་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་ཁྱོན་ནས་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་མེད་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གིས་གྲོས་མཐུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་མཐུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམས་སྡོད་མི་སྤྱང་ཁྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་ཁྱོན་ནས་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་ཁྱོན་ནས་རྩ་མེད་བཏང་སྟེ་གི་སྦེ་ དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུ་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱོ་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགསཔ་ཅིག། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་20་ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན་ཡི། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གི་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི་དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན་ཡི། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་བཏོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུད་ནི་ཐབས་ཇུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021་སྤྱི་ཟླ་12་པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངས་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངས་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621་ཡོདཔ་སྦེ་ཤེས་ཡོདཔ་མ་ཚད་སྤྱང་ཁྱི་43390་ཡང་གཤག་བཅོས་འབད་དགོཔ་སྦེ་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་གཅེས་པའི་གི་རོ་ཁྱི་ཚུ་འཇམ་ཏོང་ཏོ་སྦེ་ངོ་ཤེས་ནི་དང་ཇོ་བདག་བདའ་ཚུད་ནི་གི་དོན་ལུ་ཁྲ་ཞྭཔ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་ འཕྲུལ་རིག་གི་ལམ་སྟོན་བྱིན་ནི། གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་རྩིས་ཁྲའི་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོག་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། སྤྱི་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེའི་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུང་ཁ་ཁར་ཕབ་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022སྤྱི་ཟླ་གསུམ་པའི་གི་སྤྱི་ཚེས་29ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20ནང་གི་ལས་འགུལ་སྡེ་ཚན་46དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེགས་སྨོན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། ཁྱིམ་བཟོ་སྟེ་གི་སྦེ་བཟུང་ནི། འགོག་སྨན་བྱིན་ནི་དང་འགོག་སྨན་གྱི་ཕུད་རྐྱབ་སྟེ་བཟུང་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དེ་འབདཝ་ལས་ལས་རིམ་འདི་མཇུག་བསྡུ་རནམ་ད་རྒྱལ་ཁབ་ནང་ལུ་སྤྱང་ཁྱི་ཡོད་ཚད་ཅིག་གཤག་བཅོས་འབད་ཚུགས་ཅི། དེ་བཟུམ་མའི་རྒྱལ་གནས་བཅུ་པའི་ལས་རིམ་འདི་མཐར་འཁྱོལ་ཅན་ཅིག་འབྱུངམ་ལས་རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ནི་གི་རེ་བ་བསྐྱེད་ཚུགས་ཅི། ཉེན་ཁ་དང་གདོང་ལེན་ཅན་ཡོད་པའི་གུ་བཟུང་ནི་ལུ་ལཱ་ཁག་ཡོད་མི་རོ་ཁྱི་ཚུ་ཡང་ག་ར་བཟུང་ཚུགས་ཏེ་གཤག་བཅོས་འབད་ཚུགསཔ་ལས་བརྟེན་མི་སྡེ་ནང་ལུ་ཞི་བདེ་འབྱུང་ཚུགས་མི་འདི་འབྲེལ་གཏོགས་ཡོད་མི་ཚུ་གིས་བརྩོན་ཤུགས་བསྐྱེད་དེ་ལས་འགུལ་འདི་ལུ་རྒྱབ་སྐྱོར་གནངམ་ལས་བརྟེན་ལས་རིམ་འདིའི་ཐོག་ཉེན་སྲུང་དང་ལྡན་མི་མི་སྡེ་བཟོ་ཐབས་ལུ་གོམ་པ་མདུན་དུ་སྤོ་ཚུགས་ཅི། ལས་རིམ་འདི་འགོ་འདྲེན་འཐབ་སྟེ་མཇུག་བསྡུ་ཁམས་ཅིག་ལས་རྫོང་ཁག་དང་ཁྲོམ་སྡེ་ཚུ་གིས་ལམ་ལུགས་དང་དབྱེ་ཞིབ་དེ་ལས་བདེན་སྦྱོར་འབད་ནི་གི་བྱ་རིམ་ཚུ་དང་འཁྲིལ་ཏེ་ཁོང་རའི་གི་ས་ཁོངས་ཚུ་ནང་སྤྱང་ཁྱི་ཚུ་བརྒྱ་ཆ་ལས་100་སྦེ་ར་གཤག་བཅོས་འབད་ཡོད་པའི་བརྟག་ཞིབ་སྡེ་ཚན་གྱིས་དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་དང་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི། དེ་ལས་མི་སྡེ་ནང་ལུ་ཡང་སྟབས་མ་བདེཝ་འབྱུང་མི་ལུ་སྒོ་ནོར་ལས་ཁུངས་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་གཉིས་ཀྱིས་ལས་བྱེདཔ་སྡེ་ཚན་གྱིས་རོ་ཁྱི་ཚུ་འཛིན་སྐྱོང་འབད་ནི་གི་དོན་ལུ་མི་མང་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་གི་ཤུལ་རོ་ཁྱི་འདི་ཚུ་གི་སྡོད་ཐངས་དང་གྱངས་ཁ་བདའ་ཟུན་ནི་གི་དོན་ལུ་པར་ཆས་ཚུ་ཡང་ལག་ལེན་འཐབ་སྟེ་རོ་ཁྱི་འདི་ཚུ་གི་གྱངས་ཁ་བཀག་འཛིན་འབད་ཡི། ཐིམ་ཕུག་དང་སྤ་རོ་གི་ཁྲོམ་ཁར་རོ་ཁྱི་མང་ཤོས་ཡོད་ས་ལུ་ཉེན་ཁ་མང་ཤོས་ཡོདཔ་ལས་རོ་ཁྱི་གསོ་ཁང་གཉིས་ཡང་རྐྱབ་ཅི། གསོ་ཁང་འདི་ཚུ་ནང་དེ་བཟུམ་མའི་གི་ཉེན་ཁ་ཅན་གྱི་རོ་ཁྱི་ཚུ་གཤག་བཅོས་འབད་ཚར་ཞིནམ་ལས་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་ཕན་ཐོགས་འབྱུང་སྟེ་ཡོད་པའི་ཁར་མི་མང་ལུ་ཉེན་ཁ་ཡང་ལེ་ཤ་གིས་མར་ཕབ་སོང་ཡི། གསོ་ཁང་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་ཁྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་ཁྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱུར་བའི་དམིགས་འདུན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་ཁྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་ཁྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022 སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་མཆོད་གནས་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་མཆོད་གནས་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་མཆོད་གནས་སྔོན་འགོག་གི་སྨན་ཁབ་འདི་གཙོ་རིམ་བསྒྲིགས་ཏེ་མཆོད་གནས་དུས་རྒྱུན་ཐོན་ཏེ་ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་ཁྱི་བརྒྱ་ཆ་70ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་ཁྱི་ག་ར་ གཤག་བཅོས་འབད་ཡོད་པའི་ཁར་སྐྱེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098ཀྱིས་བཅའ་མར་གཏོགས་ཅི། དེ་བཟུམ་མའི་མཉམ་འབྲེལ་གྱི་ལཱ་གིས་ཕན་པ་སྦོམ་སྦེ་ར་བྱུང་ཡོདཔ་ད་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་བརྒྱ་ཆ་ལས་100ར་གཤག་བཅོས་འབད་བའི་ཁར་བརྒྱ་ཆ་90ལྷགཔ་ཅིག་ལུ་ཁྱི་ནད་སྔོན་འགོག་གི་སྨན་ཁབ་ཡང་བཙུགས་ཅི། འགན་འཁྲི་ཅན་གྱི་སེམས་ཅན་གྱི་བདག་དབང་ཡར་དྲག་གཏང་ཐབས་ལུ་གཅེས་པའི་གི་རོ་ཁྱི་32544ཐོ་བཀོད་འབད་དེ་ཁྲག་ཞགཔ་བཙུགས་ཅི། ལས་རིམ་འདི་མཇུག་བསྡུ་བའི་སྐབས་རྒྱལ་ཁབ་ཀྱི་བྱུང་རབས་ནང་ནམ་ཡང་གྲུབ་མ་ཚུགས་པའི་གྲུབ་འབྲས་སྦོམ་ཅིག་གྲུབ་ཚུགས་ཚུགསཔ་བཟུམ་ཚོར་བའི་གི་ཁར་ཨ་རྟག་དང་མ་འདྲ་བའི་གཅིག་སྒྲིལ་གྱི་ཚོར་བ་སྦོམ་ཅིག་ར་བྱུང་ཡི། དེ་ཡང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་སྤྱང་ཁྱི་ག་ར་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་འབད་ནི་འདི་གིས་ཨིན། ལས་རིམ་འདི་ལས་དེ་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧེ་རྫོགསཔ་ཅིག་བཏང་ཡོད་མི་འདི་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་འདི་གི་བདག་དབང་དང་འགན་ཁུར་ཚུ་རྫོང་ཁག་དང་ཁྲོམ་སྡེ་ཚུ་ནང་ཡོད་པའི་ས་གནས་གཞུང་ལུ་རྩིས་སྤྲོད་ཅི། དེ་ལས་ས་གནས་གཞུང་གིས་འབད་རུང་རོ་ཁྱི་གི་གྱངས་ཁ་འཛིན་སྐྱོང་འབད་ནི་དང་དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟུམ་མའི་རྒྱལ་རབས་ཅན་གྱི་གྲུབ་འབྲས་བྱུང་མི་འདི་བརྩི་སྲུང་འབད་ནི་གི་དོན་ལུ་ལས་འགུལ་མཇུག་བསྡུ་བའི་གི་ལས་རིམ་འདི་སྤྱི་ལོ་2023སྤྱི་ཟླ་10པའི་གི་སྤྱི་ཚེས་27ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་དེ་བཟུམ་མའི་གི་ལས་སྣ་ཆ་ཤས་རེ་རེ་གི་མཐའ་མཇུག་ལུ་རེ་བ་ལས་ལྷག་པའི་གྲུབ་འབྲས་ཐོན་ནི་ལུ་ཕན་ཐོགས་རྒྱ་ཆེཝ་སྦེ་བྱུང་ཡི། འབྲུག་རྒྱལ་ཁབ་འདི་འཛམ་གླིང་ནང་རོ་ཁྱི་བརྒྱ་ཆ་ལས་100གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་ཨིནམ་ད་དེ་ལས་བརྟེན་རོ་ཁྱི་དང་རོ་ཁྱི་ལས་བརྟེན་མི་ལུ་འབུ་བའི་གི་ཁྱི་ནད་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་གོམ་པ་གལ་ཅན་ཅིག་སྤོ་ཚུགས་ཅི། ཨིན་རུང་རྒྱལ་རབས་ནང་ཚུད་པའི་མཐར་འཁྱོལ་ཅན་གྱི་ལས་འགུལ་འདི་ཡུན་བརྟན་སྦེ་བཞག་ཐབས་ལུ་ད་ལས་ཕར་འབད་རུང་འབྲེལ་ཡོད་ལས་སྡེ་དང་མི་སེར་ག་ར་གི་ཧོངས་ལས་སེམས་མ་ཡེངས་པར་འཕྲོ་མཐུད་དེ་ར་མཉམ་འབྲེལ་གྱི་སྒོ་ལས་ཁས་བླངས་འབད་དོ་བཟུམ་འགན་འབག་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་ཞུ་ས་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC་གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109 དང་221_ ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྲེཀ་སིསི་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ Kuzuzangpo, this is the English news segment of the BBS. I'm Pukyem. In tonight's top stories, Her Majesty Gyalyum Khesar Chödrön Wangchuck launches third edition of book on Kuzhi Zangtho Pelri Temple. Her Majesty Queen Mother Dorji Wangmo Wangchuck wraps up Chukha visit as Tarayana Foundation's grassroots efforts continue. And new health strategy targets lower newborn deaths, better maternal care and increased health service access. Her Majesty Gyalyum Khesar Chödrön Wangchuck launched the third edition of a book on the Zangtho Pelri Temple of Kuzhi yesterday. Also present at the event were Yonten Lopen Tulku Namgyal, royal family members and other dignitaries. The book is the final volume of a trilogy that honors Guru Rinpoche and his sacred paradise. It offers an intimate glimpse into the temple at Kuzhi in Bumthang. The book delves into the profound spiritual connection shared between Dilgo Khyentse Rinpoche, Her Majesty, and her mother Mayum Choying Wangmo Dorji, which was instrumental in bringing the temple to life. An accompanying prayer book features Her Majesty's favorite prayers. All proceeds from this book will support the Gyalyum Khesar Chödrön Wangchuck Trust Fund. Over the past two decades, the Tarayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Metakha and Lokchina in Chukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Metakha yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Metakha Gewog aimed at improving the lives of the villagers. Following the inauguration, Her Majesty met with the people of Metakha, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཅིག་ཏཱ་ར་ཡ་ན་གི་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་དེ་ལྟ་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་རེ་གི་ཏཱ་ར་ཡ་ན་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་རུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་ཀྱི་རྒྱལ་ཁབ་ནང་ལུ། ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Metakha village has seen steady development from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our gewog was least developed, but after the visit of Her Majesty many years ago, the gewog and its people have developed a lot. Things began to change and improve, including our school. བཀའ་དྲིན་དགའ་ཚོར་ཡོད། We are very happy to see Her Majesty today. We are really thankful and I feel so blessed to get this opportunity. མེན་ན་སེམས་དགའ་ཡོད་པ་ཏེ། ད་དུད་ཁྱིམ་གྱི་དཀའ་ངལ་ལས་བརྟེན་ཏེ་སྦེ་དུད་ཁྱིམ། The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five chiwogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Mithaka Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Mithaka, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Geling Gewog on the way. And on Her Majesty's travel to Phuentsholing from Mithaka, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Kamji Central School. For Kinley Dem in Chukha, Sonam Pem for BBS News. Prime Minister Tshering Tobgay inaugurated the 18 megawatt Tsochu hydropower plant at Sombakhar in Haa yesterday. In a Facebook post, he described the project as special, being the first small hydropower project envisioned by His Majesty the King during the COVID-19 pandemic. It was fully designed, built and managed by Bhutanese experts. Built at a cost of over 2.5 billion ngultrum, it can produce over 75 million units of electricity every year. This will help provide reliable power to Haa, support local businesses, and create economic opportunities for the people. The surplus electricity will be exported to India. A recently introduced system to regulate the transport of foreign laborers from Phuentsholing to Phuentsholing is sparking backlash from some taxi drivers, saying it is affecting their livelihoods. Jointly implemented by the Bhutan Taxi Association and the Department of Labour, the system now requires taxi drivers to register at designated counters and wait their turn to ferry laborers. Under the new protocol, drivers must produce a token issued at Bhutan Taxi Association counters in Phuentsholing. This can sometimes take 3 days or more, a shift from the previous informal arrangement where drivers could pick up passengers directly through personal contacts. Some of the drivers who relied on the previous system said the new regulation has brought them financial distress. ཧེ་མ་བཟུམ་འབད་བ་ཅིན་ཏེ་ང་གིས་ནཱ་ལས་ད་མི། Before, I would go to Phuentsholing even with one or two passengers because I would receive a call that there were four people in Phuentsholing. But now, association's new system is very inconvenient. ནཱ་ལས་ང་མི་རེ་རེ་གཉིས་གཉིས་འབག་སྟེ་ཨིན་རུང་འགྱོ་དོ་ལགས། ང་བཅས་བྷུ་ཊཱན་ཊེག་སི་ཨེ་སོ་སི་ཨེ་ཤཱན་དང་ཏེ་ལཱ་གཡོག་ལྷན་ཁག་གི་ལམ་ལུགས་གསརཔ་གིས་སྦེ་ལགས། ཏེ་ང་བཅས་ལུ་གནོད་པ་སྦོམ་སྦེ་ར་འགྱོཝ་མས་ཟེར་ཞུ་དོ་ལགས། My passengers are mostly foreign laborers. My plan was to sell my car and buy a SUV for comfort of my passengers. But with this system, we are affected. These days, loan defaults have also become common. ཏེ་ང་བཅས་ཀྱི་ལོན་འདི་ཚུ་ཏེ་ཨི་ལེག་ཊིག་གི་ཨིམ་པེཀཊ་ཐོན། ཏེ་ང་བཅས་མ་གུ་ག་རི་བཏང་མི་འདི་ལུ་ཨ་ཙི་ཨིམ་པེཀཊ་ཨ་ནི་ག་ཅི་ལོ་ཨ་ཙི་ཌིསི་ཨེཌ་ཝན་ཊེཇ་ཅིག་འགྱོ་ནི་མས་ཟེར་མནོཝ་མས་ལགས། ཏེ་ཧེ་མ་ང་ག་རི་ཆུང་ཀུ་སྡོདཔ་ད་ཏེ་ཨ་ནི་ཏེ་བཞག་སྦེ་ད་ལྟོ་ཏེ་ག་རི་ཨ་ཙི་སི་ཊེན་ཌརཌ་ཅིག་ཏེ་ལའིཀ་ཨ་ནི། Most EV taxi owners have already fallen under non-performing loans. As for me, I drive a fuel-powered car. But if this system continues, soon not just EV taxis but even fuel taxis might face the same problem. ད་ཨ་ནི་བཟོ་ད་ཏེ་ང་བཅས་ལུ་ཨ་ཙི་ཨེ་ཕེཀཊ་ཅིག་འབད་ཟེར་སླབ་ནི་སྦེ་ཨིན་ལགས། The Bhutan Taxi Association says the system is meant to prevent illegal entry and drug trafficking, ensure safety of drivers, and create fair opportunities for all drivers. སོ་ཨ་ནི་བཀའ་འདྲི་གནང་མི་འབདཝ་ད་ལུ་ང་བཅས་ཀྱི་ཊེག་སི་མང་ཤོས་ཅིག་གིས་ར་ང་བཅས་ Many taxi drivers bring in laborers through their personal contacts, and some even travel into Indian villages to pick them up. This has led to numerous complaints, particularly from Indian drivers who say they are losing work as a result. While many drivers focus only on immediate benefits, our aim is to ensure long-term, sustainable solutions that protect everyone's interests. ཏེ་ཁོང་གིས་མར་ལུ་ར་ད་ལཱ་ར་མ་གི་ Some taxi drivers have also expressed dissatisfaction with the Bhutan Taxi Association itself, questioning its transparency and effectiveness. According to the Bhutan Construction and Transport Authority, there are more than 30,000 registered taxi drivers in the country currently. However, there are only around 2,800 taxi drivers registered with the association. The association's executive director added that the gap exists because the authority's record includes drivers who operate on a part-time basis, not just full-time professionals. ད་ང་བཅས་ར་གི་གཏན་འཇགས་སྦེ་གླ་འཁོར་བཏང་མི་འདི་ There are only around 4,000 taxi drivers who are full-time drivers. They are part-time and office goers and who work overtime. Considering that 50% of those full-time are members of the association. ཨོ་ཝར་ཊའིམ་འབད་མི་ཚུ་དང་ག་ར་འདི་སྦེ་ཨིན་པས་ཟེར་ཞུ་དོ་ལགས། In response to the current challenges, some drivers are also proposing a middle path, another registration counter. They said this system would still require proper documentation, but allow drivers to transport laborers they are already in contact. They said around 150 taxi drivers have expressed their support for this proposal. ཉེན་སྲུང་དང་ལྡན་པའི་འབག་ནི་གི་ཐབས་ཤེས་འདི་ཁོང་གིས་ཅིག་ག་ཅི་བྲིས་ནུག་ཟེར་བ་ཅིན་ཏེ་ཧེ་སི་ལིབ་ཟེར་ལགས། ཏེ་མར་ལུ་ཐོ་བཀོད་འབད་ཞིན་ན་རྒྱ་གར་ག་དེ་ཅིག་འབག་དགོ་མེན་ན། As far as security is concerned, the Labour Department has introduced a system for issuing a handling assurance slip, which includes various details that should ideally come from the association. However, there are already labour agents who can provide the slip. Now, led by four or five of us, we can obtain it, hand it over to labour agents who fill in the necessary details, and then we collect it and submit it to the Labour Department. ཁྲམ་དྲང་ས་མ་ལེ་བར་ཨེ་ཇེནཊ་ལུ་བྱིན། ཁོང་གི་ཕྱག་ལུ་ཕུལ་བཞག་སྦེ་ཁོང་འབག་འོངམ་ད་ལུ་འདི་ནང་ལུ་ཐོ་བཀོད་འབད། དེ་ལས་ང་བཅས་ཀྱིས་ནཱ་ལུ་བསྡུ་ལེན་འབད། ང་བཅས་ཀྱིས་ཡར་ལཱ་གཡོག་ལྷན་ཁག་ལུ་ཕུལ་ནི་སྦེ་ཨིན་ལགས། BBS reached out to the Department of Labour via email and calls requesting a response on the issue, but the department has not responded. Samten Dolkar, BBS News. To improve healthcare for Bhutanese women and children across different life stages, including the health of the aging population, the Health Ministry launched a new strategy in the capital yesterday, called the Reproductive, Maternal, Newborn, Child and Adolescent Plus Health of Aging Strategy. It is expected to reduce the death of newborns and improve the overall health of mothers and children in the country by the end of the 13th five-year plan. The Health Ministry has set its goal based on the National Health Survey 2023. One of the targets is to reduce newborn deaths under the age of 5 from 19.5 to 15 per 1,000 live births. The Health Ministry also plans to maintain the current hospital delivery rate of over 98% by improving care for mothers before and after childbirth. Another goal is to decrease the number of cesarean section deliveries from over 29 to less than 15%. The strategy also aims to increase access to basic health services from almost 60% to 67%. Overall, the strategy not only plans on improving healthcare services, but also on sustaining quality care. It tries to understand some of the gaps that we have, also from the existing fragmented strategies that we've earlier had. So it tries to integrate and build on the insights of the National Health Survey to come up with a comprehensive and cohesive approach to strategies so that we ensure that there's a continuity of care, as well as with the focus on ensuring that to improve the health and well-being of women, children, adolescents, as well as aging population. The ministry also launched the Bhutan Every Newborn Action Plan for 2025 to 2029, building on an earlier plan from 2016 to 2023. The new plan aims to end preventable deaths of mother and babies before birth. It also focuses on ensuring that every pregnancy is planned and wanted. So this plan kind of is a mother document for all the newborn care activities in the country. It prescribes, it suggests, recommends many action plans to the Ministry of Health on what should be done to improve newborn care services in the country. The Health Ministry developed the strategy together with the United Nations Population Fund, the World Health Organization, and UNICEF. Likewise, the Health Ministry created the new Newborn Action Plan in collaboration with UNICEF. Singye Dema, BBS News. In sports, Bhutan is eyeing a historic run in the final round of the AFC Asian Cup 2027 qualifiers. With their next clash against Brunei on the 10th of next month, the Dragon Boys are back in training. They are determined to keep their dream alive after a stunning 2-0 win over Hong Kong in 2023. The Bhutanese national team kicked off their training yesterday at the Changlimithang Stadium. Under the guidance of head coach Atsushi Nakamura, the players will undergo 2 hours of intensive training every day until the end of this month. Bhutan will travel to Brunei for their away match scheduled for the 10th of next month. 28 players are currently in training. Out of them, 23 will make the final squad for the upcoming match. Among the hopefuls is 20-year-old midfielder Pema Zangpo from Samdrup Jongkhar. He currently plays for RTC FC in the BOB Bhutan Premier League. We are preparing very well here at home, and soon we are going to leave for Bangladesh as part of preparations for the Brunei match. So for the Brunei match, we are really excited and looking forward to it and hoping for the best. Also in the squad is 23-year-old center defender Yeshe Gyalsey from Paro. A national team player since last year, he also represents RTC FC. We have been preparing from today, so we will prepare very hard for the upcoming Brunei match. So it's very important because Brunei match is like, we have to win, where we can qualify for the Saudi League. So it's very important for us, where we will do hard work and we are hoping to qualify for Saudi League. Bhutan is placed in Group B alongside Lebanon, Yemen and Brunei. In their opening match, Bhutan held Yemen to a goalless draw in March. Meanwhile, Brunei suffered a heavy 5-0 defeat against Lebanon. In Group B, Lebanon currently leads the standings with 3 points. Bhutan and Yemen are tied with 1 point each, while Brunei sits at the bottom of the table. We want to win to Brunei game, but this is football. Anyway, we do our best. The Dragon Boys will face Lebanon in October and Yemen in November. Bhutan will wrap up the qualifiers campaign with a home match against Brunei in March next year. If qualified, Bhutan will get to compete in the AFC Asian Cup 2027 in Saudi Arabia. With momentum on their side and preparations underway, Dragon Boys are aiming to make history once again. For Karma Wangdi, Karma Samten Wangda, BBS News. With determination and home advantage on their side, Bhutan's national women's football team is gearing up to make a mark in the upcoming Women's Tri-Nation Cup. Set to kick off at Changlimithang this month, the tournament will see the team face tough competition from Hong Kong and Malaysia. For the players, it is not just about clinching the trophy. It's a chance to sharpen their game ahead of the AFC qualifiers. Participating in the tournament is an opportunity for learning and growth as the team prepare for the AFC qualifiers in June. However, a victory would add a shining star to the team and boost their confidence on the road ahead. The team began intensive training on Wednesday, dedicating around 4 hours a day to sharpening their skills and refining strategies. The players said they could not begin preparations earlier due to the ongoing Women's National League. The team has been together for a very long time. We don't really have any new addition to the team, so the chemistry has been really good. We know each other very well, and these international games are very important for us 'cause it helps us build confidence, gets us the experience and the exposure that we need. And we have the AFC qualifiers upcoming in June, so it'll help us prepare for that. This tri-nation tournament is a very big deal for our team. We'll be able to gain experience and exposure from this game, and we will be also able to know where we stand before the AFC qualifiers. The head coach has expressed full confidence in the team's capabilities and is determined to lift the trophy on home soil. 하게 돼서 굉장히 반갑습니다. 저희가 홍콩 It's an honor to have this championship in Bhutan. We are preparing with the help from Bhutan Football Federation for the Tri-Nation Cup. Currently, we are working towards maximizing the players' strength and skills. So, we will try our best to bring great results for Bhutan. 지금 노력하고 있으며 The tournament will be played in a round-robin format. The Tri-Nation Cup is being organized by the Bhutan Football Federation, with participating countries selected through invitations by the host nation. For Namgay Wangdi, this is Samten Dolkar, BBS News. A reminder of the top stories. Her Majesty Gyalyum Khesar Chödrön Wangchuck launches third edition of book on Kuje Sangtong Pelri Temple. Her Majesty Queen Mother Dorji Wangmo Wangchuck wraps up Chhukha visit as Tarayana Foundation's grassroots efforts continue. And new health strategy targets lower newborn deaths, better maternal care and increased health service access. In the weather forecast, southern and eastern regions of the country are expected to experience mostly cloudy to cloudy conditions with moderate to heavy rainfall in the next 3 days. Light rain is likely in the remaining areas. Isolated places of the country may also experience thunderstorms and gusty winds during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Lottery Limited re-announces the vacancy for one Deputy General Manager, Finance, and one IT Technician. For details on eligibility criteria and terms of reference, please visit BLL website at corporate.bll.bt. ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་ལགས། ཝའེ་བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་ཅིག་ཡང་མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། The Samtse College of Education re-announces the second round admission for self-finance candidates for July 2025 intake for Class 12 graduates for the Bachelor's in Education secondary programs in English and Geography, ICT, Biology and Chemistry, and Physics and Mathematics. The online registration will close on 22nd of May 2025 at 5 p.m. For further details, please log on to www.sce.edu.bt. The Bhutan Telecom Limited invites e-tenders from small class contractors for the construction of chain link wire mesh fencing and road at Dagapela and cable duct at Dagana. E-tender must be submitted online on 9th of June 2025 before 12 noon, and it will be opened on the same day at 2:30 p.m. For details, please visit www.tender.bt. The Central Monastic Body and the Center for Bhutan and GNH Studies announces that the 5th International Conference on the theme Science, Mindfulness and Meditation will be held from 3rd till 6th of June 2025. As in the past, the conference will remain open to the public. However, pre-registration is encouraged, considering the overwhelming number of participants expected. Please register at bhutanstudies.org.bt register slash or email at bhumedcon@gmail.com or cbs@bhutanstudies.org.bt for further details. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་མི་བཏུབ་ལགས། ཕམ་གྱིས་བང་སོང་སོང་སླབ་མས། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་དུར་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏེ་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་བ་ཟེར་ཟེར་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་གཡུས་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་གཡུས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གཡུས་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ཉིནམ་ཅིག་ཁར་ཟླཝ་དང་པ་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད། དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་བདའ་སྟེ་ For irrigation. ནཱ་ལས་ཨ་ནཱ་ལྕང་ལས་ཚུར་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་སོང་མས་སོ། ཏེ་ Tsachu River. has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནཱ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་ཟེར་མི་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 PM and it will be opened on June 3rd, 2025 at 2 PM. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. Kuzuzangpo, this is the English news segment of the BBS. I'm Pukyem. In tonight's top stories, Her Majesty Gyalyum Khesar Chöden Wangchuck launches third edition of book on Kuje Zangtho Pelri Temple. Her Majesty Queen Mother Dorji Wangmo Wangchuck wraps up Chhukha visit as Narayana Foundation's grassroots efforts continue. And new health strategy targets lower newborn deaths, better maternal care and increased health service access. Her Majesty Gyalyum Khesar Chöden Wangchuck launched the third edition of a book on the Zangtho Pelri Temple of Kuje yesterday. Also present at the event were Yonten Lopen Tulku Namgyal, royal family members and other dignitaries. The book is the final volume of a trilogy that honors Guru Rinpoche and his sacred paradise. It offers an intimate glimpse into the temple at Kuje in Bumthang. The book delves into the profound spiritual connection shared between Dilgo Khyentse Rinpoche, Her Majesty, and her mother Mayum Choying Wangmo Dorji, which was instrumental in bringing the temple to life. An accompanying prayer book features Her Majesty's favorite prayers. All proceeds from this book will support the Gyalyum Khesar Chöden Wangchuck Trust Fund. Over the past two decades, the Narayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Metakha and Lokchina in Chhukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Metakha yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Metakha Gewog aimed at improving the lives of the villagers. Following the inauguration, Her Majesty met with the people of Metakha, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཏེ་ཏཱ་ར་ཡ་ཎ་གིས་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་ཏེ་ད་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་ལས་ཀྱི་ཏཱ་ར་ཡ་ཎ་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ཎ་གིས་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་རུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Metakha village has seen steady development from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our Gewog was least developed, but after the visit of Her Majesty many years ago, the Gewog and its people have developed a lot. Things began to change and improve, including our school. We are very happy to see Her Majesty today. We are really thankful and I feel so blessed to get this opportunity. The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five gewogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Metakha Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Metakha, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Gelling Gewog on the way. And on Her Majesty's travel to Phuentsholing from Metakha, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Kamji Central School. For Kinley Dem in Chukha, Sonam Pem for BBS News. Prime Minister Tshering Tobgay inaugurated the 18 megawatt Tsochu hydropower plant at Sombaykha in Haa yesterday. In a Facebook post, he described the project as special, being the first small hydropower project envisioned by His Majesty the King during the COVID-19 pandemic. It was fully designed, built and managed by Bhutanese experts. Built at a cost of over 2.5 billion ngultrum, it can produce over 75 million units of electricity every year. This will help provide reliable power to Haa, support local businesses, and create economic opportunities for the people. The surplus electricity will be exported to India. A recently introduced system to regulate the transport of foreign laborers from Phuentsholing to Phuentsholing is sparking backlash from some taxi drivers, saying it is affecting their livelihoods. Jointly implemented by the Bhutan Taxi Association and the Department of Labour, the system now requires taxi drivers to register at designated counters and wait their turn to ferry laborers. Under the new protocol, drivers must produce a token issued at Bhutan Taxi Association counters in Phuentsholing. This can sometimes take 3 days or more, a shift from the previous informal arrangement where drivers could pick up passengers directly through personal contacts. Some of the drivers who relied on the previous system said the new regulation has brought them financial distress. ཧེ་མ་བཟུམ་འབད་བ་ཅིན་ཏེ་ང་གིས་ནཱ་ལས་ད་མི་ Before, I would go to Phuentsholing even with one or two passengers because I would receive a call that there were four people in Phuentsholing. But now, association's new system is very inconvenient. ནཱ་ལས་ང་མི་རེ་རེ་གཉིས་གཉིས་འབག་སྟེ་ཨིན་རུང་འགྱོ་དོ་ལགས། ང་བཅས་བྷུ་ཊཱན་ཊེག་སི་ཨེསོ་སི་ཨེ་ཤཱན་དང་ཏེ་ལཱ་གཡོག་ལྷན་ཁག་གི་ལམ་ལུགས་གསརཔ་གིས་སྦེ་ལགས། ཏེ་ང་བཅས་ལུ་གནོད་པ་སྦོམ་སྦེ་ར་བྱུངམ་མས་ཟེར་ཞུ་དོ་ལགས། My passengers are mostly foreign laborers. My plan was to sell my car and buy a SUV for comfort of my passengers. But with this system, we are affected. These days, loan defaults have also become common. ཏེ་ང་བཅས་ཀྱི་ལོན་འདི་ཚུ་ཏེ་ཨི་ལེག་ཊིག་ཨིམ་པེཀཊ་ཐོན། ཏེ་ང་བཅས་མ་ཁུ་ག་རི་བཏང་མི་འདི་ལུ་ཨ་ཙི་ཨིམ་པེཀཊ་ཨ་ནི་ག་ཅི་ལོ་ཨ་ཙི་ཌིསི་ཨེཌ་ཝན་ཊེཇ་ཅིག་འབྱུང་ནི་མས་ཟེར་མནོཝ་མས་ལགས། ཏེ་ཧེ་མ་ང་ག་རི་ཆུང་ཀུ་སྡོདཔ་ད་ཏེ་ཨ་ནི་ཏེ་བཞག་སྦེ་ད་ལྟོ་ཏེ་ག་རི་ཨ་ཙི་སི་ཊེན་ཌརཌ་ཅིག་ Most EV taxi owners have already fallen under non-performing loans. As for me, I drive a fuel-powered car. But if this system continues, soon not just EV taxis but even fuel taxis might face the same problem. ད་ཨ་ནི་བཟོ་ད་ཏེ་ང་བཅས་ལུ་ཨ་ཙི་ཨེ་ཕེཀཊ་ཅིག་འབད་ཟེར་སླབ་ནི་སྦེ་ཨིན་ལགས། The Bhutan Taxi Association says the system is meant to prevent illegal entry and drug trafficking, ensure safety of drivers, and create fair opportunities for all drivers. སོ་ཨ་ནི་བཀའ་འདྲི་གནང་མི་འབདཝ་ད་ལུ་ང་བཅས་ཀྱི་ཊེག་སི་མང་ཤོས་ཅིག་གིས་ར་ང་བཅས་ Many taxi drivers bring in laborers through their personal contacts, and some even travel into Indian villages to pick them up. This has led to numerous complaints, particularly from Indian drivers who say they are losing work as a result. While many drivers focus only on immediate benefits, our aim is to ensure long-term, sustainable solutions that protect everyone's interests. ཏེ་ཁོང་གིས་མ་ལུ་རུང་ད་ལཱ་རོགས་མ་གི་ Some taxi drivers have also expressed dissatisfaction with the Bhutan Taxi Association itself, questioning its transparency and effectiveness. According to the Bhutan Construction and Transport Authority, there are more than 30,000 registered taxi drivers in the country currently. However, there are only around 2,800 taxi drivers registered with the association. The association's executive director added that the gap exists because the authority's record includes drivers who operate on a part-time basis, not just full-time professionals. ད་ང་བཅས་ར་གི་གཏན་འཇགས་སྦེ་གླ་འཁོར་བཏང་མི་འདི་ There are only around 4,000 taxi drivers who are full-time drivers. They are part-time and office goers and who work overtime. Considering that 50% of those full-time are members of the association. ཨོ་ཝར་ཊའིམ་འབད་མི་ཚུ་ད་ག་ར་དེ་སྦེ་ཨིན་པས་ཟེར་ཞུ་དོ་ལགས། In response to the current challenges, some drivers are also proposing a middle path, another registration counter. They said this system would still require proper documentation, but allow drivers to transport laborers they are already in contact. They said around 150 taxi drivers have expressed their support for this proposal. ཉེན་སྲུང་དང་ལྡན་པའི་འབག་ནི་གི་ཐབས་ཤེས་འདི་ཁོང་གིས་ཅིག་ག་ཅི་བྲིས་ནུག་ཟེར་བ་ཅིན་ཏེ་ཧེ་སི་ལིབ་ཟེར་ལགས། ཏེ་མར་ལུ་ཐོ་བཀོད་འབད་ཞིན་ན་རྒྱ་གར་ག་དེ་ཅིག་འབག་དགོ་མེན་ན། As far as security is concerned, the Labour Department has introduced a system for issuing a handling assurance slip, which includes various details that should ideally come from the association. However, there are already labour agents who can provide the slip. Now, led by four or five of us, we can obtain it, hand it over to labour agents who fill in the necessary details, and then we collect it and submit it to the Labour Department. མཚམས་གྲངས་ས་མར་ལེ་བར་ཨེ་ཇེནཊ་ལུ་བྱིན། ཁོང་གི་ཕྱག་ལུ་ཕུལ་བཞག་སྦེ་ཁོང་འབག་འོངམ་ད་ལུ་འདི་ནང་ལུ་ཐོ་བཀོད་འབད། དེ་ལས་ང་བཅས་ཀྱིས་ནཱ་ལུ་བསྡུ་ལེན་འབད། ང་བཅས་ཀྱིས་ཡར་ལཱ་གཡོག་ལྷན་ཁག་ལུ་ཕུལ་ནི་སྦེ་ཨིན་ལགས། BBS reached out to the Department of Labour via email and calls requesting a response on the issue, but the department has not responded. Samten Dolkar, BBS News. To improve healthcare for Bhutanese women and children across different life stages, including the health of the aging population, the Health Ministry launched a new strategy in the capital yesterday, called the Reproductive, Maternal, Newborn, Child and Adolescent Plus Health of Aging Strategy. It is expected to reduce the death of newborns and improve the overall health of mothers and children in the country by the end of the 13th five-year plan. The Health Ministry has set its goal based on the National Health Survey 2023. One of the targets is to reduce newborn deaths under the age of 5 from 19.5 to 15 per 1,000 live births. The Health Ministry also plans to maintain the current hospital delivery rate of over 98% by improving care for mothers before and after childbirth. Another goal is to decrease the number of cesarean section deliveries from over 29 to less than 15%. The strategy also aims to increase access to basic health services from almost 60% to 67%. Overall, the strategy not only plans on improving healthcare services, but also on sustaining quality care. It tries to understand some of the gaps that we have, also from the existing fragmented strategies that we've earlier had. So it tries to integrate and build on the insights of the National Health Survey to come up with a comprehensive and cohesive approach to strategies so that we ensure that there's a continuity of care, as well as with the focus on ensuring that to improve the health and well-being of women, children, adolescents, as well as aging population. The ministry also launched the Bhutan Every Newborn Action Plan for 2025 to 2029, building on an earlier plan from 2016 to 2023. The new plan aims to end preventable deaths of mother and babies before birth. It also focuses on ensuring that every pregnancy is planned and wanted. So this plan kind of is a mother document for all the newborn care activities in the country. It prescribes, it suggests, recommends many action plans to the Ministry of Health on what should be done to improve newborn care services in the country. The Health Ministry developed the strategy together with the United Nations Population Fund, the World Health Organization, and UNICEF. Likewise, the Health Ministry created the new Newborn Action Plan in collaboration with UNICEF. Singye Dema, BBS News. In sports, Bhutan is eyeing a historic run in the final round of the AFC Asian Cup 2027 qualifiers. With their next clash against Brunei on the 10th of next month, the Dragon Boys are back in training. They are determined to keep their dream alive after a stunning 2-0 win over Hong Kong in 2023. The Bhutanese national team kicked off their training yesterday at the Changlimithang Stadium. Under the guidance of head coach Atsushi Nakamura, the players will undergo 2 hours of intensive training every day until the end of this month. Bhutan will travel to Brunei for their away match scheduled for the 10th of next month. 28 players are currently in training. Out of them, 23 will make the final squad for the upcoming match. Among the hopefuls is 20-year-old midfielder Pema Zangpo from Samdrup Jongkhar. He currently plays for RTC FC in the BOB Bhutan Premier League. We are preparing very well here at home, and soon we are going to leave for Bangladesh as part of preparations for the Brunei match. So for the Brunei match, we are really excited and looking forward to it and hoping for the best. Also in the squad is 23-year-old center defender Yeshe Gyalsey from Paro. A national team player since last year, he also represents RTC FC. We have been preparing from today, so we will prepare very hard for the upcoming Brunei match. So it's very important because Brunei match is like, we have to win, where we can qualify for the Saudi League. So it's very important for us, where we will do hard work and we are hoping to qualify for Saudi League. Bhutan is placed in Group B alongside Lebanon, Yemen and Brunei. In their opening match, Bhutan held Yemen to a goalless draw in March. Meanwhile, Brunei suffered a heavy 5-0 defeat against Lebanon. In Group B, Lebanon currently leads the standings with 3 points. Bhutan and Yemen are tied with 1 point each, while Brunei sits at the bottom of the table. We want to win to Brunei game, but this is football. Anyway, we do our best. The Dragon Boys will face Lebanon in October and Yemen in November. Bhutan will wrap up the qualifiers campaign with a home match against Brunei in March next year. If qualified, Bhutan will get to compete in the AFC Asian Cup 2027 in Saudi Arabia. With momentum on their side and preparations underway, Dragon Boys are aiming to make history once again. For Karma Wangdi, Karma Samten Wangda, BBS News. With determination and home advantage on their side, Bhutan's national women's football team is gearing up to make a mark in the upcoming Women's Tri-Nation Cup. Set to kick off at Changlimithang this month, the tournament will see the team face tough competition from Hong Kong and Malaysia. For the players, it is not just about clinching the trophy. It's a chance to sharpen their game ahead of the AFC qualifiers. Participating in the tournament is an opportunity for learning and growth as the team prepare for the AFC qualifiers in June. However, a victory would add a shining star to the team and boost their confidence on the road ahead. The team began intensive training on Wednesday, dedicating around 4 hours a day to sharpening their skills and refining strategies. The players said they could not begin preparations earlier due to the ongoing Women's National League. The team has been together for a very long time. We don't really have any new addition to the team, so the chemistry has been really good. We know each other very well, and these international games are very important for us 'cause it helps us build confidence, gets us the experience and the exposure that we need. And we have the AFC qualifiers upcoming in June, so it'll help us prepare for that. This tri-nation tournament is a very big deal for our team. We'll be able to gain experience and exposure from this game, and we will be also able to know where we stand before the AFC qualifiers. The head coach has expressed full confidence in the team's capabilities and is determined to lift the trophy on home soil. 하게 돼서 굉장히 반갑습니다. 저희가 홍콩 It's an honor to have this championship in Bhutan. We are preparing with the help from Bhutan Football Federation for the Tri-Nation Cup. Currently, we are working towards maximizing the players' strength and skills. So, we will try our best to bring great results for Bhutan. 지금 노력하고 있으며 The tournament will be played in a round-robin format. The Tri-Nation Cup is being organized by the Bhutan Football Federation, with participating countries selected through invitations by the host nation. For Namgay Wangdi, this is Samten Dolkar, BBS News. A reminder of the top stories. Her Majesty Gyalyum Khesar Chöde Wangchuck launches third edition of book on Kuje Sangtong Pelri Temple. Her Majesty Queen Mother Dorji Wangmo Wangchuck wraps up Chhukha visit as Tarayana Foundation's grassroots efforts continue. And new health strategy targets lower newborn deaths, better maternal care and increased health service access. In the weather forecast, southern and eastern regions of the country are expected to experience mostly cloudy to cloudy conditions with moderate to heavy rainfall in the next 3 days. Light rain is likely in the remaining areas. Isolated places of the country may also experience thunderstorms and gusty winds during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. ཝའེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀའུནཊ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝའེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000་ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 p.m. and it will be opened on June 3rd, 2025 at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02 3434 34 or extension number 1109 and 2210 during office hours. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02 322 600 during office hours. The bidding documents can be purchased from the procurement section during working hours, or you may download from bbs.bt. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཡར་ཚེ་རིང་གངས་ལོག་ཟེར་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་ཐེམ་སྟེང་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གྱིས་བང་སོང་སོང་སླབ་ད་ལུ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལ་ཨ་ནཱ་ལས་ཧེ་མ་ལས་ཆུ་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་དེ་ཨ་བ་ལས་ཏེ་རོ་གནམ་མེད་ས་མེད་རྩི་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་དེ་མྱོ་མེ་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་འདི་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ད་ For irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of Machu River. Bhutan Lottery Limited re-announces the vacancy for one Deputy General Manager, Finance, and one IT Technician. For details on eligibility criteria and terms of reference, please visit BLL website at corporate.bll.bt. ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག། ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། ཨར་ཨེསི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨེསི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མས་ཏེ། The Samtse College of Education re-announces the second round admission for self-finance candidates for July 2025 intake for Class 12 graduates for the Bachelor's in Education secondary programs in English and Geography, ICT, Biology and Chemistry, and Physics and Mathematics. The online registration will close on 22nd of May 2025 at 5 p.m. For further details, please log on to www.sce.edu.bt. The Bhutan Telecom Limited invites e-tenders from small class contractors for the construction of chain link wire mesh fencing and road at Dagapela and cable duct at Dagana. E-tender must be submitted online on 9th of June 2025 before 12 noon, and it will be opened on the same day at 2:30 p.m. For details, please visit www.tender.bt. The Central Monastic Body and the Center for Bhutan and GNH Studies announces that the fifth International Conference on the theme Science, Mindfulness and Meditation will be held from 3rd till 6th of June 2025. As in the past, the conference will remain open to the public. However, pre-registration is encouraged, considering the overwhelming number of participants expected. Please register at bhutanstudies.org.bt register slash or email at bhumedcon@gmail.com or cbs@bhutanstudies.org.bt for further details. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team.